གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་མ་གཏོགས་ལྷོ་ཕྱོགས་རྫོང་ཁག་ཚུ་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་འབད་མི་འདི་ད་རིས་ལས་ཡངས་ཆག་འབད་ནུག། དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཡོད་པའི་རྟགས་མཚན་ལུ་རྒྱལ་ཁབ་ནང་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ཚུ་གིས་ཁོང་རའི་ཡིག་ཚང་གི་ས་གོ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་ལེ་ཤ་ཅིག་ར་བཙུགས་ཏེ་ཡོད། ལགས་སོ། ད་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁོངས་ལས་ཆོས་དབྱིངས་རྒྱ་མཚོ་གིས་ཕྱི་རུ་བདེ་ལེགས་ཞུ་ནི། ད་ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་གཙོ་དོན་དང་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་དེ་བཟུམ་སྦེ་ར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། གསར་སྤང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ཚུ་རྩིས་ཏེ་སྦེ་ལྷོ་ཕྱོགས་རྫོང་ཁག་ཚུ་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་འབད་མི་འདི་ད་རེས་ལས་ཡངས་ཆག་འབད་ནུག། དེ་ཡང་འདས་པའི་ཉིནམ་གསུམ་གྱི་རིང་ནད་ཡམས་ཀྱི་ཞིབ་དཔྱད་འབད་བའི་སྐབས་མི་སྡེ་ནང་ལུ་ནད་ཡམས་ཡོད་པའི་རྟགས་མཚན་ག་ནི་ཡང་མེད་མི་ལུ་བརྟེན་ཏེ་ཨིན་མས། ཨིན་རུང་ཕུན་ཚོགས་གླིང་ལུ་མི་སྡེ་ནང་ལས་ནད་ཡམས་ཀོ་བིཌ་19་ཐོབ་མི་ངོས་འཛིན་བྱུང་སྟེ་ར་ཡོདཔ་ལས་ཁྲོམ་སྡེ་ནང་ལུ་འགྲོ་འགྲུལ་བཀག་དམ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན་མས། ཏེ་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་འགྲོ་འགྲུལ་བཀག་དམ་འདི་སྤྱི་ཟླ་འདི་གི་སྤྱི་ཚེས་16་ལུ་མི་སྡེ་ནང་ལས་ནད་ཡམས་ཐོབ་མི་ཐོན་པའི་ཤུལ་མ་འགོ་བཙུགས་ཏེ་ཡོདཔ་ཨིན། འགྲོ་འགྲུལ་བཀག་དམ་འབད་བའི་ཤུལ་མ་རྒྱལ་ཁབ་ནང་མི་ངོམ་སྟོང་ཕྲག་10་མ་ལངམ་ཅིག་ལུ་ནད་ཡམས་ཀྱི་དོན་ལུ་བརྟག་དཔྱད་འབད་ས་ལས་སྟོང་ཕྲག་དགུ་ལྷགཔ་ཅིག་འདི་ཉེན་ཁ་ཆེ་བའི་ས་གོ་ཚུ་ནང་ལས་ཕར་འགོ་འདྲེན་འཐབ་ཡོདཔ་ཨིན་པས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་མི་ཚུ་གིས་ནད་ཡམས་འདི་ལས་ཉེན་སྲུང་འབད་ནི་གི་དོན་ལུ་ཁ་རས་ལག་ལེན་འཐབ་ནི་དང་བར་ན་ས་སྟོང་བཞག་ནི་གི་ལམ་ལུགས་ཚུ་འཕྲོ་མཐུད་དེ་ར་གནས་དགོ་ཟེར་ཨིན་མས། དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཡོད་པའི་རྟགས་མཚན་ལུ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཚུ་གིས་ཁོང་རའི་ཡིག་ཚང་གི་ས་གོ་ནང་དབང་པོ་སྐྱོན་ཅན་དང་མཐུན་པའི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་པས། ཏེ་ཡིག་ཚང་གི་ས་གོ་མང་ཤོས་ཅིག་ནང་ར་དབང་པོ་སྐྱོན་ཅན་ཚུ་རྐང་སྟོང་སྦེ་འགྱོ་སའི་གི་ལམ་ཚུ་བཟོ་སྟེ་ཡོདཔ་མ་ཚད་ལམ་བདའ་སྟེ་ལགཔ་བཤལ་སའི་གི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་པས། ཏེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་དེ་སྦེ་བརྩོན་ཤུགས་བསྐྱེད་མི་དེ་ཡང་གཞན་མི་ལས་སྡེ་ཚུ་གིས་ཡང་ ཁོང་རའི་ཡིག་ཚང་ཚུ་མི་ཆ་མཉམ་གྱི་དོན་ལུ་སྟབས་བདེ་ཏོག་ཏོ་བཟོ་ནི་ནང་སེམས་ཤུགས་བྱིན་ཐབས་ལུ་ཨིན་ཟེར་བཤད་ཅི། དེ་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་བཀོད་མི་ནང་དེ་སྦེ་རྒྱབ་སྐྱོར་འབད་མི་དེ་གིས་དབང་པོ་ལུ་ཐོ་ཕོག་མི་ཚུ་ལུ་གདོང་ལེན་ཉུང་སུ་སྦེ་བཟོ་ནི་ནང་ཕན་ཐོགས་འབྱུང་འོང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་གདུང་སྨད་རྒེད་འོག་ནང་ཡོད་པའི་སོག་པོ་རོང་སྨན་ཆུ་འདི་ས་གནས་དེ་ནང་ཕན་རླབས་ཆེ་བའི་སྨན་ཆུ་ཅིག་ཨིན་མས། ཨིན་རུང་ད་རེས་སོག་པོ་རོང་སྨན་ཆུ་ཡོད་ས་ལྷོད་ལྷོད་ཉེ་འདབས་ཀྱི་འཁོར་ལམ་ཡོད་ས་ལས་རྐང་སྟོང་སྦེ་དུས་ཡུན་ཆུ་ཚོད་3་དེ་ཅིག་འགོར་དོ་ཡོད་པའི་ཁར་ལམ་གྱི་གནས་སྟངས་དེ་ལེགས་ཤོམ་མེདཔ་ལས་མང་ཤོས་ཅིག་གིས་ར་སྨན་ཆུ་དེ་སྤང་པར་འགྱོ་མ་ཚུགས་པར་འདུག། དེ་འབདཝ་ལས་མི་ཚུ་གིས་སླབ་མི་ནང་རྒེད་འོག་བདག་སྐྱོང་གི་ཁ་ཐུག་ལས་སྨན་ཆུ་ཡོད་སའི་ས་གོ་ནང་འཁོར་ལམ་བཟུམ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་གནང་བ་ཅིན་སྟབས་བདེ་ནི་མས་ཟེར་བཤད་ཅི། ཨིན་རུང་རྒེད་འོག་བདག་སྐྱོང་གིས་སྨན་ཆུ་ཡོད་སའི་ས་གོ་གོང་འཕེལ་གྱི་ལཱ་ཚུ་ཤུལ་མའི་ལོ་ལྔ་གི་འཆར་གཞི་ནང་ལུ་འགོ་བཙུགས་ཚུགས་པའི་གི་རེ་བ་ཡོད་ཟེར་ཨིན་མས། ད་ནཱ་ལས་མར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་3་པའི་གི་ཚེས་9་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཆོས་བཤད་ཉན་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཤིང་སྣོན་གྱི་མོ་རྩིས་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཞུ་ནི། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3་པའི་གི་ཚེས་10་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མཐུ་ཆེན་ཆོས་ཀྱི་རྒྱལ་པོ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་དགོངས་པ་ཆོས་ཀྱི་དབྱིངས་སུ་གཤེགས་པའི་གི་དུས་ཆེན་ཁྱད་པར་ཅན་ཅིག་ཕོགཔ་ལས་དད་ཅན་སྐྱེ་བོ་ཕོ་མོ་ཡོངས་ཀྱིས་རྣམ་དཀར་དགེ་བའི་གི་ཕྱག་མཆོད་དང་སྦྱིན་གཏོང་ལ་སོགས་པའི་གི་སྒོ་ལས་ཚོགས་འཁོར་བསྐོར་ནི་དང་རྣམ་རྒྱལ་སྟོང་མཆོད་བཏང་ནི། རྒྱལ་བའི་གསུང་རབ་ལྷག་ནི། རྐང་མེད་སྟོང་མཆོད་ཕུལ་ནི། ལྷ་ཁང་དང་མཆོད་རྟེན་ཚུ་སྐོར་ར་རྐྱབ་ནི། རླུང་རྟ་འཕྱར་ནི། སྨན་བཟོ་ནི་ཚུ་ལེགས་ཤོམ་ཡོད་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཞུ་ནི། གནངས་ཚེ་གི་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཞུ་ནི། ལགས་སོ། ད་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་དང་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་། གཟིགས་གནང་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ད་རིམ་གྱིས་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25་ལས་39་གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ཀློག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5་པའི་སྤྱི་ཚེས་4་གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་དག་པའི་ཐོག་ལས་སྦེ་ལྕོགས་གྲུབ་ཡོད་པའི་མི་ལུ་ཚོགས་རྒྱན་འདི། ཆགས་སྡང་ཕྱོགས་རིས་མེད་པར་བཙུགས་ཞིནམ་ལས་རྒྱུ་ལུ་བློ་འགེལ་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒན་ཤོས་ཀྱི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་OTP་ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་ཁྲལ་ཚུ་སྤྱི་ཟླ་4་པའི་སྤྱི་ཚེས་30་གི་ནང་འཁོད་བཏབ་དགོཔ་དང་དེ་མེན་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་ཁྲལ་ཚུ་བྱིའུ་བྱི་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ཌེ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁ་ཐུག་བརྒྱ་ཆ་10་རེ་བྱིན་དོ་ཡོདཔ་ལས་བིའི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vas.bt/གི་ཐོག་ལུ་འབད་ཚུགས་ཟེར་ཨིན་མས། བིའི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་USSD ཀོཌ་*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་བིའི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བིའི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་1600་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འཇའ་ལུས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཟླ་རིམ་གྱི་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25་ལས་39་གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ལྷག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་4་གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་དག་པའི་ཐོག་ལས་སྦེ་ལྕོགས་གྲུབ་ཡོད་པའི་མི་ལུ་ཚོགས་རྒྱན་འདི། ཆགས་སྡང་ཕྱོགས་རིས་མེད་པར་བཙུགས་ཞིནམ་ལས་རྒྱུ་ལུ་བློ་འགེལ་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒན་ཤོས་ཀྱི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་OTP་ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་འཕྲལ་སུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཏབ་དགོཔ་དང་དེ་མེན་ཆུ་དང་གློག་མེའི་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། འདི་དང་གཅིག་ཁར་ད་ལས་ཕར་ཁྲལ་ཚུ་བྱིའུ་བརྗེ་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེའི་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ཌེ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁ་ཐུག་བརྒྱ་ཆ་10རེ་བྱིན་དོ་ཡོདཔ་ལས་བིའི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vas.bt/ གི་ཐོག་ལུ་འབད་ཚུགས་ཟེར་ཨིན་མས། བིའི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་ཡུ་ཨེསི་ཨེསི་ཌི་ཀོཌ་*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། འདི་དང་གཅིག་ཁར་བིའི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བིའི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་160000གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གོ་བ་བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་འཛིན། སྐུ་གཟུགས་བཟང་པོ། ད་ང་བཅས་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་ནངས་པ་ས་གནས་གཞུང་ཐེངས་གསུམ་པ་གིས་ཏེ་ད་ང་བཅས་ཁྲོམ་སྡེ་གི་བཙག་འཐུ་འདི་ཚུ་རནམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཏེ་ཁྲོམ་སྡེ་གི་འདེམས་ངོ་ཏེ་ཧ་ལམ་ཁྲོམ་སྡེ་གསུམ་གྱི་འདེམས་ངོ་དགུ་དེ་ཅིག་འདུག། ཏེ་རེ་རེ་བཞིན་དུ་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཏེ་ཁོང་ད་དང་ང་བཅས་དེ་སྦེ་ལས་རིམ་ཕུལ་དགོ་མི་འདི་གཙོ་བོ་ཅིག་ང་བཅས་ར་མི་སེར་ཚུ་ལུ་ཏེ་རང་གི་འདེམས་ངོ་འདི་ཚུ་ངོ་སྤྲོད་བཟུམ་ཅིག་དང་ཏེ་གཉིས་པ་ཟེརཝ་ད་འདེམས་ངོ་ཁོང་རའི་ཁ་ཐུག་ལས་ད་རེས་ཏེ་ནད་ཡམས་འདི་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེ་བའི་གནས་སྟངས་ཤར་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་ནང་ལུ་ཏེ་ཨ་ཙི་རེ་ད་ང་བཅས་ར་གཞུང་གི་ཁ་ཐུག་ལས་ད་འདི་ནང་ལུ་སྒྲིག་གཞི་དང་ལམ་ལུགས་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་ཁོང་ར་གི་ཁས་བླངས་གསལ་བསྒྲགས་དང་འདི་ཚུ་ངོ་སྤྲོད་ཕུལ་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ད་དྲི་བ་དྲིས་ལན་གྱི་གོ་སྐབས་འདི་ཚུ་ཕུལ་ཏེ་གིས་སྦེ་ཏེ་རང་སོའི་ཁས་བླངས་གསལ་བསྒྲགས་འདི་ཚུ་ཕུལ་ནི་དང་རང་སོ་གི་ཏེ་ནཱ་ལས་ཕར་གྱི་འཆར་གཞི་འདི་ཚུ་ཕུལ་ནི་གི་ཏེ་གོ་སྐབས་བཟུམ་ཅིག་སྦེ་ཏེ་དེ་སྦེ་ལས་རིམ་འདི་དེ་སྦེ་ཕུལ་དོ་ཟེར་ཞུ་ནི། ད་ང་བཅས་ནཱ་ལས་མར་ད་རེས་བཟུམ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་གི་ཁྲོམ་སྡེ་གི་ཏེ་འདེམས་ངོ་བཞི་ཐོན་ས་ལས་ཏེ་ད་རེས་ཀྱི་ད་དྲི་ལན་གྱི་ལས་རིམ་འདི་ནང་ལུ་ཏེ་དེ་བི་ཅ་རན་དི་མཱལ་ཟེར་མི་ཏེ་ཁོ་ར་བཟུམ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་གི་ཏེ་ཕུན་ཚོགས་གླིང་སྟོད་འདེམས་ཁོངས་ནང་ལས་ཨིན་པས་ཟེར་ཞུ་ནི། ད་ད་རེས་ཏེ་ང་བཅས་རྒྱང་བསྒྲགས་ཞུ་བ་འབུལ་བཞིན་དུ་སྦེ་ཁོ་ར་གིས་ཞལ་གྱིས་བཞེས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། དང་པ་ར་ད་འདེམས་ངོ་དེ་བི་ཅ་རན་དི་མཱལ་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབུལ་བཞིན་དུ་སྦེ་ཏེ་ཞལ་གྱིས་བཞེས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་འདེམས་ངོ་ལུ་ཅིག་ཨ་ནི་ཅིག་ཞུ་གེ་ལགས། ད་ད་རེས་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་ཏེ་ཁྲོམ་དཔོན་གྱི་འདེམས་ངོ་ནང་ལུ་བཅའ་མར་གཏོགས་དགོ་པའི་གི་གནད་དོན་ཅིག་དང་པ་ར་ནཱ་གི་ཁ་ཐུག་ལས་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས་སོ་ལགས། ད་དང་པ་ར་བི་བི་ཨེསི་ལུ་གནམ་མེད་ས་མེད་བཀའ་དྲིན་ཆེ་ཡི། ང་རའི་མིང་ད་ཅི་ད་ལེགས་པའི་ཚེ་དབང་གིས་ཞུ་དོ་བཟུམ་སྦེ་དེ་བི་ཅ་རན་དི་མཱལ་ཨིན། ད་ང་ར་གི་ཨ་ནི་ཀོ་ལི་ཕི་ཀེ་ཤཱན་འབད་བ་ཅིན་Bachelor in Civil Engineering ཟེར་ཏེ་བཟོ་རིག་པ་ཅིག་ཨིན་ཟེར་ཞུ་ནི་ལགས། ད་ང་ར་གི་ད་འདེམས་ངོ་སྦེ་ད་དང་འདོད་བསྐྱེད་མི་གི་གནད་དོན་འདི་མ་པ་གཙོ་བོ་ར་ང་གཞུང་གཡོག་སྦེ་ལོ་30ཚར་སོང་ཡི། ད་ལོ་30གི་ནང་འཁོད་ནང་ལོ་15འདི་ནཱ་ཕུན་ཚོགས་གླིང་ཁྲོམ་སྡེ་ནང་ད་བཟོ་རིག་པ་སྦེ་ཕྱག་ལཱ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་འདེམས་ངོ་ལུ་ཨ་ནི་ཅིག་ཞུ་གེ་ལགས། ད་འདེམས་ངོ་གིས་ད་གཞུང་གཡོག་ནང་ལུ་ད་ལོ་མ་ཧེང་བཟུམ་ཅིག་ཕྱག་ཞུ་ནུག། ཕྱག་ཞུ་ཡི་གི་ནང་ལས་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཏེ་དེ་སྦེ་ཕྱག་ཞུ་ནུག་ལགས། བཟོ་རིག་པ་ཅིག་སྦེ། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་གཞུང་གཡོག་ནང་ལུ་ཕྱག་ཞུ་སྟེ་གིས་ད་དེ་ལས་ཏེ་གཞུང་གཡོག་ནང་ལས་དགོངསམ་ཞུ་ཞིནམ་ལས་སྦེ་ད་ང་བཅས་སྲིད་དོན་པ་ཟེར་རུང་འདྲ་ད་འདི་ང་བཅས་ཁྲོམ་སྡེ་ནང་ལུ་བཙག་འཐུ་ནང་ལུ་བཅའ་མར་གཏོགས་དགོ་པའི་གི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན། ད་གཞུང་གཡོག་ནང་ལུ་བཞུགསཔ་ད་ལུ་ཕྱག་ལཱ་གནང་མ་ཚུགས་མི་འདི་ཏེ་ང་བཅས་ར་ད་རེས་ཁྲོམ་སྡེ་ནང་ལུ་ཏེ་ཁྲོམ་དཔོན་གྱི་གྲངས་སུ་བཅའ་མར་གཏོགས་ཏེ་གིས་སྦེ་ཐེབས་ཅིག་ཕྱག་ཞུ་ཚུགས་ནི་བཟུམ་སྦེ་གཟིགསཔ་མས་ལགས། ག་དེ་སྦེ་འདུག་ལགས། དེ་ཚུ་ཅིག་ལགས། མ་པ་ད་ང་ནཱ་གཞུང་གཡོག་སྦེ་ལོ་30ནེམ་ཚར་སོངམ་ད་འདི་ད་ང་ར་གི་ཉམས་མྱོང་ལོ་ང་ར་གི་ཨ་ནི་ད་ཀོ་ལི་ཕི་ཀེ་ཤཱན་དང་འཁྲིལ་ཏེ་གིས་སྦེ་བཟོ་རིག་པ་སྦེ་ནེམ་ཚར་སོངམ་ད་འདི་ད་ལོ་30གི་རིང་ནང་ད་ཕྱག་ལཱ་མ་ཡལ་ཅིག་ནེམ་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ད་མ་པ་ས་གནས་ཨ་ནི་ས་ཁོངས་ནང་ཏེ་ཨིང་སྐད་ནང་ཞུ་བ་ཅིན་ཏེ་གྲའུན་ཛི་རོ་ནང་ལཱ་འབདཝ་ད་ཕྱག་ལཱ་གནངམ་ད་འདི་ད་དཀའ་ངལ་ག་ཅི་ར་ཡོདཔ་ཨིན་ན། ད་མི་སེར་འདི་ཚུ་ལུ་ཏེ་ཁོ་ཨ་ནི་ཐོས་བལྟ་མི་འདི་ཚུ་ལུ་ཏེ་དཀའ་ངལ་ག་ཅི་ར་ཡོདཔ་ཨིན་ན་ཏེ་ལེགས་ཤོམ་སྦེ་ཧ་གོ་ཡི་ཟེར་ཞུ་ནི་ལགས། ད་ཨ་ནི་འབད་སྦེ་ཏེ་མ་པ་གཞུང་གཡོག་སྦེ་སྡོདཔ་ད་འདི་ད་བཞུགསཔ་ད་འདི་ལཱ་མ་བཏུབ་བཏུབ་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་ལྷག་སྟེ་སྦེ་ད་ལྟོ་ཨ་ནི་འདེམས་ངོ་སྦེ་ད་ཐོན་ནི་གི་ཨ་ནི་ནེམ་འདི་གནད་དོན་འདི་གཙོ་བོ་ར་ད་འདི་གི་ལྷག་སྟེ་སྦེ་ད་ཁྲོམ་དཔོན་གྱི་བཀའ་དྲིན་ཅིག་ཨ་ནི་གོ་གནས་གོ་ས་ཐོབ་ཚར་བ་ཅིན་ད་ཨ་ནི་ཡང་ལྷག་སྟེ་སྦེ་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་ཕྱག་ཞུ་ནི་ཞུ་མི་ཚུགས་ག་ཟེར་གྱི་རེ་བ་དང་སྨོན་ལམ་བསྐྱེད་དེ་གིས་སྦེ་ནེམ་སྦེ་ཨིན་ལགས། ལགས། ད་རུང་འདེམས་ངོ་ལུ་ཅིག་ལགས། ད་ད་རེས་འདེམས་ངོ་གིས་ང་བཅས་ར་ཕུན་ཚོགས་གླིང་སྟོད་ཀྱི་འདེམས་ཁོངས་ནང་ལས་སྦེ་ད་རེས་འདེམས་ངོ་སྦེ་ཐོན་མི་ཨ་ནི་འབདཝ་ད་ལུ་ད་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱག་ལཱ་གནང་སྟེ་གིས་སྦེ་ནཱ་མང་རབས་ཅིག་བཞུགས་ནུག་ལགས། ལོ་ངོ་མང་རབས་ཅིག་བཞུགས་སྦེ་འབདཝ་ད་ལུ་ད་ད་རེས་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་འདི་ནང་ལུ་ད་ང་བཅས་ར་གཞན་དང་གཞན་ཡང་ཁྱོད་རའི་ཁ་ཐུག་ལས་ཁས་བླངས་གནང་དགོཔ་དང་ཏེ་འདི་ནང་ལུ་ཏེ་ད་བསྒྱུར་བཅོས་འདི་ཚུ་མཛད་དགོཔ་འདི་ཚུ་ག་ཅི་ག་ཅི་ར་གཟིགསཔ་མས་གོ་ལགས། ལགས་སོ་ལགས་སོ་ལགས། མ་པ་ཨིན་ལགས། ད་ཧེ་མ་ལས་ར་ད་ལོ་15འདི་ཅིག་ནཱ་ཨ་ནི་ཕྱག་ཞུ་སྟེ་སྡོདཔ་ད་འདི་ད་ཅི་ཞུ་དོ་བཟུམ་སྦེ་དཀའ་ངལ་འབད་རུང་འདྲ་ད་གདོང་ལེན་འབད་རུང་འདྲ་ཧ་ལམ་ཧ་གོ་ཡི་ལགས། ཏེ་ཧེ་མ་ཏེ་ལཱ་ཕྱག་ལཱ་མ་འབད་མ་གནང་ཟེར་ཞུ་བ་མ་པ་ལས་ར་མེན་ལགས། ཏེ་ཧེ་མ་ང་བཅས་ག་ར་འབད་རུབ་སྟེ་གིས་སྦེ་ཏེ་ནཱ་ལས་ཕར་ཡང་ད་གཙོ་བོ་ར་ང་བཅས་ད་ལྟོ་ཨ་ནི་ད་སྟབས་མ་བདེཝ་འདི་འཐུང་ཆུ་གི་ཅིག་ཨིན་ལགས། ད་ག་དེ་འབད་རུང་ད་འཐུང་ཆུ་ང་བཅས་ཨ་ནི་འཐུང་ཆུ་འབོར་ཆེ་ཏོག་ཏོ་ ཏེ་ཧེ་མ་འདི་མེད་ཟེར་ཞུ་ནི་མ་པ་ལས་ར་མེན་ལགས། ཏེ་འཐུང་ཆུ་ཡོད། དེ་འབདཝ་ད་ཏེ་འབོར་ཆེ་ཏོག་ཏོ་སྦེ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ཏེ་24/7ཟེར་ཞུ་ནི་མས་སྨོ་ལགས། ད་ཨ་ནི་འདི་མ་པ་24/7འདི་ཨ་ནི་སྦེ་ཨིན་ལགས། ད་ང་བཅས་ད་དྲོ་པ་ཆུ་ཚོད་3འདི་ཅིག་དེ་ལས་ཉིན་མ་གི་ཆུ་ཚོད་2འདི་ཅིག་དེ་ལས་ཕྱི་རུ་གི་ཆུ་ཚོད་4། ད་བསྡོམས་ཏེ་གི་སྦེ་ཆུ་ཚོད་12 13འདི་ཅིག་ང་བཅས་ཨ་ནི་ཆུ་མི་སེར་འདི་ཚུ་ལུ་བཀྲམ་སྤེལ་འབད་ཚུགས་པ་ཅིན་ཏེ་རབ་ཟེར་ཨིན་མས་ལགས། ད་ཨིན་ལགས། ཏེ་ཨ་ནི་མ་པ་ཆུ་གི་དཀའ་ངལ་ཅིག་ཨིན། དེ་བཟུམ་སྦེ་ད་ང་བཅས་ཀྱིས་ད་སབ་ཏོ་ཕུལཝ་ད་ད་སྟབས་མ་བདེཝ་ཧ་ལམ་ཡོད་ལགས། ད་ཨ་ནི་ས་གོ་ནང་ལས་ཕར་ད་སྟབས་མ་བདེཝ་དཔེ་འབད་བ་ཅིན་ད་ཆུ་ཡོད་ལོ་འཁོར་ལམ་ལེགས་ཤོམ་མེད་མི་འདི་ཏེ་འཁོར་ལམ་ད་ལྟོ་ཁོ་མི་སེར་འདི་ཚུ་གིས་ད་པློཊ་ལེ་བཱལ་ཚུན་ཚོད་ལགས། ཁོ་ར་གི་ནི་ས་གོ་ཚུན་ཚོད་ད་ད་ལྟོ་མེད་ཟེར་ཞུ་ནི་ལགས། ད་ད་ལྟོ་ནཱ་ཡོད་མི་འདི་ཀོར་ཊའུན་དེ་ལས་ཕུན་ཚོགས་གླིང་ཏེ་ཨ་ཙི་རེ་ཨིན། དེ་འབདཝ་ད་ཏེ་རྫ་སྐྱེས་འབད་བའི་གི་ས་གོ་དཔེ་འབད་བ་ཅིན་ཕར་ནེ་ཌ་ར་ལོ་ཏེ་རིན་ཆེན་སྡིངས་པེ་ཀ་སིང་པ་ས་ཀ་ཨ་ནི་ཚུ་ནང་ང་བཅས་ཨ་ནི་འཁོར་ལམ་འདི་ཁོ་གི་ཨ་ནི་ད་སྦྱིན་བདག་གི་ཨ་ནི་ས་གོ་པློཊ་ལེ་བཱལ་ཚུན་ཚོད་འདི་སྐྱེལ་མ་ཚུགས་ཏེ་ཡོད། ད་ཨ་ནི་ཚུ་ག་ར་སྟབས་མ་བདེཝ་ཡོད། ཏེ་ཨ་ནི་ཚུ་ང་ར་ནེམ་སྦེ་སྦེ་འདེམས་ངོ་སྦེ་ཐོན་ནི་གི་གནད་དོན་འདི་མ་པ་མི་སེར་འདི་ཚུ་ལུ་ཕན་བཏགས་མི་འདི་ཚུ་ལུ་ཏེ་ག་དེ་དྲག་དྲག་ད་སབ་ཏོ་གི་ཐོག་ལས་ད་ཨ་ནི་ཕན་མི་ཐོགས་ག་ཟེར་ཏེ་ཞུ་མི་ཚུགས་ག་ཟེར་ཨ་ནི་ནེམ་སྦེ་སྦེ་ཏེ་ཐོན་ཐོནམ་ཨིན་ལགས་ཟེར། ལགས་སོ། ད་མ་པ་ང་བཅས་ར་ཕུན་ཚོགས་གླིང་གི་ཏེ་ཆུ་གི་སྟབས་བདེཝ་མ་བདེཝ་གི་གནས་སྟངས་འདི་ཧེ་མ་ང་ར་གི་ཁྲོམ་སྡེ་གི་བཙག་འཐུ་ནང་ལུ་ཧེ་མ་ཡང་བཅའ་མར་གཏོགས་ཅི་ལགས། ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ར་གནས་སྟངས་དེ་སྦེ་ར་མེད། ཏེ་ད་རེས་འབད་རུང་ཡང་གནས་སྟངས་འདི་ཆུ་ལས་བརྟེན་པའི་གི་གནས་སྟངས་ཏེ་ཁས་བླངས་འདི་ཚུ་དེ་སྦེ་ར་ཨིན་མས་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་དེ་སྦེ་ཞུ་དགོ་མི་འདི་ད་ནཱ་བཟུམ་ཅིག་ཏེ་བཟོ་རིག་འགོ་དཔོན་སྦེ་ཏེ་ལོ་ངོ་15་དེ་ཅིག་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱག་ཞུ་སྟེ་གི་སྦེ་ཨ་ནི་སྐབས་ལུ་ཏེ་དཀའ་ངལ་འདི་གནམ་མེད་ས་མེད་ཅིག་སེལ་མ་ཚུགསཔ་བཟུམ་སྦེ་ཏེ་ད་རུང་ཁས་བླངས་འདི་ཚུ་འདི་ར་འབད་དགོཔ་བཟུམ་སྦེ་འདུག་པ་ལགས། ཏེ་ད་རེས་ཀྱི་འདི་ནང་ལུ་ཏེ་གནས་སྐབས་གསརཔ་ཅིག་ད་མ་པ་ད་ང་ག་ཅི་སྨོ་ཟེར་བ་ཅིན་ཆུ་གི་རྐ་འདི་ར་ཨིན་ལགས། ད་ཅོག་ར་འཐདཔ་སྦེ་ར་ཨིན། ཏེ་དཀའ་ངལ་འདི་འདི་ར་ཨིན་མས། ཨ་ནི་འབདཝ་ད་ལུ་ད་ནཱ་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་གནས་སྐབས་གསརཔ་ཅིག་ག་དེ་སྦེ་བཏོན་ཏེ་གི་སྦེ་སེལ་ནི་གི་འཆར་གཞི་ཅིག་ཡོད་གོ་ལགས། མ་པ་ཨིན། གསུང་དོན་ལགས། ཨ་ནི་ད་དྲི་བ་འདི་ལགས་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། མ་པ་ཆུ་གི་རྐ་འདི་ཧེ་མ་ཡོད་མི་འདི་འདི་ར་ཨིན་པ་ལགས། དེ་འབདཝ་ད་ང་བཅས་ཨ་ནི་ཁྲོམ་འདི་རྫ་སྐྱེས་འབད་བའི་སྒང་ཨིནམ་ལས་བརྟེན་ཏེ་ད་ད་རེས་ནངས་པ་མི་རློགས་པ་ཡང་གནམ་མེད་ས་མེད་ཡར་འགྱོ་སྟེ་ཡོད་སྨོ་ལགས། དེ་ལས་ང་བཅས་ཨ་ནི་རྫ་སྐྱེས་འབད་བའི་གི་ས་གོ་འདི་ཚུ་ནང་གོང་འཕེལ་གྱི་ལཱ་འདི་ཚུ་ཡང་མ་རབས་ཅིག་འོང་དོ་ལགས། ཨ་ནི་འབདཝ་ད་ང་བཅས་ཆུ་གི་རྐ་འདི་ཚུ་ཡང་གསརཔ་ད་ལྟོ་ངོས་འཛིན་འབད་དེ་དཔེ་འབད་བ་ཅིན་ད་ཝ་ཊར་ཕེ་ལེག་ཤིཔ་པོ་རོ་གརམ་ལགས། ཏེ་ཨ་ནི་རྒྱལ་ས་ལྟེ་བ་ལས་ར་ཡོད་པ་ལགས། ད་རྫོང་ཁག་ཧ་ལམ་ཅིག་ནང་ད་ཨ་ནཱ་ལས་ང་བཅས་ད་ཝ་ཊར་ཕེ་ལེག་ཤིཔ་པོ་རོ་གརམ་ནང་ལས་ད་ལྟོ་འབད་བ་ཅིན་ང་བཅས་ཕུན་ཚོགས་གླིང་ཁྲོམ་ནང་འདི་ཧ་ལམ་12MLD ཟེར་ཏེ་ཨ་ནི་པྲོ་ཇེཀཊ་ངོས་འཛིན་འབད་དེ་ཏེ་ད་ལྟོ་ཨ་ནི་པྲོ་ཇེཀཊ་ཅིག་འདི་ད་ལས་འགུལ་ཅིག་འདི་འགོ་ཡང་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ང་བཅས་ཤིང་ཁ་ལས་ཕར་པ་ས་ཁ་འདི་དང་འདྲ་བའི་ཨ་མོ་ཆུ་ནང་ལས་ཕར་ཏེ་ང་བཅས་ཨ་ནི་ཆུ་བཏོན་ནི་གི་ལས་འགུལ་འདི་ཚུ་ག་ར་རེ་ཌི་སྦེ་ཡོད། ཏེ་ང་བཅས་ད་ཁ་པར་ལུ་འཛིན་ནི་གི་ནེམ་འབད་བའི་སྒང་ཨིན། ཏེ་ཏི་རུ་མ་དངུལ་འདི་ཚུ་ཡང་ག་ར་རེ་ཌི་སྦེ་ཡོད། ཨ་ནི་འབདཝ་ད་ཏེ་ད་ཆུ་གི་རྐ་འདི་ཚུ་ཡང་གསརཔ། དེ་ལས་མི་སྟོབས་དང་མི་རློགས་དང་བསྟུན་ཏེ་གི་སྦེ་ཏེ་ཁྲོམ་འདི་རྫ་སྐྱེས་འབད་འབད་འབད་གོང་འཕེལ་འབད་འབད་འགྱོཝ་ད་ཏེ་ང་བཅས་ད་མཐུན་རྐྱེན་འདི་ཚུ་ཡང་ད་སབ་ཏོ་འདི་ཚུ་ཡང་ད་ཡར་རྒྱས་ཡར་དྲག་གཏང་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ཆུ་གི་ཨ་ནི་སྦེ་ལས་རིམ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ག་དེམ་ཅིག་ང་ཨ་ནི་བཙག་འཐུ་ནེམ་སྦེ་སྦེ་ཏེ་ཐོབ་ཚུགས་པ་ཅིན་ལོ་གཉིས་དང་གསུམ་གྱི་ནང་འཁོད་ནང་མ་པ་ཆུ་གི་དཀའ་ངལ་འདི་ལེགས་ཤོམ་སྦེ་ར་ཨ་ནི་སེལ་ནི་གི་མ་པ་ཁས་བླངས་ཟེར་རུང་འདྲ་ང་ར་གིས་ཨ་ནི་ནེམ་འབད་རུང་འདྲ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ལགས་ལགས། འདེམས་ངོ་ལུ་ཨ་ནི་ཅིག་ཞུ་ད་གེ་ད་རུང་ལགས། ད་ཆུ་གི་ཐད་ཁར་ལྷོདཔ་ད་ལུ་ད་ད་གིན་མ་བཏུབ་བཏུབ་སྦེ་ར་ད་གསུང་གནང་སྟེ་ད་འདི་ཚུ་དེ་སྦེ་ར་འགྱོ་འོང་ནི་གི་རེ་བ་ང་བཅས་རའི་ཁ་ཐུག་ལས་དེ་སྦེ་བསྐྱེད་དོ་ཞུ་ནི། ད་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་འདི་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ང་བཅས་ར་ད་ཁྱིམ་གྱི་སྡོད་ཁྱིམ་མ་ལང་པའི་གི་དཀའ་ངལ། དེ་ལས་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་སྣུམ་འཁོར་འདི་ཚུ་བཞག་ས་མེད་པར་པར་ཀིང་གི་སྟབས་མ་བདེཝ་ལགས། ཨ་ནི་གི་སྟབས་མ་བདེཝ་འདི་ཚུ་འདུག། ད་འདི་ཚུ་ཅིག་ནཱ་གི་ཁ་ཐུག་ལས་ག་དེ་སྦེ་ཐུགས་བཞེད་གནང་དོ་ག་ཟེར་ལགས། ད་ང་བཅས་ར་ཕུན་ཚོགས་གླིང་ལུ་ཏེ་སྡོད་ཁྱིམ་མ་ལང་མི་ལས་བརྟེན་ཏེ་གི་སྦེ་ཁྲོམ་འདི་སྦོམ་འདི་ནང་ལུ་ང་བཅས་ར་ཚོང་འབྲེལ་འཐབ་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་གི་སྦེ་ད་ཨ་ནི་ཚུ་གི་ནཱ་གིས་འདི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་རུང་ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། འདི་མི་སེར་གྱིས་ཧ་གོ་དགོ་ལགས། ད་དང་པ་ར་ཏེ་ཨ་ནི་ཁྱིམ་གྱི་དཀའ་ངལ་ལགས། ད་ཧའུ་སིང་ཀྲའི་སིས་ཟེར་ཡོད་པ་ལགས། ཨ་ནི་ང་བཅས་ཕུན་ཚོགས་གླིང་ནང་འདི་ད་མ་པ་མ་མཁྱེན་དང་མ་ཤེསཔ་འདི་ག་གིས་ཡང་མི་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ནད་ཡམས་ཀོ་བིཌ་19གི་ནད་ཡམས་འབད་འབད་སྟབས་མ་བདེཝ་ཐོན་ཏེ་གི་སྦེ་ང་བཅས་ཧ་ལམ་60000དེ་ཅིག་ད་མ་ཨ་ནི་ཆུ་མཐའ་མ་ཨ་མོ་ཆུ་མཐའ་མ་ གནས་སྐབས་ཀྱི་དོན་ལས་ཏེ་ཁྲིམས་རྐྱབ་སྟེ་གི་སྦེ་མི་དབང་ཞབས་ཀྱིས་ནེམ་བཀའ་གནང་ཞིནམ་ལས་ཏེ་ཁྲིམས་རྐྱབ་སྟེ་གི་སྦེ་མར་ཡོད་པ་ལགས། ཨ་ནི་མི་འདི་ཚུ་ལུ་ཏེ་ད་ལྟོ་འབད་བ་ཅིན་ཏེ་གནས་སྐབས་ཀྱི་དོན་ལས་ཨིན་པ་ལགས། ཨ་ནི་ཚུ་ལུ་ཏེ་ག་དེ་སྦེ་ནེམ་འབད་ན་ཏེ་ཨ་ནི་དཀའ་ངལ་ག་དེ་སྦེ་སེལ་ན་འདི་ཙམ་ཅིག་མེན་པར་ཞིནམ་ལས་ང་བཅས་ནཱ་ཕུན་ཚོགས་གླིང་ཁོངས་ནང་འདི་ཏེ་ཁྱིམ་མ་ཐོབ་མི་ལོ་ཁྱིམ་གྱི་དཀའ་ངལ་འདི་ལེ་ཤ་ར་ཡོད་ལགས། ཏེ་ཨ་ནི་ནེམ་འབདཝ་ད་འདི་ད་མ་པ་ནེ་ཤ་ནཱལ་ཧའུ་སིང་གི་ད་ཁྱིམ་རྐྱབ་སྟེ་གི་སྦེ་ཧ་ལམ་500་500་ཡུ་ནིཊ་500་ཅིག་འདི་ན་ཧིང་གཞེས་ནིང་ལས་ར་སྤྲོད་ཚར་ཡི་པ་ལགས། ད་རུང་ང་བཅས་ད་ལྟོ་མར་ཨ་ནི་ཆུ་མཐའ་མ་བཞུགས་མི་འདི་ཚུ་ལུ་ཏེ་ཁྱིམ་ནེམ་འབད་ནི་གི་དོན་ལས་ད་ང་བཅས་ཨ་ནི་ལས་འགུལ་ཨེ་ཤི་ཡན་གོང་འཕེལ་དངུལ་ཁང་ལས་ད་ཏི་རུ་ཐོབ་སྟེ་གི་སྦེ་ཡང་ཨ་ནི་ནེ་ཤ་ནཱལ་ཧའུ་སིང་གི་གྲ་སྒྲིག་ཨ་ནི་པྲོ་ཇེཀཊ་འདི་ཚུ་ལས་འགུལ་འདི་ཚུ་གྲ་སྒྲིག་རྐྱབ་སྟེ་གི་སྦེ་ཡོད། ཏེ་དཔེ་འབད་བ་ཅིན་ས་གོ་འབད་བ་ཅིན་ཨེ་ཀར་ཧ་ལམ་དྲུག་དེ་ཅིག་འདི་ཕར་ཕ་ས་ཁ་ལས་ཡོད། དེ་བཟུམ་སྦེ་ཏེ་ད་རུང་ཨེ་ཀར་ས་གོ་རིན་ཆེན་སྡིངས་ཀྱི་འོག་ལས་ཨེ་ཀར་ལྔ་དེ་ཅིག་འདི་ངོས་འཛིན་འབད་དེ་ཡོད། ཏེ་ཨ་ནི་བཟུམ་ཏེ་ཁྲོམ་གྱི་སྦུག་ན་ཡང་ཨེ་ཀར་རེ་རེ་དེ་ཅིག་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་ཨ་ནི་ལས་འགུལ་ཡང་མགྱོགས་པ་ར་ཏེ་2000་གི་ནང་འཁོད་ནང་ཏེ་2000་གི་ད་ཧ་ལམ་སེབ་ཊེམ་བར་དེ་ཅིག་ནང་ཏེ་འགོ་བཙུགས་ནི་ཟེར་གྱི་ཨ་ནི་ག་ར་ཨ་ནི་བཅའ་སྒྲིག་དང་གྲ་སྒྲིག་འབད་ཡོད་ཟེར་ཞུ་ནི་ལགས། ད་ཁྱིམ་གྱི་ཐད་ཁར་ཡོདཔ་ད་ཨ་ནི་ལགས། དེ་ལས་ད་པར་ཀིང་དང་པར་ཀིང་གི་ཞུ་མི་སྣུམ་འཁོར་གྱི་བཞག་ས་ཅིག་མ་པ་ད་པར་ཀིང་གི་འདི་ད་སྣུམ་འཁོར་ད་ལྟོ་ད་འབྲུག་རྒྱལ་ཁབ་ནང་ད་ཁ་ཙ་ཁ་ཉིནམ་ན་ཧིང་ད་ཌི་སེམ་བར་ཚུན་ཚོད་ཀྱི་ཏེ་སྣུམ་འཁོར་གྱི་གྱངས་ཁ་འདི་མ་པ་ཧ་ལམ་100000་དེ་ཅིག་ཨིན་མས་པ་ལགས། ག་ར་རྩིསཔ་ད་ལགས། ཨིན་ད་པར་ཀིང་གི་སྟབས་མ་བདེཝ་འདི་ག་ཏེ་ཡང་ཡོད་ལགས། ང་བཅས་ཨ་ནི་ནཱ་ཕུན་ཚོགས་གླིང་འབད་རུང་འདྲ་ཐིམ་ཕུག་འབད་རུང་འདྲ་ལགས། ད་ཨ་ནི་གི་སེལ་ཐབས་འདི་གཙོ་བོ་ར་ད་མི་སྡེ་གི་ད་སྐྱེལ་འདྲེན་བཱས་འདི་ལགས། ད་མཱས་ཊེ་རཱནསི་པོརཊ་སིས་ཊེམ་ཟེར་ད་ཨ་ནི་འདི་གཞི་བཙུགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ལགས། འདི་ང་ར་གི་ཨ་ནི་པི་ལཱན་ནང་ཨ་ནི་ཆ་ཤས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ཏེ་ད་ནངས་པ་འདི་ཏེ་མི་རེ་རེ་གིས་ཨ་ནི་སྣུམ་འཁོར་རེ་རེ་ནེམ་ད་འགྱོཝ་ད་འདི་ཨིན་ལགས། ཏེ་པར་ཀིང་གི་སྟབས་མ་བདེཝ་དེ་ལས་ཏེ་ཊེ་ཕིག་ཀོན་ཇེ་ཤཱན་ཏེ་ལམ་ཁ་ལས་ཕར་འགྱོཝ་ད་འདི་ཊེ་ཕིག་གི་ཀོན་ཇེ་ཤཱན་ཨ་ནི་ཚུ་གནམ་མེད་ས་མེད་ཡོད་ལགས། དེ་ལས་ད་ང་བཅས་ད་ས་གོ་ག་དེ་དྲག་དྲག་ད་ཁྱིམ་རྐྱབ་ད་འདི་རང་གི་ཁྱིམ་གྱི་འོག་ལས་ཏེ་བེསི་མེནཊ་པར་ཀིང་འདི་ཏེ་མ་པ་ལས་ར་དགོཔ་སྦེ་ཡོད་ལགས། ཏེ་ཨ་ནི་ཁྱིམ་གྱི་ནང་བ་འཛུལཝ་ད་ར་ང་བཅས་ཨ་ནི་བེསི་མེནཊ་པར་ཀིང་མར་ཁྱིམ་གྱི་འོག་ཐོག་འདི་ཏེ་ཁྱིམ་གྱི་ཇོ་བདག་འདི་ཚུ་གི་ཏེ་པར་ཀིང་འདི་ག་རི་པར་ཀིང་འདི་འགྱོ་ར་འགྱོ་དགོ་ཟེར་ཨ་ནི་སྦེ་ཡོད་ལགས། དེ་ལས་གཅིག་འདི་མ་པ་ནཱ་བུ་གིས་ག་ར་གིས་མཁྱེན་ད་ཕུན་ཚོགས་གླིང་ནང་ཨ་ནི་མཱལ་ཊི་ལེ་ཝེལ་ཀར་པཱརཀ་ཟེར་ཨ་ནི་ཁྱིམ་ཅིག་རྐྱབ་སྟེ་གི་ཡོད་པ་ལགས། ཏེ་ཨ་ནི་འདི་ད་མ་པ་སྣུམ་འཁོར་འབད་བ་ཅིན་གྱངས་ཁ་འབད་བ་ཅིན་200་ལས་ལྷག་སྟེ་235་ཡན་ཅིག་མེན་250་དེ་ཅིག་ཏེ་སྣུམ་འཁོར་ཤོང་ནི་གི་ནེམ་འདུག་པ་ལགས། ཏེ་དེ་འབདཝ་ད་ད་ལྟོ་ཨ་ནི་ནད་ཡམས་ཀོ་བིཌ་ཀྱིས་སྦེ་ཨ་ཙི་ཅིག་ད་ཁོ་གིས་ཨ་ནི་ཕུ་ལུ་ཀི་ལི་ནིཀ་ཡར་དང་མར་ནེམ་འབདཝ་ད་འདི་ཨ་ཙི་ཅིག་ད་སྣུམ་འཁོར་གྱི་ཕར་ཨ་ནི་འཛུལ་མི་ཚུགསཔ་སྦེ་ཡོད་ལགས། ད་ཨ་ནི་བཟུམ་ཡོད་ལགས། ཏེ་ད་རུང་ང་བཅས་ཨ་ནི་པར་ཀིང་ད་ཨའུཊ་སི་ཀརཊ་པར་ཀིང་ཏེ་ཨོཕ་རོཌ་པར་ཀིང་ཟེར་མི་འདི་ཨ་ནི་ཡོད་པ་ལགས། ད་ང་བཅས་ཏེ་ཨ་ནི་ཚུ་ཡང་ག་དེ་དྲག་དྲག་ཏེ་རྒྱ་སྐྱེད་འབད་ནི་ད་གོང་འཕེལ་བཏང་ནི་གི་ད་ག་ར་ང་བཅས་ཨ་ནི་འཆར་གཞི་12པའི་གི་ཨ་ནི་ནང་འཆར་གཞི་ནང་ཡོད། ཏེ་འདི་འབད་ཡང་འབད་ཚུགས། ཏེ་འབད་ནི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་ནཱ་གི་འཆར་གཞི་འདི་ཚུ་མ་ཏོག་ཏོ་སྦེ་ར་གསུངས་གནང་སྟེ་ད་ཧ་ལམ་ང་བཅས་ད་དྲི་ལན་འབད་ནི་གི་དུས་ཚོད་ཚང་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ལུ་གཅིག་འདི་ད་མ་པ་ཁྱོད་རའི་ཁ་ཐུག་ལས་ད་ང་བཅས་ར་མང་ཤོས་ཅིག་ང་བཅས་མི་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ད་ཨ་ནི་བཟུམ་ཁྲོམ་སྡེ་དང་འདི་ཚུ་ནང་ལུ་བཅའ་མར་གཏོགས་འདེམས་ངོ་སྦེ་བཅའ་མར་གཏོགས་ཁྲོམ་དཔོན་གྱི་གྲངས་སུ་ལུ་བཅའ་མར་གཏོགས་མི་འདི་ད་འདི་དབང་ཚད་ཅིག་དགོཔ་བཟུམ་སྦེ་ཨ་ནི་བཟུམ་གྱི་ཚོར་སྣང་ལས་བརྟེན་ཏེ་གིས་སྦེ་ཏེ་བཅའ་མར་གཏོགསཔ་མས་ཟེར། ད་བཅའ་མར་གཏོགས་ཏེ་གིས་ཐོབ་ཞིནམ་ལས་ད་འདི་ཁས་བླངས་འདི་ག་དེ་སྦེ་འགྲུབ་ཚུགས་ག་མནོ་མི་གི་དོགས་པ་ཅིག་དེ་སྦེ་ཆགསཔ་མས་པ་ལགས། ཨ་ནི་གུ་ནཱ་གི་བསམ་འཆར་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ། ཨ་ནི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ད་ཨ་ནི་དྲི་བ་འདི་ཨིན་ལགས། ད་མ་པ་ལ་ལུ་ཅིག་གིས་ཨ་ནི་མས་ད་མནོ་བསམ་ད་ཨ་ནི་ཡོདཔ་འོང་། ད་ང་ད་ནི་ཏིག་འབད་དེ་ཞུ་མི་ཚུགས་ལགས། ཏེ་ང་ར་གི་ཐད་ཁར་ཡོདཔ་ད་འདི་ང་ར་གི་ཁ་ཐུག་ལས་འདི་མ་པ་ལོ་30་དེ་ཅིག་འདི་རྩ་བ་གསུམ་ལུ་ཕྱག་ཞུ་སྟེ་གིས་སྦེ་ད་ལྟོ་ཉམས་མྱོང་ཐོབ་སྟེ་གིས་སྦེ་ད་བཟོ་རིག་པ་ཅིག་འབད་ནི་དེ་གིས་ང་ར་གི་ཨ་ནི་མཁས་མཆོག་མ་པ་ང་མཁས་མཆོག་ཨིན་ཟེར་ཞུ་བ་མེན་ལགས། དེ་འབདཝ་ད་ཏེ་ལཱ་ཡོད་མི་འདི་ཚུ་གདོང་ཁར་འོང་མི་འདི་ཚུ་འདི་ང་མ་པ་ལས་ར་ཕྱག་ཞུ་ཚུགས་ཟེར་ནེམ་ཡོད་ལགས། ཏེ་དབང་ད་ཨོ་ཐོ་རི་ཊི་སྦེ་མ་པ་ལས་ར་མེན་ལགས། ད་ང་ར་གིས་ཏེ་ལོ་30་ཕྱག་ཞུ་ཡི། དེ་གི་ཤུལ་ལས་ད་ནེམ་ཐོན་ཞིནམ་ལས་ཏེ་ང་ར་གི་རེ་བ་འདི་ག་ཅི་ཡོད་ཟེར་བ་ཅིན་ད་མི་སེར་ལུ་གཙོ་བོ་ར་ད་ནཱ་ཁྲོམ་ནང་འབད་བ་ཅིན་ཁོ་ཁྲལ་བཏབ་མི་འདི་ཚུ་ཨིན་ལགས། ད་ཁྲལ་བཏབ་མི་འདི་ཚུ་ལུ་ཏེ་ག་དེ་སྦེ་ ད་ཞབས་ཏོག་ཕུལ་ཚུགས། ད་ག་དེ་སྦེ་ཕན་ཐོགས་བཟོ་ཚུགས། ད་གཙོ་བོ་ར་ཨ་ནི་ལགས། ང་ལུ་རང་གི་རང་དབང་སྦེ་དགོ་མི་འདི་མ་པ་ལས་ར་ཤེས་ཀྱི་ཅིག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས། ལགས། འདེམས་ངོ་ལགས་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ཅིག་མི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ཁྲོམ་སྡེ་ནང་ལུ་ཕར་བཅའ་མར་གཏོགས་འབདཝ་ད་ལུ་ད་ཁྲོམ་སྡེ་ནང་ལུ་སྡོད་མི་འདི་མི་རྣམ་པ་སྣ་ཚོགས་སྦེ། དེ་འབདཝ་ད་འདི་ནང་ཚོགས་རྒྱན་བཙུགས་མི་འདི་ཏེ་ཁོང་ཕར་མི་རྩིས་ཡོད་མི་མི་རྩིས་ཐོ་བཀོད་གྲུབ་མི་རྐྱངམ་ཅིག་སྦེ། ཨ་ནི་འབདཝ་ད་ལུ་འདི་མི་རྩིས་ཐོ་བཀོད་གྲུབ་མི་འདི་མི་གྱངས་ཁ་ཆོདཔ་ཅིག་ར་མས་པ་ལགས། ཨ་ནི་ད་མི་གྱངས་ཁ་ཆོདཔ་ཅིག་སྦེ་འབདཝ་ད་ལུ་ད་ཁོང་གི་དོན་ལུ་འདི་ལཱ་གནམ་མེད་ས་མེད་ཅིག་ང་བཅས་བཙག་འཐུ་གྲུབ་ཞིནམ་ལས་ད་ཁོང་གིས་ད་འདི་རང་སོའི་འདེམས་ཁོངས་ནང་འབད་རུང་ཏེ་ཁྲོམ་སྡེ་ནང་ལུ་མི་རྩིས་ཡོད་མི་ཚུ་ལུ་འདི་ཏེ་བཙག་འཐུ་གྲུབ་མི་ཚུ་གི་ཁ་ཐུག་ལས་གནམ་མེད་ས་མེད་ཅིག་ཕྱག་ཅིག་ཞུ་མི་ཚུགས་པས་ཟེར། ད་འདི་ཁོང་གིས་མང་ཤོས་ཅིག་ང་བཅས་ར་ཁྲོམ་སྡེ་ནང་ལུ་སྡོད་མི་འདི་ཚུ་ལུ་ཏེ་ཕྱག་ཞུ་སྟེ་གི་སྦེ་འགྱོཝ་མས་ཟེར་བའི་གི་ལོ་རྒྱུས་ཡང་སླབ་མི་ཨ་ནི་སྦེ་ཐོནམ་མས་ལགས། ནཱ་གིས་ཨ་ནི་གུ་ཐུགས་བཞེད་ག་དེ་སྦེ་གནང་དོ་ལགས། ད་ང་བཅས་མར་ཁྲོམ་སྡེ་ནང་ལུ་བཙག་འཐུ་གྲུབ་མི་ཐོ་བཀོད་གྲུབ་མི་འདི་མང་ཤོས་ད་ང་བཅས་ཁྲོམ་སྡེ་ཟེར་སླབ་རུང་ཡང་ཏེ་ཁྲོམ་སྡེ་གི་ཨར་བཱན་ཝི་ལེཇ་སླབ་མས་ལགས། ད་ང་བཅས་ཁྲོམ་སྡེ་གི་ཟུར་ཁ་ལུ་ཡོད་མི་གི་གཡུས་ཚན་ཚུ་ནང་གི་མི་སེར་འདི་ཚུ་མས། འདི་ཚུ་ལུ་ཁྲོམ་སྡེ་གི་མཐུན་རྐྱེན་འདི་ཚུ་ཐོབ་མ་ཚུགས། མཐུན་རྐྱེན་ངོ་མ་ཐོབ་མི་འདི་མར་ཚོང་རྐྱབ་སྟེ་གི་སྦེ་གཞུང་གཡོག་རྐྱབ་སྡོད་མི་འདི་ཚུ་ལུ་ད་མཐུན་རྐྱེན་འདི་ཚུ་ཨ་ནི་སྦེ་ཐོབ་མས། ད་ཁོང་ལུ་ཐད་ཀར་དུ་ཕན་ཐོགས་ནི་གི་དོན་ལུ་ནཱ་གི་ཁ་ཐུག་ལས་འཆར་གཞི་འདི་ཚུ་དང་བསམ་འཆར་འདི་ཚུ་ག་དེ་སྦེ་ར་ཡོད་ལགས་འདི་ལུ། མ་པ་ཨ་ནི་ཨིན་ལགས། གསུང་དོན་ལགས། ད་ཁོ་ཨ་ནི་ཚོགས་རྒྱན་བཙུགས་མི་འདི་ཚུ་ད་གནམ་མེད་ས་མེད་མེདཔ་ལས་བརྟེན་ཏེ་ད་ནཱ་ཁྲོམ་ནང་བཙུགས་མི་འདི་ཚུ་འདི་མང་སུ་ར་ཨ་ནི་འབད་ནི་གི་ད་དཔེ་འབད་བ་ཅིན་ང་བཅས་ཕུན་ཚོགས་གླིང་ཁྲོམ་གྱི་མི་སྟོབས་འབད་བ་ཅིན་30000་འདི་ཚུ་ཡོད་པ་ལགས། ད་ཨ་ནི་ནང་ལས་ཁོ་ད་ཨ་ནི་ཚོགས་རྒྱན་བཙུགས་མི་དབང་ཚད་ཡོད་མི་གནམ་མེད་ས་མེད་མིན་འདུག་པ་ལགས། སྟོང་ཕྲག་ལས་ཅིག་ཡང་སྟོང་ཕྲག་གཅིག་ལས་ཡང་གནམ་མེད་ས་མེད་མིན་འདུག། ད་ཨ་ནི་འབདཝ་ད་མ་པ་ང་ར་གི་བསམ་འཆར་འདི་ད་གནམ་མེད་ས་མེད་མེད་ལགས། ད་སྲིད་བྱུས་ཀྱི་ཐོག་ལས་བཟོ་མི་དགོ་ག་ཟེར་མནོཝ་མས་ལགས། ད་ཨ་ནི་འདི་ད་ཨར་བཱན་ཌུ་ཝེལརསི་བོ་ཊིང་རའིཊསི་བཟུམ་ཅིག་ད་ཨ་ནི་འདི་ད་མ་པ་སྲིད་བྱུས་ཀྱི་ཐོག་ལས་ནེམ་བསྒྱུར་བཅོས་འབད་མི་དགོ་ག་ཟེར་མནོཝ་མས་ལགས། ལགས། འདེམས་ངོ་ལགས། ད་རུང་ང་རའི་ཁ་ཐུག་ལས་ཅིག་ཨ་ནི་ཞུ་ད་གེ་ལགས། ད་ད་ལྟོ་ནཱ་གིས་གསུངས་ཏེ་ད་ང་བཅས་ར་སྲིད་བྱུས་ཀྱི་ཐོག་ལས་སྦེ་དེ་སྦེ་ད་ཕྱག་ལཱ་ག་ཅི་ར་གནང་རུང་ད་འདི་ང་བཅས་ར་སྲིད་བྱུས་དང་ལམ་ལུགས་དེ་ལས་སྒྲིག་གཞི་དང་འཁྲིལ་ཏེ་གིས་ར་ཕྱག་ལཱ་གནང་དགོ་པས་ལགས། ཨིན་རུང་ད་ལྟོ་ང་གིས་ཞུ་མི་ཅིག་འདི་ད་ང་བཅས་ར་གཡུས་ཁ་ལས་ཕར་བཞུགས་མི་གི་ཏེ་ད་ང་བཅས་ཁྲོམ་སྡེ་དང་ལུ་ཚུད་དེ་གིས་སྦེ་ཡོད་མི་གི་གཡུས་སྒོ་འདི་ཚུ་ཨ་ནི་འདི་ཚུ་གོང་འཕེལ་བཏང་ནི་གི་དོན་ལུ་ད་དཔེ་འབད་བ་ཅིན་ད་ང་བཅས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་པ་ས་ཁ་གི་ལམ་བདའ་སྟེ་གིས་སྦེ་གཡུས་ལེ་ཤ་ཡོད་ལགས། འདི་ཚུ་ག་ར་ཁྲོམ་སྡེ་ནང་ཚུད་དེ་ཡོད་པ་ལགས། ཨ་ནི་བཟུམ་འབདཝ་ད་ཨ་ནི་ཚུ་གོང་འཕེལ་བཏང་ནི་གི་དོན་ལུ་དམིགས་བསལ་གྱི་ཁྱོད་ར་གི་ཁས་བླངས་དང་འཆར་གཞི་འདྲཝ་ཅིག་ཡོད་ག་ལགས། ལགས་ལགས། ད་ད་ཅི་ཞུ་དོ་བཟུམ་སྦེ་ང་བཅས་ཕུན་ཚོགས་གླིང་ཁྲོམ་ནང་འདི་འདེམས་ཁོངས་དྲུག་ཡོད་པ་ལགས། ཏེ་འདེམས་ཁོངས་དྲུག་ནང་ལས་ད་མ་པ་ང་ར་ཁྲོམ་ནང་ཕྱག་ལཱ་མ་གནང་མི་གི་ཧེ་མ་ཆུ་ཁ་རྫོང་ཁག་གི་ཇོ་རི་འགོ་དཔོན་སྦེ་ལོ་བདུན་དེ་ཅིག་སྡོད་ཅི་པ་ལགས། ཏེ་ཨ་ནི་ག་གནམ་ལོ་2006་ནང་ཏེ་ཨ་ནི་ཁྲོམ་གྱི་ས་གོ་རྒྱ་སྐྱེད་འབད་ནི་གི་ནེམ་འབད་སྦེ་ཏེ་གཞུང་སྟེང་འོག་ལས་གནང་བ་གནང་སྟེ་གིས་སྦེ་ཏེ་ཨ་ནི་རྒྱ་སྐྱེད་འབད་བ་ལགས། ཨ་ནི་དཔེ་འབད་བ་ཅིན་ཏེ་ད་ལྟོ་ཕུན་ཚོགས་གླིང་སྟོད་ལོ་ནེ་ཌ་ར་ལོ་རིན་ཆེན་གླིང་པ་པེ་དཀར་སིང་དེ་ལས་པ་ས་ཁ་ཨ་ནི་ཚུ་ད་ཁྲོམ་ནང་ཚུད་ཚུདཔ་གནམ་ལོ་2006་དང་བདུན་ཨིན་མས་པ་ལགས། ད་ཨ་ནི་ཚུ་འདི་ད་ལྟོ་མ་པ་ཏེ་ཁྲོམ་གྱི་འོག་ལས་དེ་འབདཝ་ད་ཏེ་ནཱ་གིས་ཞུ་དོ་བཟུམ་སྦེ་གནམ་མེད་ས་མེད་གོང་འཕེལ་གྱི་ལཱ་འདི་བཀལ་མ་ཚུགས་ལགས། ད་གནད་དོན་གཙོ་བོ་ར་ཏེ་ས་གི་ཡར་དང་མར་དེ་ལས་ད་ང་བཅས་ཨ་ནི་ཨིང་སྐད་ནང་འབད་བ་ཅིན་ཨིནསི་ཊག་ཅར་པི་ལཱན་ལགས། ཏེ་ང་བཅས་ཨ་ནི་ཨིནསི་ཊག་ཅར་པི་ལཱན་འདི་བཟོ་ནི་གི་དོན་ལས་ཧ་ལམ་ལོ་གསུམ་བཞི་དེ་ཅིག་ལོ་ལྔ་དེ་ཅིག་ར་འགོར་ཡི་ལགས། ཨ་ནི་འབདཝ་ད་ཏེ་ཨིནསི་ཊག་ཅར་པི་ལཱན་བཟོ་ཞིནམ་ལས་ཏེ་ཨ་ནི་ས་གནས་ཀྱི་ས་ཁོངས་ཨ་ནི་འཆར་གཞི་ལགས། ཏེ་ལོ་ཀཱལ་ཨེ་རི་ཡ་པི་ལཱན་ཨ་ནི་ཚུ་ཡང་ནེམ་འབད་སྦེ་ཏེ་ནཱ་གིས་གསུང་མི་འདི་བདེན་ལགས། ད་ལྟོ་ཨ་ནི་གནམ་མེད་ས་མེད་ཕར་གོང་འཕེལ་འདི་མིན་འདུག། ད་ཨ་ནི་འདི་ད་ནཱ་ལས་ཕར་འདི་ད་ག་ར་འཆར་གཞི་འདི་ཚུ་རེ་ཌི་སྦེ་ཡོད་པ་ལགས། རེ་ཌི་སྦེ་ཡོད་པ་ལགས། ད་ཨ་ནི་འབདཝ་ད་ཏེ་ང་བཅས་ད་མ་དངུལ་གྱི་ཡང་གནམ་མེད་ས་མེད་ད་ལྟ་མ་འདུག་མེད་ཟེར་ཞུ་ནི་ཨིན་ལགས། ཏེ་ཚར་གཅིག་ད་ག་དེམ་ཅིག་སྦེ་ཨ་ནི་བཙག་འཐུ་གྲུབ་ཚུགས་པ་ཅིན་ང་ར་གི་ཁས་བླངས་བཟུམ་ཅིག་ར་ཨིན་ལགས། ཨ་ནི་རྒྱ་སྐྱེད་འབད་བའི་གི་ས་གོ་འདི་ཚུ་འདི་ལེགས་ཤོམ་སྦེ་ཡར་རྒྱས་བཏང་ནི་གོང་འཕེལ་བཏང་ནི་གི་འདི་ང་ར་ཨ་ནི་ཁས་བླངས་འབད་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། ད་འདེམས་ངོ་ལགས་ཨ་ནི་ཅིག་ཞུ་སྟེ་ད་གལ་སྲིད་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གི་ཡིག་ཚང་འདི་རྩིས་ལེན་པའི་གི་ཉིནམ་ལས་ཏེ་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་དོན་ལུ་ཁྱོད་རའི་ཁ་ཐུག་ལས་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནང་དགོཔ་དང་པ་ར་ག་ཅི་ཡོད་གོ་ལགས། ལགས་ལགས། ད་ད་ཅི་ཞུ་དོ་བཟུམ་སྦེ་ད་གཙོ་བོ་ར་གདོང་ལེན་ཅན་གྱི་ད་ཞབས་ཏོག་འདི་ད་ཆུ་ཨིན་མས་པ་ལགས། ད་ཆུ་འདི་མ་པ་ད་ཅི་ཞུ་དོ་བཟུམ་སྦེ་ར་ཨིན། ཆུ་ཧེ་མ་མ་འབད་ཏེ་ཆུ་ཧེ་མ་མ་པ་ལས་ར་མེད་ཟེར་ཞུཝ་མེན་ལགས། དེ་འབདཝ་ད་འབོར་ཆེ་ཏོག་ཏོ་སྦེ་ཏེ་མི་འདི་ཚུ་ལུ་ཏེ་ལོ་ཏེ་ཚུགས་པའི་གི་ཏེ་ཝ་ཊར་སབ་ལའི་ཆུ་གི་བཀྲམ་སྤེལ་འདི་འདི་ཨིན་ལགས། ད་འདི་ཉིནམ་དང་པ་ལས་ར་ཏེ་འདི་ནང་ལཱ་འབད་ནི་གི་རེ་བ་ཨིན། ཏེ་གཉིས་པ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ད་ སྣུམ་འཁོར་ལམ་ལགས། ད་སྣུམ་འཁོར་ལམ་ང་བཅས་ད་རུང་ང་བཤད་ཞུ་དགོ་པས། ད་མེད་ཟེར་མ་པ་ལས་ར་ཞུ་བ་མེན་ལགས། ད་ཡོད། དེ་འབདཝ་ད་ད་ལྟོ་ཡོད་མི་འདི་ཚུ་རྒྱ་སྐྱེད་འབད་དགོ་པས། ལེགས་བཅོས་འབད་དགོ་པས། གནམ་མེད་ས་མེད་ཡོད་ལགས། ཏེ་མི་ཨ་ནི་སྣུམ་འཁོར་ལམ་མེད་ས་ལས་ཕར་ཏེ་ཨ་ནི་བཀལ་དགོཔ་འདི་ཏེ་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་ཨ་ནི་འགན་ཁུར་ཨིན་པས་ལགས། ད་ཨ་ནི་ནེམ་འབད་ར་འབདཝ་ཚར་སོང་ལགས། ཏེ་གསུམ་པ་འབད་བ་ཅིན་ང་བཅས་ད་ཕུན་ཚོགས་གླིང་འདི་གནམ་མེད་ས་མེད་ཨ་ནི་ཚབ་ཀྱི་ས་གོ་འབད་ནི་དེ་གིས་ད་ཨིང་སྐད་ནང་འབད་བ་ཅིན་ཧེ་བི་རེན་ཕོལ་ཛོན་ཟེར་ལགས། ད་ཨ་ནི་འབདཝ་ད་ང་བཅས་ད་རུང་ནཱ་གི་ཨ་ནི་ས་གི་གནས་སྟངས་ཡང་ད་ནཱ་བུ་ག་ར་གིས་མཁྱེན་ནི་མཁྱེན་ས་ཨིན། གནམ་མེད་ས་མེད་ཏེ་གད་པ་གནམ་མེད་ས་མེད་ནེམ་འབད་དེ་གིས་སྦེ་སི་ལོབ་ཨེ་རི་ཡ། ཨ་ནི་འབདཝ་ད་ཏེ་ང་བཅས་འདི་ཆུ་ཡུར་བ་ལེགས་ཤོམ་མིན་ནུག་པ་ལགས། ད་སི་ཊོམ་ཝ་ཊར་ཌྲེ་ནེཇ་སིས་ཊམ་ཟེར་ཨིང་སྐད་ནང་འབད་བ་ཅིན། ད་ཨ་ནི་ཚུ་གནམ་མེད་ས་མེད་ཏེ་ནེམ་འབད་སྦེ་བརྩོན་ཤུགས་བསྐྱེད་དེ་གིས་སྦེ་འབད་དགོཔ་འདི་གནམ་མེད་ས་མེད་ཡོད་ལགས། ཏེ་འབད་ཆོག། ཏེ་ང་ར་གི་ཉམས་མྱོང་ཡང་ཡོད། ཏེ་ཨ་ནི་ད་ལོ་30་དེ་ཅིག་ཏེ་ལཱ་ཨ་ནཱ་ར་ནེམ་འབད་སྦེ་ཏེ་ནེམ་འབད་ཏེ་ང་ལུ་ཉམས་མྱོང་ཡང་ཡོད། འབད་འབད་ཆོག་ཟེར་ནེམ་རེ་བ་ཡོད་ལགས། དེ་ལས་ད་ཅི་ཞུ་དེ་ད་མ་དངུལ་གྱི་ཐད་ཁར་ཡོདཔ་ད་ལགས། ད་མ་དངུལ་མ་པ་ང་བཅས་ཕུན་ཚོགས་གླིང་ཁྲོམ་གྱི་གནས་སྟངས་ཨ་ཙི་ཅིག་ད་མདོར་བསྡུས་སྦེ་ཞུ་བ་ཅིན་ང་བཅས་འཛིན་སྐྱོང་གི་མ་དངུལ་འདི་ག་ར་ནཱ་ཨ་ནི་ཁྲལ་བཏབ་མི་གི་ཁྲལ་ལས་བརྟེན་ཏེ་གིས་སྦེ་ཨིན་ལགས། ཁྲལ་བསྡུ་བསྡུ་བའི་གི་ཏི་རུ་ཨིན་ལགས། རི་ཀ་རེནཊ་ཀོསཊ་འདི་ལགས། ད་ཏི་རུ་སི་ཀི་ཅིག་ཡང་དངུལ་རྩིས་ལས་ཁག་ལས་ཐོབ་ནི་མེད་ལགས་ང་བཅས། ལགས། ཧེ་མ་ལས་ར་ཨིན། གནམ་ལོ་2006་ལས་ཨ་ནི་སྦེ་ཨ་ནི་རྩ་ཁྲིམས་ནེམ་མཚན་རྟགས་བཀོད་ནུག་པ་ལགས་འདི་གང་། ཏེ་ད་ལྟོ་ཚུན་ཚོད་ང་བཅས་ཨ་ནི་འཛིན་སྐྱོང་གི་མ་དངུལ་འདི་ག་ར་ང་བཅས་ཨ་ནི་ཏི་རུ་ཁྲལ་འདི་ད་ལྟ་བའི་གི་ཏི་རུ་ཨིན་ལགས། གདོང་ལེན་འབད་བའི་གི་ཏི་རུ་ཨིན་ལགས། ཏེ་ཨ་ནི་འབདཝ་ད་ཏེ་མི་སེར་གྱི་ཏི་རུ་ཨིན་ལགས། ད་ཨེ་ཀའུན་ཊེ་བཱལ་ད་ authorities should be accountable ཟེར་ཨ་ནི་འདུག་པ་ལགས། ང་བཅས་ཨ་ནི་ཁོ་མི་སེར་གྱི་ཏི་རུ་འདི་ག་དེ་སྦེ་ལག་ལེན་འཐབ་ནི་ན་ཏེ་ག་ཏེ་བཏང་ནི་ན་ཨ་ནི་ཚུ་མི་སེར་ལུ་དབང་ཡོད་པ་ལགས། དབང་ཚད་ཡོད་པ་ལགས། ཏེ་ཨ་ནི་ལེགས་ཤོམ་སྦེ་ནེམ་འབད་ནི། དེ་ལས་དེ་བཟུམ་སྦེ་ས་གྲུབ་ཀྱི་མ་དངུལ་འདི་ག་ར་ཡང་དངུལ་རྩིས་ལས་ཁག་ལས་ཞུན་ཏེ་འོང་ལས་ཨིན་ལགས། ཨ་ནི་འབདཝ་ད་ཏེ་ས་གྲུབ་ཀྱི་མ་དངུལ་གྱི་ཐད་ཁར་ཡོདཔ་ད་ཏེ་སྟབས་མ་བདེཝ་འདི་མ་པ་ལས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་དེམ་ཅིག་ད་ལོ་རེ་ནང་གནང་མི་མ་དངུལ་འདི་འདི་གིས་ལྷག་སྟེ་གིས་སྦེ་འདི་གིས་ད་རུང་ལས་སྣ་འདི་ཚུ་ལས་འགུལ་འདི་ཚུ་འབད་ཚུགས་པ་ཅིན་ད་ཨ་ནི་ལས་སྣ་དང་ལས་འགུལ་གྱི་ག་ར་ཡར་ཕུལ་ཏེ་ང་བཅས་ཨ་ནི་ད་སེམས་ལས་ཏེ་མི་སྡེ་འདི་ཚུ་ལུ་གོང་འཕེལ་མི་སྡེ་འདི་ཚུ་ལུ་ཕན་ཐོགས་ནི་གི་ནེམ་ལས་སྣ་འདི་ཚུ་ཡོད་པ་ཅིན་ང་བཅས་ཁ་སྐོང་སྦེ་ཕུལ་གེ་ཟེར་གི་གསུང་སྟེ་འོང་གི་ང་བཅས་ལུ་ཨ་ནི་ཁས་བླངས་བཟུམ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ཡོད་ལགས། ཏེ་ཨ་ནི་ལགས། ག་དེམ་ཅིག་སྦེ་ཨ་ནི་བཙག་འཐུ་གྲོལ་ཏེ་གིས་སྦེ་ནེམ་འབད་བ་ཅིན་ཏེ་མ་དངུལ་གྱི་ཐོག་ལས་ཡང་གནམ་མེད་ས་མེད་ད་སྟབས་མ་བདེཝ་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་སྟེ་ར་ཡར་སོང་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་མཇུག་བཟུམ་ཅིག་སྦེ་ཅིག་ཞུ་གེ་ལགས། ད་ང་བཅས་ར་ཕུན་ཚོགས་གླིང་གི་ཏེ་ཁྲོམ་སྡེ་གི་མི་སེར་ཚུ་གིས་ཏེ་ནཱ་ལུ་ཚོགས་རྒྱན་བཙུགས་དགོཔ་འདྲཝ་ཅིག་འབད་བ་ཅིན་ག་ཅི་བཟུམ་ཅིག་ལུ་གཞི་བཞག་སྟེ་གིས་སྦེ་ཚོགས་རྒྱན་བཙུགས་དགོ་ག་ཨ་ནི་ཅིག་ལགས། ལགས་སོ་ལགས། ད་ད་རུང་ད་ཨིན་ལགས། ད་ང་གནམ་མེད་ས་མེད་ད་དེ་བི་ཅ་ར་འདི་མ་འདི་ཨིན་མས། ཁོ་འདི་གནམ་མེད་ས་མེད་ད་ཨ་ནི་ཡོད་ཟེར་གི་ནེམ་མེན་པ་ལགས། ད་གཙོ་བོ་ར་མི་སེར་འདི་ཚུ་གིས་ད་ཨ་ནི་གདམ་ཁ་རྐྱབ་ད་འདི་ད་སེལ་དགོཔ་འདི་ཁག་ཆེ་ཏོག་ཏོ་འདི་ད་ག་གིས་ད་ཕན་ཐོགས་ཚུགས་ག། ད་མི་སེར་འདི་ཚུ་ལུ་མཇུག་མཐའ་མཇུག་ལུ་ད་ཨ་ནི་ཕན་ཐོགས་དགོ་པ་ལགས། ཨ་ནི་འདི་ད་མི་ངོམ་ག་གིས་ད་ཕན་ཐོགས་ཚུགས་ཕན་ཐོགས་ནི་གི་ལཱ་འབད་ཚུགས་ག། ཏེ་ཉམས་མྱོང་ག་ལུ་ཡོདཔ་ཨིན་ན། ད་ཧེ་མ་འབད་བ་ཅིན་ད་སྟབས་མ་བདེཝ་གདོང་ལེན་ག་དེ་སྦེ་ཡོདཔ་ཨིན་ན། ཏེ་ཁོ་གིས་ཨ་ནི་སྟབས་མ་བདེཝ་གདོང་ལེན་འདི་ཚུ་ཨ་ནི་སེལ་ཚུགས་ག་མི་ཚུགས་ག། ཨ་ནི་ལེགས་ཤོམ་སྦེ་ནེམ་འབད་སྦེ་ཏེ་བཙག་འཐུ་འབད་བ་ཅིན་ཏེ་ལེགས་ཤོམ་ཨིན་རབ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ངེ་གི་དྲི་བ་ནང་མ་ཚུདཔ་ནཱ་གི་ཁ་ཐུག་ལས་གསུང་ནི་ཡོད་པ་ཅིན་ང་གིས་སྐར་མ་གཅིག་གཉིས་དེ་ཅིག་གོ་སྐབས་ཕུལ་གེ་ལགས། ལགས་སོ་ལགས་སོ། ད་མ་པ་ཞུ་དགོཔ་ཟེར་རུང་གནམ་མེད་ས་མེད་ནེམ་མིན་འདུག། ད་ད་ཅི་ཞུ་དོ་བཟུམ་སྦེ་ད་ང་ར་གིས་ཨ་ནི་འདེམས་ངོ་སྦེ་ད་ཀེན་ཌི་ཌེཊ་སྦེ་ནེམ་འཐོན་ནི་འདི་ལུ་ད་མི་སེར་འདི་ཚུ་གིས་བློ་གཏད་ཡོད་པ་བློ་གཏད་དེ་ལས་ད་ཨིན། ད་ཨ་ནི་གིས་འདི་ང་བཅས་ལུ་ནམ་ན་ཙམ་ཏེ་ག་དེམ་ཅིག་བཙག་འཐུ་གྲུབ་སྟེ་སྦེ་ནེམ་འབདཝ་ད་འདི་ད་ང་བཅས་ལུ་ཕན་ཐོགས། ཏེ་ཁོ་གིས་འདི་ང་བཅས་ལུ་དགོ་མི་འདི་ཚུ་ལཱ་འདི་འབད་ཚུགས་པའི་ནེམ་ཡོད་པ་ཅིན་ད་རྒྱབ་སྐྱོར་མཛད་གནང་ཟེར་ད་ཞུ་བ་བཟུམ་ཅིག་ཕུལ་ཕུལཝ་ཨིན་ལགས། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ཀྱི་ཕུན་ཚོགས་གླིང་ལྟེ་བའི་གི་འདེམས་ཁོངས་ནང་ལས་ཏེ་གདམ་ངོ་ལས་སྦེ་འདེམས་ངོ་སྦེ་བཙག་འཐུ་གྲུབ་མི་ཏེ་དེ་བི་ཅ་རན་དི་མཱལ་དང་གཅིག་ཁར་ལུ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཞུ་ནི། ཏེ་དེ་བི་ཅ་རན་དི་མཱལ་འདི་ད་རེས་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་དཔོན་གྱི་དོན་ལུ་སྦེ་ཏེ་ང་བཅས་ར་བཙག་འཐུ་གི་ནང་ལུ་བཅའ་མར་གཏོགས་མི་གི་འདེམས་ངོ་ཅིག་ཨིན་ཟེར་ཞུ་ནི། ད་ད་རེས་ང་བཅས་དྲི་ལན་གྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། དེ་བཟུམ་སྦེ་ར་ད་ང་བཅས་གཞན་མི་ཏེ་འདེམས་ངོ་འདི་ཚུ་དང་གཅིག་ཁར་ལུ་ཡང་ཏེ་དེ་བཟུམ་སྦེ་ར་ང་བཅས་ཀྱིས་ཏེ་དྲི་ལན་འབད་དེ་གིས་སྦེ་ནཱ་ལས་མར་ཕུལ་འོང་ཞུ་ནི། ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འཇའ་ལུས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ད་རིམ་གྱི་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25་ལས་39་གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ལྷག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་དག་པའི་ཐོག་ལས་སྦེ་ལྕོགས་གྲུབ་ཡོད་པའི་མི་ལུ་ཚོགས་རྒྱན་འདི། ཆགས་སྡང་ཕྱོགས་རིས་མེད་པར་བཙུགས་ཞིནམ་ལས་སྒྱུ་ལུས་ལོ་རྒས་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒན་ཤོས་ཀྱི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་OTP ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་འཕྲལ་སུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཏབ་དགོཔ་དང་དེ་མེན་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་འཕྲལ་སུ་བྱིའུ་བྱིན་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ཌེ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁ་ཐུག་བརྒྱ་ཆ་10་རེ་བྱིན་དོ་ཡོདཔ་ལས་བིའི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vas.bt/གི་ཐོག་ལུ་འབད་ཚུགས་ཟེར་ཨིན་མས། བིའི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་USSD ཀོཌ་*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་བིའི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བིའི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་1600་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་བྱིན་གྱིས་བརླབས། བཻ་ཌཱུརྱའི་འོད་ལ་ཕྱག་འཚལ་ལོ། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་སའི་ཆགས་ཚུལ་ལས་འབད་རུང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་གཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་འཛིན་སྐྱོང་གི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གིས་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བསྡུ་སྒྲིག་འབད་དེ་ཕུལ་གཟིགས་གནང་ཟེར་ཞུ་ནི། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་གོ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨ་ཡུར་ཛྙཱ་ན་སིདྡྷི་ཧཱུྃ། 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 བསམ་རྩེ་གི་མི་སེར་ཚུ་ཁོང་རའི་ཁྲོམ་སྡེ་རྫོང་ཁ་ཁྲོམ་སྡེ་ལུ་རྒྱ་སྐྱེད་འབད་ནི་ལུ་སྒུག་པའི་བསྒང་ར་འདུག། རྫོང་ཁ་ཁྲོམ་སྡེ་ལུ་རྒྱ་སྐྱེད་འབད་ནི་ཨིན་རུང་ད་ལྟོ་དུས་ཚོད་ཨ་ཙི་འགོར་ནི་ཨིན་པས། དེ་བཟུམ་སྦེ་ཁྲོམ་གྱི་འོག་ལུ་ཡོད་པའི་དམ་དུམ་བཟོ་གྲྭ་འཕྲུལ་ཁང་གི་ས་གོ་འདི་ལས་བརྟེན་ཏེ་ཚོང་འབྲེལ་ཚུ་ཡར་རྒྱས་འགྱོ་ཚུགས་པའི་རེ་བ་ཡོད་རུང་ད་ལྟོ་ས་གོ་འདི་ནང་ལུ་གྲུབ་འབྲས་དེ་ཅིག་ར་སྟོན་མ་ཚུགས་པར་འདུག། ཏེ་གནས་ཚུལ་དོ་ལེན་པ་ཤེས་རབ་རྡོ་རྗེ་ང་གིས་བསྡུ་སྒྲིག་འབད་མི་དུས་མཐུན་གནས་ཚུལ་སྙན་ཞུ་ཚུ་རྒྱང་བསྒྲགས་གནས་ཚུལ་ནང་གཟིགས་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕུན་ཚོགས་གླིང་ལྕང་སྤྱི་མ་གཏོགས་ལྷོ་ཕྱོགས་རྫོང་ཁག་ཚུ་ནང་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་གྱི་ལས་རིམ་འདི་ད་རེས་ལས་ཡངས་ཆག་བཏང་སྟེ་ཡོདཔ་ཨིན། གཞུང་གིས་གཞུང་གིས་དབང་བའི་ལས་སྡེ་ཚུ་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15བྱིན་ཏེ་སྦེ་ཆ་འཇོག་འབད་དེ་སྦེ་འདུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ཚུ་གིས་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཡོད་པའི་རྟགས་མཚན་ལུ་ཁོང་རའི་ཡིག་ཚང་གི་ས་གོ་ནང་དབང་པོ་སྐྱོན་ཅན་དང་མཐུན་པའི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་པས། ལགས་སོ། ལོག་སྟེ་ར་སྐུ་གཟུགས་བཟང་ཞུ་ནི་གཅིག་ཁར་ལུ་ད་ནཱ་ལས་མར་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ཕུན་ཚོགས་གླིང་ལྕང་སྤྱི་མ་གཏོགས་ལྷོ་ཕྱོགས་རྫོང་ཁག་ཚུ་ནང་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་གྱི་ལས་རིམ་འདི་ད་རེས་ལས་ཡངས་ཆག་བཏང་སྟེ་ཡོདཔ་ཨིན། དེ་ཡང་བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ས་གནས་འདི་ཚུ་ནང་ལས་ཕར་ལྟ་རྟོག་དང་བརྟག་དཔྱད་ཀྱི་ལས་རིམ་ལེགས་ཤོམ་སྦེ་ར་འབད་བའི་ཤུལ་མ་ནད་ཡམས་ཁྱབ་སྤེལ་འགྱོ་སྟེ་མེདཔ་སྦེ་ཐོན་པའི་ཤུལ་ལུ་ཨིན་ཟེར་བཀོད་དེ་སྦེ་འདུག། ཏེ་ལྷོ་ཕྱོགས་རྫོང་ཁག་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་ལས་ཕར་འགྲོ་འགྲུལ་བཀག་དམ་གྱི་ལས་རིམ་འདི་ཡང་གཟའ་སྤེནམ་གྱི་ཚེ་ཕུན་ཚོགས་གླིང་ལུ་མི་སྡེ་ནང་ལས་ནད་ཡམས་ཐོབ་མི་གཉིས་བརྟག་དཔྱད་བྱུང་བའི་ཤུལ་མ་ལུ་འགོ་འདྲེན་འཐབ་སྟེ་ཡོདཔ་ཨིན། གནས་ཚུལ་གསར་བཏོན་བཏང་བའི་ཤུལ་མ་ཤར་ཕྱོགས་རྫོང་ཁག་གི་ནད་ཡམས་ལས་བྱེད་ཚོགས་ཆུང་གིས་བསམ་གྲུབ་ལྗོངས་མཁར་ལུ་ཡོད་པའི་ཁྲོམ་སྡེ་དང་ཡན་ལག་ཁྲོམ་ཚུ་ནང་ལུ་ད་རེས་ཉིནམ་ཁམས་ཅིག་ལས་འགྲོ་འགྲུལ་བཀག་དམ་གྱི་ལམ་ལུགས་འདི་ཡངས་ཆག་བཏང་ནུག། རྫོང་ཁག་འདི་གི་འོག་ལུ་འགྲོ་འགྲུལ་བཀག་དམ་དེ་ཡང་བསམ་གྲུབ་ལྗོངས་མཁར་ཁྲོམ་སྡེ་དང་བདེ་བ་ཐང་ཁྲོམ་དེ་ལས་བསམ་གྲུབ་ཆོས་གླིང་གི་ཡན་ལག་ཁྲོམ་དང་བསམ་རང་རྒེད་འོག་དེ་བཟུམ་སྦེ་ཇོ་མོ་གཙང་ཁ་ཡན་ལག་ཁྲོམ་ཚུ་ནང་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་རྫོང་ཁག་པན་སྦང་དང་པདྨ་དགའ་ཚལ་ངང་ལམ་ལུ་ཡང་འགྲོ་འགྲུལ་བཀག་དམ་དེ་ཡངས་ཆག་བཏང་སྟེ་སྦེ་འདུག། དེ་ད་རེས་ཉིནམ་ཁམས་ཅིག་ལས་གསར་སྤང་རྫོང་ཁག་ནང་ལུ་ཡང་འགྲོ་འགྲུལ་བཀག་དམ་གྱི་ལམ་ལུགས་ཡངས་ཆག་བཏང་བའི་ཤུལ་མ་མི་ཚུ་གིས་ཨ་རྟག་ག་ཨིནམ་སྦེ་ར་འགྲོ་འགྲུལ་འབད་ཚུགས་ཏེ་སྦེ་འདུག། གཟའ་སྤེནམ་གྱི་ཚེ་འགྲོ་འགྲུལ་བཀག་དམ་གྱི་ལམ་ལུགས་འདི་འགོ་བཙུགས་པའི་སྐབས་རྫོང་ཁག་ནད་ཡམས་ལས་བྱེད་ཚོགས་ཆུང་གིས་དགེ་ལེགས་ཕུག་ཁྲོམ་སྡེ་དང་ཤེལ་ལྕམ་ཐང་དེ་ལས་གསར་སྤང་ཊར་གྱི་ཡན་ལག་ཁྲོམ་དང་གསར་སྤང་དང་དགེ་ལེགས་ཕུག་གི་བར་ན་ཡི་གཞུང་ལམ་དང་ཡོད་པའི་རྒེད་འོག་བཞི་དེ་བཟུམ་སྦེ་དགེ་ལེགས་ཕུག་རྒེད་འོག་ཚུ་ནང་ལུ་འགྲོ་འགྲུལ་བཀག་དམ་འགོ་འདྲེན་འཐབ་ཡོདཔ་ཨིན་མས། དེ་བསམ་རྩེ་ལུ་འགྲོ་འགྲུལ་བཀག་དམ་གྱི་ལམ་ལུགས་ཡངས་ཆག་བཏང་ནི་གི་ཐད་ཁར་གཞན་མི་ས་གནས་ཚུ་བཟུམ་སྦེ་མེན་པར་ལམ་ལུགས་སོ་སོ་སྦེ་ར་བཟོ་སྟེ་ཡངས་ཆག་བཏང་ཡོདཔ་ཨིན་མས། དེ་ཡང་ད་རེས་ཆུ་ཚོད་3ལས་མི་ཚུ་གིས་རྟ་སྡིང་རྒེད་འོག་ནང་རྐྱངམ་ཅིག་མ་གཏོགས་རྫོང་ཁག་ནང་འཁོད་ལུ་འགྲོ་འགྲུལ་འབད་ཐག་ཆོདཔ་སྦེ་ཁྱབ་བསྒྲགས་འབད་ནུག། རྟ་སྡིང་རྒེད་འོག་དེ་ཡང་བསམ་རྩེ་དང་ཕུན་ཚོགས་གླིང་གི་བར་ན་ཡི་ས་མཚམས་ཀྱི་ས་གོ་ངོ་མ་ཅིག་སྦེ་ངོས་འཛིན་འབད་དེ་ཡོད་མི་དང་འབྲེལ་ཏེ་ཨིན་མས། ཨིན་རུང་རྒེད་འོག་འདི་ནང་གི་མི་ཚུ་གིས་རྒེད་འོག་ནང་འཁོད་ལུ་རྒྱུན་འགྲུལ་འཐབ་ཆོག་ནི་ཨིན་མས། དེ་བཟུམ་སྦེ་རྫོང་ཁག་གི་ལུས་རྩལ་ཁང་ཚུ་བརྩིས་ཏེ་རྩེད་རིགས་ཀྱི་ལས་རིམ་ཚུ་རྩེད་མ་ཆོགཔ་སྦེ་བཀག་ཆ་འབད་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལ་བ་ཅིན་གཟའ་སྤེནམ་གྱི་ཚེ་ལས་འགྲོ་འགྲུལ་བཀག་དམ་འགོ་འདྲེན་འཐབ་པའི་ཤུལ་མ་ད་ལྟོ་ཚུན་ཚོད་རྒྱལ་ཁབ་ནང་གི་མི་10000མ་ལམ་ཅིག་ལུ་ནད་ཡམས་ཀྱི་བརྟག་དཔྱད་འབད་དེ་ཡོདཔ་ཨིན་མས། ད་རུང་ད་ལས་ཕར་ཡང་ལྟ་རྟོག་སྡེ་ཚན་གྱིས་རྒྱལ་ཁབ་ནང་ལུ་འཕྲལ་འཕྲལ་ར་མི་མང་བརྟག་དཔྱད་དང་ལྟ་རྟོག་གི་ལས་རིམ་ཚུ་འགོ་འདྲེན་འཐབ་འོང་ཟེར་བཀོད་དེ་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞུང་གིས་གཞུང་གིས་དབང་བའི་ལས་སྡེ་ཚུ་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15བྱིན་ཏེ་སྦེ་ཆ་འཇོག་འབད་དེ་སྦེ་འདུག། གནད་དོན་འདི་གི་ཐད་ཁར་ད་རེས་དངུལ་རྩིས་ལྷན་ཁག་གིས་ཁྱབ་བསྒྲགས་འབད་དེ་ཡོདཔ་ཨིན་པས། གྲུབ་འབྲས་གཞི་བཞག་གི་འཐུས་དེ་ཡང་སྤྱི་ལོ་2019ལུ་གཞུང་གིས་དབང་བའི་ལས་སྡེ་ཚུ་གི་གྲུབ་འབྲས་ཡར་དྲག་བཏང་ནི་གི་དོན་ལུ་ལས་འཛིན་གྱི་འཐུས་ཀྱི་ཚབ་མ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15ལས་50ཚུན་ཚོད་བྱིན་ནི་སྦེ་ཆ་འཇོག་འབད་མི་དང་འཁྲིལ་ཏེ་ཨིན་པས། དེ་ལྷན་ཁག་གིས་བཏང་མི་ཁྱབ་བསྒྲགས་དང་འཁྲིལ་བ་ཅིན་གཞུང་གིས་དབང་བའི་ལས་སྡེ་ག་ར་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15ཆ་འཇོག་འབད་མི་དེ་ཡང་ནད་ཡམས་ལས་བརྟེན་ཏེ་ཐོ་ཕོག་སྟེ་ར་འབད་རུང་ལས་སྡེ་ཚུ་གིས་འཕྲོ་མཐུད་དེ་ར་ཕྱག་ཞུ་སྟེ་ཡོད་མི་ལུ་གཞི་བཞག་སྟེ་བྱིནམ་ཨིན་ཟེར་བཀོད་དེ་སྦེ་འདུག། དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཡོད་པའི་རྟགས་མཚན་ལུ་རྒྱལ་ཁབ་ནང་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཚུ་གིས་ཁོང་རའི་ཡིག་ཚང་གི་ས་གོ་ནང་ལུ་དབང་པོ་སྐྱོན་ཅན་དང་མཐུན་པའི་གི་མཐུན་རྐྱེན་ལེ་ཤ་ཅིག་ར་བཙུགས་ཏེ་ཡོདཔ་ཨིན་པས། དེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་བརྩོན་ཤུགས་དེ་སྦེ་བསྐྱེད་མི་དེ་ཡང་གཞན་མི་ལས་སྡེ་ཚུ་གིས་ཡང་གཞན་མི་ལས་སྡེ་ཡིག་ཚང་ཚུ་གིས་ཡང་མི་ཆ་མཉམ་གྱི་དོན་ལུ་སྟབས་བདེ་ཏོག་ཏོ་བཟོ་ནི་ནང་བརྩོན་ཤུགས་བསྐྱེད་དོ་འོང་ཟེར་བའི་གི་རེ་བ་ལུ་དམིགས་ཏེ་ཨིན་པས། ཐིམ་ཕུག་ཀ་བ་ལྗང་ས་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་གི་ས་གོ་མང་ཤོས་ཅིག་ནང་ར་དབང་པོ་སྐྱོན་ཅན་ཚུ་རྐང་སྟོང་སྦེ་འགྱོ་སའི་ལམ་ལེགས་ཤོམ་སྦེ་ར་བཟོ་སྟེ་འདུག། དེ་བཟུམ་སྦེ་ལམ་བདའ་སྟེ་ལགཔ་བཤེད་སའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་མ་ཚད་ཆབ་གསང་དང་འདྲེན་བཀོད་ཡང་ལོགས་སུ་སྦེ་ར་བཙུགས་ཏེ་སྦེ་འདུག། ད་རུང་འཛུལ་སྒོ་ཡང་སྒོ་ཡངས་དྲགས་སྦེ་ར་བཟོ་སྟེ་ཡོདཔ་ཨིན་མས། A big part of what the UN is doing is making sure that we are an efficient organization. But today we ང་བཅས་ཀྱིས་མིག་ཏོ་མ་མཐོང་མི་དང་ལམ་འགྱོ་མ་ཚུགས་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མཐུན་རྐྱེན་ལེ་ཤ་ཅིག་ར་བཙུགས་ཏེ་ཡོད། དེ་འབདཝ་ལས་ང་བཅས་ཀྱི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་ཡོདཔ་སྦེ་ར་ཨིན། People who are blind or people who have handicaps have easier access to the United Nations. ད་རུང་ཁོ་གིས་སླབ་མི་ནང་ ཁོང་གི་ཡིག་ཚང་ནང་ལུ་ལས་བྱེདཔ་བཙུགས་པའི་ནམ་དུས་ལུ་ཡང་དབང་པོ་ལུ་ཐོ་ཕོག་སྟེ་ཡོདཔ་མེདཔ་ལུ་མི་བལྟ་ནི་སྦེ་ཐག་བཅད་དེ་ཡོདཔ་སྦེ་བཤད་ཅི། ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དང་འཁྲིལ་བ་ཅིན་རྒྱབ་སྐྱོར་དེ་སྦེ་འབད་མི་དེ་གིས་དབང་པོ་ལུ་ཐོ་ཕོག་མི་ཚུ་གི་གདོང་ལེན་ཉུང་སུ་ཅིག་སྦེ་བཟོ་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། སྤྱིར་བཏང་གི་ང་བཅས་ར་ག་ཏེ་ར་འབད་དེ་འབད་རུང་ད་དཔེར་ན་ལཱ་གཡོག་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལཱ་གཡོག་ནང་ལུ་ཏེ་དབང་པོ་སྐྱོན་ཅན་ཚུ་ཡང་བཅའ་མར་གཏོགས་གེ་མནོ་ཕི་ནང་ལུ་ལཱ་གཡོག་ནང་ལུ་འགྱོཝ་ད་ལུ་ཏེ་ང་བཅས་ཀྱིས་གོ་སྐབས་ཅིག་ག་ཅི་ལས་བརྟེན་ཏེ་མི་ཐོབ་པས་ཟེར་བ་ཅིན་ད་རྐང་ཁྲི་འཁོར་ལོ་ཅནམ་བཟུམ་ཅིག་འབད་བ་ཅིན་ལཱ་གཡོག་ལཱ་འབད་ས་འདི་ཁྱིམ་ཐོག་གཉིས་པ་ནང་ཨིནམ་ད་ལུ་ཏེ་ཨ་ཕི་ནང་ལུ་ཁྱིམ་ཐོག་གཉིས་པ་ནང་མ་ལྷོད་པའི་གི་དཀའ་ངལ་ཅིག་ཡོད། དེ་ལས་ཁོ་གི་ཏེ་ད་ཆོས་ཡོན་ཏན་གྱི་དབང་དུ་བཏང་བ་ཅིན་ཏེ་ལཱ་གཡོག་འདི་ཐོབ་སྟེ་འབད་རུང་ཏེ་རང་བཞིན་གནས་སྟངས་དང་དེ་ལས་ཁོ་གི་མཐའ་འཁོར་གནས་སྟངས་ལས་བརྟེན་ཏེ་གིས་སྦེ་ཏེ་གོ་སྐབས་མ་ཐོབ་པའི་གི་དཀའ་ངལ་ལེ་ཤ་ར་ཡོད། ས་གནས་ག་ཏེ་ར་འགྱོ་སྟེ་འབད་ཟེར་ཅི་རུང་ར་ཏེ་ང་བཅས་ར་སྟབས་བདེ་ཏོག་ཅིག་ཏེ་མ་པ་ར་ཏེ་ལེགས་ཤོམ་ཅིག་མ་མཇལ་ཟེར་ཞུ་གེ་ལགས། ཏེ་དེ་ཡང་ང་བཅས་ར་ཏེ་པབ་ལིཀ་སར་བིསི་སྨོ་ལགས། ཕོར་ཨེག་ཛེམ་པཱལ་ཧོསི་པི་ཊལ་ནང་འགྱོ་སྟེ་འབད་ཟེར་ཅི་རུང་འདྲ་བེངཀ་ལས་ཕར་འབད་ཟེར་ཅི་རུང་འདྲ་ཏེ་ང་བཅས་དབང་པོ་དང་ཡན་ལག་ལུ་ཐོ་ཕོག་མི་འདི་ཚུ་འདི་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་གེ་ལགས། ད་རུང་འཛམ་གླིང་སྤྱི་ཚོགས་ཡིག་ཚང་ནང་ལུ་ཉིན་རེ་ལས་བརྟེན་པའི་གློག་མེ་གི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། དེ་འབདཝ་ལས་མཐུན་རྐྱེན་འདི་ལས་བརྟེན་ཏེ་ཡིག་ཚང་འདི་ནང་ལུ་གློག་མེ་གི་འགྲོ་སོང་མར་ཕབ་འབད་ནི་གི་ཐད་ཁར་ཕན་ཐོགས་འབྱུང་ནི་ཨིན་མས། དེ་བཟུམ་སྦེ་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཚུ་གིས་སྣུམ་འཁོར་ཡང་གློག་མེ་ལུ་བརྟེན་པའི་སྣུམ་འཁོར་ཚུ་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ལས་དེ་གིས་མཐའ་འཁོར་ཉེན་སྲུང་འབད་ནི་ནང་ལུ་ལྷན་ཐབས་འབྱུང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་གདུང་སྨད་རྒེད་འོག་ནང་ཡོད་མི་སོག་པོ་རོང་སྨན་ཆུ་འདི་ས་གནས་དེ་ནང་ལུ་ཕན་རླབས་ཆེ་བའི་སྨན་ཆུ་ཅིག་ཨིན་མས། ཨིན་རུང་སྨན་ཆུ་ཁ་ཐུག་འགྱོ་ས་གི་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་སྦེ་ཡོདཔ་ལས་མང་ཤོས་ཅིག་གིས་ར་སྨན་ཆུ་སྦང་པར་འགྱོ་མ་ཚུགས་པར་འདུག། དེ་མ་ཚད་སྨན་ཆུ་ནང་འོང་མི་ཚུ་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཡང་དགོཔ་ཡོདཔ་ཨིན་མས། ད་རེས་སོག་པོ་རོང་སྨན་ཆུ་ཡོད་ས་ལྷོད་ལས་ཉེ་འདབས་ཀྱི་འཁོར་ལམ་ཡོད་ས་ལས་རྐང་སྟོང་སྦེ་དུས་ཡུན་ཆུ་ཚོད་3་དེ་ཅིག་འགོར་དོ་ཡོད་པའི་ཁར་ལམ་གྱི་གནས་སྟངས་འདི་ཡང་ལེགས་ཤོམ་མེདཔ་ཨིན་མས། དེ་འབདཝ་ལས་སྨན་ཆུ་འདི་རྡོ་གི་འོག་ལུ་སིམ་སྟེ་ཡོདཔ་མ་ཚད་སྨན་ཆུ་སྦང་སའི་འོག་འདི་ཡང་ཚལ་མ་གིས་སྤུབ་སྟེ་ཡོད་ས་མཐོངམ་ཨིན་མས། སྨན་ཆུ་འདི་གིས་པགས་ཀོ་གི་ནད་དང་གཞན་གྲང་གཞི་གི་ནད་ཚུ་ལུ་ཡང་ཕན་པས། ད་རེས་སྨན་ཆུ་བདའ་འགྱོ་སའི་ལམ་འདི་ལེགས་ཤོམ་མེདཔ་ལས་དུས་ཡུན་ཐུང་ཀུ་ཅིག་གི་དོན་ལས་རྐྱངམ་ཅིག་སྦང་པར་འགྱོ་དོ། འཁོར་ལམ་ཅིག་ཡོད་པ་ཅིན་ཞག་སྨན་ཆུ་ནང་སྡོད་དེ་ར་སྦང་ཚུགས་པའི་ཁེ་ཕན་འབྱུང་ནི་ཨིན་མས། མ་གཞི་སྨན་ཆུ་འདི་འཕྲལ་འཕྲལ་ར་སྦང་པར་འགྱོཝ་ཨིན། ཨིན་རུང་ད་རེས་ནངས་པ་ཁུར་ཆ་འབག་མི་རྟ་ཡང་མེདཔ་ལས་ལམ་ལེགས་ཤོམ་མེད་ནི་དེ་གིས་འགྱོ་མ་ཚུགས། སྨན་ཆུ་ཡོད་ས་ཚུན་ཚོད་འཁོར་ལམ་བསལ་ཏེ་བྱིན་པ་ཅིན་ད་རུང་ར་སྨན་ཆུ་ནང་འགྱོ་ཚུགས་ནི་ཨིན་མས། རྒེད་འོག་དང་གཞུང་གིས་སྨན་ཆུ་ཡོད་ས་ཚུན་ཚོད་འཁོར་ལམ་དང་སྡོད་སའི་ས་གོ་ཅིག་རྐྱབ་བྱིན་པ་ཅིན་ག་ར་ལུ་ཕན་ཐོགས་འབྱུང་ནི་མས། ད་རུང་ས་གནས་དེ་ནང་གི་མི་སེར་ཚུ་གིས་སླབ་མི་ནང་སྨན་ཆུ་འདི་མཐའ་ཟུར་ཅིག་ནང་ཆགས་ཏེ་ཡོད་མི་དང་མཐུན་རྐྱེན་བརྟན་ཏོག་ཏོ་མེདཔ་ལས་སྨན་ཆུ་ནང་འོང་མི་གི་གྱངས་ཁ་འདི་མར་ཕབ་འགྱོ་སྟེ་ཡོདཔ་ཨིན་མས། གནད་དོན་འདི་གི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་འབད་འདུག། མར་སྨན་ཆུ་སྦང་པའི་གི་ས་ཆ་འདི་མར་ཚལ་མ་ནང་ལས་ཕར་གནམ་མེད་ས་མེད་ཐག་རིང་ས་འབད་ནི་དེ་གིས་མར་སྡོད་ས་ཡང་ས་གོ་ལེགས་ཤོམ་ཅིག་མེད། ཨ་ནི་འབད་ནི་དེ་གིས་མི་སེར་གྱིས་སྤྲོ་བ་མ་ལེན་མི་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི། ད་སྤྲོ་བ་ལེན་ཐབས་ཀྱི་དོན་ལས་སྦེ་ང་བཅས་རྒེད་འོག་གིས་ད་ལས་ཕར་འཆར་གཞི་ཅིག་ལེགས་ཤོམ་སྦེ་བརྩམས། མར་གྱི་གནས་སྟངས་འདི་ཚུ་ད་ང་བཅས་ཀྱིས་ག་དེ་སྦེ་འབད་བ་ཅིན་དྲག་ནི་མས་ག་ང་བཅས་གྲོས་བསྟུན་འབད་དེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ཡང་རྒྱབ་སྐྱོར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། དེ་དང་གཅིག་ཁར་རྒྱལ་ཡོངས་ནང་སྨན་ལྟེ་བ་ལས་རྒྱབ་སྐྱོར་ལེན་ཏེ་སྨན་ཆུ་འདི་དང་དེ་གི་ཁེ་ཕན་གྱི་སྐོར་ལས་ཞིབ་འཇུག་ཅིག་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། ཏེ་སྨན་ཆུ་ཡོད་སའི་ས་གོ་གོང་འཕེལ་གྱི་ལཱ་ཚུ་ཡང་རྒེད་འོག་བདག་སྐྱོང་གི་ཤུལ་མའི་ལོ་ལྔའི་འཆར་གཞི་ནང་ལུ་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསོད་ནམས་དབང་འདུས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ཕུན་ཚོགས་གླིང་རྐྱངམ་གཅིག་མ་གཏོགས་ལྷོ་ཕྱོགས་རྫོང་ཁག་ཚུ་ནང་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་གྱི་ལས་རིམ་འདི་ད་རེས་ལས་ཡངས་ཆག་བཏང་སྟེ་ཡོདཔ་ཨིན། གཞུང་གིས་གཞུང་གིས་དབང་བའི་ལས་སྡེ་ཚུ་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15བྱིན་ཏེ་སྦེ་ཆ་འཇོག་འབད་དེ་འབད་འདུག། འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་ གི་ཡིག་ཚང་ཚུ་གིས་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཡོད་པའི་རྟགས་མཚན་ལུ་ཁོང་རའི་ཡིག་ཚང་གི་ས་གོ་ནང་དབང་པོ་སྐྱོན་ཅན་དང་མཐུན་པའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ཨིན་པས། ད་ནཱ་ལས་ཕར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་3་པའི་གི་ཚེས་9་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཆོས་འཆད་ཉན་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་ཡོད་རུང་གཤིན་དོན་གྱི་མོ་རྩིས་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3་པའི་གི་ཚེས་10་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་མཐུ་ཆེན་ཆོས་ཀྱི་རྒྱལ་པོ་སྐྱབས་མགོན་ངག་དབང་རྣམ་རྒྱལ་མཆོག་དགོངས་པ་ཆོས་ཀྱི་དབྱིངས་སུ་གཤེགས་པའི་གི་དུས་ཆེན་ཁྱད་པར་ཅན་ཅིག་ཕོགཔ་ལས་དད་ཅན་སྐྱེ་བོ་ཕོ་མོ་ཡོངས་ཀྱིས་རྣམ་དཀར་དགེ་འོས་ཀྱི་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྣམ་རྒྱལ་གཏོང་མཆོད་བཏང་ནི་རྒྱལ་བའི་གསུང་རབ་ལྷག་ནི་དཀར་མེ་གཏོང་མཆོད་ཕུལ་ནི་ལྷ་ཁང་དང་མཆོད་རྟེན་ཚུ་སྐོར་ར་རྐྱབ་ནི་རླུང་རྟ་འཕྱར་ནི་སྨན་བཟོ་ནི་ཚུ་ལེགས་ཤོམ་ཡོད་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཟེར་ཞུ་ནི། གནངས་ཚེ་གི་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ལགས་སོ། ད་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ད་རིམ་གྱི་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25་ལས་39་གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ལྷག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5་པའི་སྤྱི་ཚེས་4་གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་ ཆགས་སྡང་ཕྱོགས་རིས་མེད་པར་ཚུལ་བཞིན་ལས། སྒྱུ་ལུས་ལོ་རྒས་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒན་ཤོག་གི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་OTP་ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་འཕྲལ་སུ་སྤྱི་ཟླ་4་པའི་སྤྱི་ཚེས་30་གི་ནང་འཁོད་བཏབ་དགོཔ་དང་དེ་མེན་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་འཕྲལ་སུ་བྱིའུ་བྱིན་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ཌེ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁ་ཐུག་བརྒྱ་ཆ་10་རེ་བྱིན་དོ་ཡོདཔ་ལས་བིའི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vas.bt/གི་ཐོག་ལུ་འབད་ཚུགས་ཟེར་ཨིན་མས། བིའི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་USSD ཀོཌ་*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་བིའི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བིའི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་1600་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འཇའ་ལུས་ཚོང་འགྲེམ་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ཟླ་རིམ་གྱི་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25་ལས་39་གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ལྷག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5་པའི་སྤྱི་ཚེས་4་གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་དག་པའི་ཐོག་ལས་འབད། ལྕོགས་གྲུབ་ཡོད་པའི་མི་ལུ་ཚོགས་རྒྱན་འདི། ཆགས་སྡང་ཕྱོགས་རིས་མེད་པར་བཙུགས་ཞིནམ་ལས། སྒྱུ་ལུས་ལོ་རྒས་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒྱུན་ཤོག་གི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་OTP་ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་འཕྲལ་སུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཏབ་དགོཔ་དང་དེ་མེན་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་འཕྲལ་སུ་བྱིའུ་བྱི་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ཌེ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁ་ཐུག་བརྒྱ་ཆ་10་རེ་བྱིན་དོ་ཡོདཔ་ལས་བིའི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vas.bt/གི་ཐོག་ལུ་འབད་ཚུགས་ཟེར་ཨིན་མས། བིའི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་USSD ཀོཌ་*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་བིའི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བིའི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་160000་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོལ་ཏེ་ཡོད་མི་མེ་ག་ཝཊ་720་འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། ད་ད་རེས་ཀྱི་ང་བཅས་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་འཇམ་མེད་ཚོགས་སྡེ་གི་སྐོར་ལས་ཨིན་ཟེར་ཞུ་ནི་ཨིན་ལགས། ད་འཇམ་མེད་ཚོགས་སྡེ་གི་དོན་ལས་ད་ང་བཅས་ར་གི་འཇམ་མེད་ཀྱི་བཅའ་ཁྲིམས་ཅིག་ཏེ་འདི་ནམ་ཆ་འཇོག་གྲུབ་ཅི་ཟེར་བ་ཅིན་སྤྱི་ལོ་2003་གི་ལོ་ལུ་ཏེ་བཅའ་ཁྲིམས་འདི་ཆ་འཇོག་གྲུབ་ནུག་ཟེར་ཞུ་ནི་ཨིན། དེ་ལས་2016་གི་ལོ་ལུ་དོ་རུང་བཅའ་ཁྲིམས་འདི་ཚར་གཅིག་འཕྲི་སྣོན་མཛད་ནུག། དེ་ལས་ད་འཇམ་མེད་ཚོགས་སྡེ་འདི་གཞི་འདི་ལུ་བཞག་སྟེ་གི་སྦེ་ནམ་གཞི་བཙུགས་འབད་ཡི་ཟེར་བ་ཅིན་སྤྱི་ལོ་2017་གི་ལོ་ལུ་ཏེ་འཇམ་མེད་ཚོགས་སྡེ་འདི་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་མངོན་མཐོ་ཁྲིམས་དོན་གྱི་དྲང་དཔོན་བགྲེསཔ་ཏེ་ད་རིག་འཛིན་དཔལ་འབྱོར་ད་རེས་འཇམ་མེད་ཚོགས་སྡེ་གི་གཙོ་འཛིན་འོགམ་གྱི་ཕྱག་འགན་བཞེས་ཏེ་གི་སྦེ་ཡོད། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ནཱ་ལས་ཕར་ད་རེས་ང་བཅས་ར་འཇམ་མེད་ཚོགས་སྡེ་གི་ཁ་ཐུག་ལས་ཏེ་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན། ད་ད་རེས་གཙོ་འཛིན་དུས་ཚོད་བཏོན་ཏེ་གི་སྦེ་ནཱ་བྱོན་གནང་མི་འདི་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་དམིགས་བསལ་གྱིས་སྦེ་ར་ཏེ་ད་རེས་ལས་རིམ་འདི་ཕུལ་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་དང་པ་ར་ང་བཅས་ར་འཇམ་མེད་ཚོགས་སྡེ་དང་འཇམ་མེད་མཐུན་ཚོགས་ཟེར་ཏེ་གི་སྦེ་ཏེ་གཉིས་སྦེ་དེ་སྦེ་ཡར་སོངམ་ད་ལུ་ད་ཨ་ནི་འདི་མི་གིས་ཨ་ཙི་ཙི་གོ་བ་ད་ལོག་སྦེ་འཇམ་མེད་ཚོགས་སྡེ་འདི་ག་ཅི་བཟུམ་ཅིག་ཨིན་ན་འཇམ་མེད་མཐུན་ཚོགས་འདི་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་ཏེ་མི་སེར་ལུ་གོ་བ་སྤྲོད་དགོཔ་འདི་ཁག་ཆེ་ནི་མས། དང་པ་ཨ་ནི་གཉིས་ཀྱི་དབྱེ་བ་ཅིག་ཕྱེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ད་འཇམ་མེད་ཀྱི་ཚོགས་སྡེ་འདི་ཏེ་མ་ཞུ་བའི་ཧེ་མ་ལས་དུམ་གྲ་ཅིག་ང་གིས་ཏེ་ད་ནཱ་ལུ་གཙོ་བོ་ར་ང་བཅས་ཏེ་འདི་གི་བརྒྱུད་ལུགས་ཏེ་འདི་གི་གནས་དང་བརྒྱུད་ཁུངས་ཅིག་ཏེ་ག་དེ་སྦེ་ཨིན་ན་ཟེར་ཞུ་བ་ཅིན་ད་འདི་ང་བཅས་ར་གི་ཏེ་འབྲུག་གི་སྤྱི་ནོར་དང་པ་མི་དབང་མངའ་བདག་རིན་པོ་ཆེ་ཏེ་འབྲུག་རྒྱལ་བཞི་པ་གི་ཁ་ཐུག་ལས་ཏེ་གསུང་བཤད་དུམ་གྲ་རེ་ཨ་ནི་སྦེ་གནང་ས་ཏེ་ད་འདི་གི་སྦེ་འབདཝ་ད་ལུ་ད་ང་བཅས་ཀྱི་མི་སྡེ་འདི་ནང་ལུ་ང་བཅས་ཏེ་ཞི་བདེ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་དགོ་པ་ཅིན་ཏེ་ད་ཞབས་ཏོག་འདི་ག་ཅི་དགོཔ་ཟེར་ ཏེ་གསུམ་མས་ཟེར་བ་ཅིན་ཏེ་དང་པ་འདི་ཏེ་སྨན་ཁང་གི་མཐུན་རྐྱེན་འདི་ཨིན་ཟེར། ཏེ་དེ་ལས་གཉིས་པ་འབདཝ་ད་ལུ་ཏེ་ཤེས་རིག་གི་མཐུན་རྐྱེན་འདི་ཨིན་ཟེར། ཏེ་གསུམ་པ་འདི་ཏེ་དྲང་ཁྲིམས་འདི་ཏེ་ཨིན་ཟེར་ཏེ་གི་སྦེ་ཏེ་ད་འདི་ལོག་ཅི་ར་ཨ་ནི་སྦེ་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དོ་རུང་ང་བཅས་ར་གི་འདི་གི་འཕྲོ་མཐུད་ར་ཏེ་ང་བཅས་ར་གི་འབྲུག་རྒྱལ་ལྔ་པ་གི་ཏེ་གསུང་བཤད་རྒྱལ་ཡོངས་ཀྱི་ཏེ་གསུང་བཤད་ཚུ་ནང་ལུ་སྦེ་ག་དེ་སྦེ་གསུངས་ཏེ་ཡོདཔ་ཟེར་བ་ཅིན་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཏེ་དྲང་ཁྲིམས་འདི་གནམ་མེད་ས་མེད་སྒྲིང་སྒྲིང་བཟོ་དགོཔ་ཨིན། ཏེ་ཁྲིམས་རྙིངམ་འདི་ཚུ་ཡང་བསྒྱུར་བཅོས་རྐྱབ་དགོ། ཏེ་གནད་དོན་ལས་ད་ཁྲིམས་ཀྱི་ཏེ་སྦྱོང་བརྡར་གྱི་ཏེ་ལྟེ་བ་འདི་ཚུ་གནམ་མེད་ས་མེད་ཏེ་ཡར་རྒྱས་བཏང་སྟེ་གི་སྦེ་ཏེ་དེ་སྦེ་ར་ཏེ་ང་བཅས་ནཱ་ལུ་དྲང་ཁྲིམས་སྨིན་ནི་གི་དོན་ལས་ཏེ་ཐབས་ཤེས་རྣམ་པ་སྣ་ཚོགས་ཨ་ནི་སྦེ་བཏོན་ཏེ་གི་སྦེ་ང་བཅས་ག་ར་གིས་ཏེ་ཕྱག་ཕྱིད་ཞུ་དགོ་ཟེར། ཏེ་ཡང་བསྐྱར་དུ་ཨ་ནི་སྦེ་གསུངམ་ལས་བརྟེན་ཏེ་གི་སྦེ་ཏེ་ང་བཅས་ཡར་གྱི་རྒྱ་མི་གི་ཏེ་ད་ཏེ་ཚོགས་སྡེ་འདི་ཏེ་ཧེ་མ་དབྱིན་ལོ་2003 ཨིན་པས། ཏེ་ཨ་ནི་ཅིག་ནང་ལུ་ཏེ་ཡར་གྱི་འདི་ཏེ་རྒྱ་མི་གི་ཏེ་བཅའ་ཁྲིམས་འདི་ཆ་འཇོག་གནང་མི་གི་ཤུལ་མ་ཏེ་ད་ཅི་ནཱ་ལས་ཁྱོད་ཀྱིས་གསུངས་དོ་བཟུམ་སྦེ་ད་རུང་2017 དེ་ཅིག་ཁར་ལུ་ད་རུང་འདི་ཏེ་ང་བཅས་16 ལུ་ང་བཅས་ཀྱིས་ཏེ་འཕྲི་སྣོན་མཛད། ཏེ་17 ལས་ང་བཅས་ཡར་རྒྱ་མི་ཚོགས་སྡེ་གི་ཏེ་ཡིག་ཚང་འདི་ང་བཅས་ཏེ་མི་དབང་རྒྱལ་པོའི་སྲསམོ་ཏེ་ད་གཙོ་འཛིན་མཆོག་མི་དབང་ཨ་ཞེ་བསོད་ནམས་བདེ་ཆེན་མཆོག་གིས་འབད་དེ་གི་སྦེ་ཏེ་འདི་གི་འོག་ལུ་ང་བཅས་ཡར་ཏེ་ཡིག་ཚང་ཅིག་ཨ་ནི་སྦེ་འབད་དེ་གི་སྦེ་གཞི་བཙུགས་ཏེ་འབད་དེ་གི་སྦེ་ཡོད། ཏེ་འདི་དང་འདྲཝ་འབད་དེ་གི་སྦེ་ད་ང་བཅས་དྲང་ཁྲིམས་སྨིན་ནི་གི་དོན་ལས་ད་མཇུག་བསྡུ་སྟེ་གི་སྦེ་ཞུ་བ་ཅིན་དྲང་ཁྲིམས་སྨིན་ཐབས་ལུ་འབད་དེ་གི་སྦེ་ཟེར་ཅི་རུང་ཏེ་ཁྲིམས་ཀྱི་ཧན་ཏེ་འདི་རྐྱངམ་ཅིག་མི་བཏུབ་པས། ཏེ་ཁྲིམས་ཀྱི་ཧན་ཏེ་ནང་ལུ་ཕྱག་ཞུ་མི་འདི་ཏེ་གཙོ་བོ་ར་ཏེ་ད་རྒྱ་མི་གི་མཐུན་རྐྱེན་འདི་ཚུ་ཨིན་པས། ཏེ་ཨ་ནི་འདི་ཏེ་གནམ་མེད་ས་མེད་ང་བཅས་གཞི་བཙུགས་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ད་ལྟོ་ང་བཅས་བཅའ་ཁྲིམས་དང་འཁྲིལ་ཏེ་གི་སྦེ་ར་ང་བཅས་ད་ལྟོ་ལག་ལེན་འཐབ་པའི་འོག་ཡོད་ཟེར་ཞུ་ནི་ལགས། ཚོགས་སྡེ་དང་མཐུན་ཚོགས་ཀྱི་ཁྱད་པར་ཅིག་རྒྱ་མི་ད་ཚོགས་སྡེ་དང་ གཉིས་ཆ་ར་མ་པ་བཙུགས་ཏེ་འདི་ཨིན་པས། ཏེ་འདི་འབདཝ་ད་མ་རྒྱ་མི་མཐུན་ཚོགས་ཟེར་མི་འདི་ཏེ་མ་པ་ང་བཅས་ཀྱི་ད་བར་ཨེ་སོ་སི་ཨེ་ཤཱན་ཟེར་ཨིང་སྐད་ནང་འབད་བ་ཅིན་དེ་སྦེ་སླབ་ཨིན། ཏེ་འདི་ཚུ་ནང་གི་འདི་མ་ཐོ་བཀོད་འབད་མི་འདི་ཁོང་ར་མ་འཐུས་མི་རྐྱངམ་ཅིག་གིས་སྦེ་ཏེ་རྒྱ་མི་ལག་ཁྱེར་འཆང་གཙུག་ལག་ཁང་མཐར་འཁྱོལ་ཏེ་གི་སྦེ་འོང་མི་གི་ཏེ་ལག་ཁྱེར་འཆང་མི་འདི་ཚུ་ཏེ་ཨ་ནི་ཚུ་མ་འཐུས་མི་སྦེ་བརྩི་ཡོད་ཟེར་ཞུ་ནི་ལགས། དེ་ལས་ཡར་གྱི་ད་རྒྱ་མི་ཚོགས་སྡེ་ཟེར་ཡོད་ག་ལས། ཏེ་ད་ཨིན་ན་ལུ་གཙོ་འཛིན་ཅིག་ཡོད། ཏེ་གཙོ་འཛིན་འདི་ད་ལྟོ་མི་དབང་རྒྱལ་པོའི་སྲསམོ་ཏེ་ཨ་ཞེ་བསོད་ནམས་བདེ་ཆེན་མཆོག་ཨིན། ཏེ་དེ་གི་འོག་ལུ་ང་བཅས་ཏེ་དོ་རུང་འཐུས་མི་ལྔ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འཐུས་མི་ལྔ་པོ་འདི་ཏེ་ང་བཅས་ར་གི་ཁས་བླངས་ཀྱི་ཐོག་ལས་སྦེ་རྩ་ལས་མེན། ཏེ་ཁོང་ར་རྒྱ་མི་མ་མཐུན་ཚོགས་ཀྱི་ཁ་ཐུག་ལས་འབད་ཞིནམ་ད་ཏེ་བཙག་འཐུ་རྐྱབ་སྟེ་གི་སྦེ་ཏེ་ཨ་ནི་འབདཝ་ད་ད་ལྟོ་ཡར་ལུ་ཏེ་གཙོ་འཛིན་འོགམ་འདི་ང་དེ་ལས་ང་དང་ཆ་སྟེ་གི་སྦེ་ཏེ་བཞི་དེ་ཅིག་ཡོད། ད་གཙོ་བོ་ར་ང་བཅས་ཡར་གྱི་འདི་ཏེ་འགན་ཁུར་འདི་ཏེ་མར་གྱི་འདི་གནམ་མེད་ས་མེད་འགན་ཁུར་མེད། ཡར་གྱི་འདི་འགན་ཁུར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཡར་གྱི་འདི་འགན་ཁུར་སྦོམ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཨིན་ན་གི་འདི་ཏེ་ད་རྒྱ་མི་གི་ཏེ་སྤུས་ཚད་ལེགས་ཤོམ་བཟོ་ནི་འདི་གཙོ་བོ་ཅིག་དམིགས་གཏད་འདི་འདི་ཨིན། ཏེ་འདི་འབདཝ་ལས་བརྟེན་ཏེ་གི་སྦེ་འདི་དང་འདྲ་བའི་གི་ཏེ་ད་ལཱ་འདི་ཚུ་ལེ་ཤ་ཅིག་ར་ཏེ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ལགས་སོ། ད་ལྟོ་ང་བཅས་ར་ཁྲིམས་ཀྱི་འདུན་ས་ལས་ཕར་རྩོད་བཤེར་འབད་མི་གི་ཁོང་ད་ཁྲིམས་རྩོདཔ་ཆ་ཁྱབ་འདི་མར་ལས་གཙུག་ལག་གཞི་རིམ་གྱི་ད་ཁྲིམས་འབྲེལ་གྱི་ད་ཤེས་ཡོན་སྦྱང་སྟེ་འོང་སྟེ་འབད་དེ་འབད་ས་ཅིག་རུང་ནཱ་གི་ཆོས་རྒྱུགས་ནང་བཅའ་མར་མ་གཏོགས་པར་བཅའ་མར་གཏོགས་ཏེ་གི་སྦེ་མཐར་མ་འཁྱོལ་ཏེ་འབད་དེ་འབད་ས་ཅིག་རུང་ར་ཁྲིམས་ཀྱི་འདུན་ས་ལས་ཕར་ཁོང་གིས་འདི་ད་ལྟོ་ཁྲིམས་རྩོདཔ་སྦེ་འབད་ཐབས་མ་ཆོག་པས་ཨིནམ་འདྲས་ལགས། ད་མ་པ་འདི་དེ་སྦེ་ཨིན། དེ་སྦེ་བཟོ་དགོ་མི་གི་ད་ལམ་ལུགས་འདི་ག་དེ་སྦེ་ག་ལས་ཐོན་སོང་སྨོ་ཟེར་བ་ཅིན་ད་གཙུག་ལག་མར་ཡོདཔ་ཅིག་ཁྲིམས་ཀྱི་ཁ་ཐུག་ལས་མར་སྦྱོང་བརྡར་འབད་མི་གི་ད་གཙུག་ལག་ཁང་མང་ཉུང་ཙམ་ཅིག་འདུག་ཟེར་ཞུ་ནི་ལགས། ཏེ་དེ་ནང་ལས་ཁོང་མར་ལས་ཆོས་རྒྱུགས་འདི་ད་མང་ཤོས་ཅིག་ར་རྐྱབ་སྟེ་གི་སྦེ་ཏེ་དེ་སྦེ་འོངམ་མས། ད་ནཱ་ལྷོདཔ་ད་ལུ་ང་བཅས་ནི་ཁྲིམས་ཀྱི་ཞབས་ཏོག་ཞུ་ནི་གི་དོན་དག་ལུ་ང་བཅས་སྤུས་ཚད་འདི་ར་གཙོ་བོ་བཏོན་དོ་ཟེར་ཞུ་ནི་ལགས། ཏེ་སྤུས་ཚད་འདི་མེདཔ་འགྱོ་ཅི་འབད་བ་ཅིན་ཏེ་ཁོང་གི་ཁྲིམས་ཀྱི་ཞབས་ཏོག་འདི་རུང་གཙོ་བོ་ལས་ཏེ་མཐུན་རྐྱེན་འདི་ཚུ་ག་ར་ཁོང་གིས་ལེན། ཏེ་དེ་ལས་འདི་ནང་ལུ་ཏེ་ད་བྲིས་ཟེར་བ་ཅིན་ཤེས་རིག་ཅིག་ར་ལེགས་ཤོམ་སྦེ་བྲི་མ་ཚུགས། ཏེ་ཨ་ནི་སྦེ་འབདཝ་ད་ལུ་ཡར་ཁྲིམས་ལས་ཏེ་རུང་དྲང་དཔོན་ཚུ་ལས་ཏེ་གོ་བ་འདི་ཚུ་ཏེ་སོ་སོ་འདྲ་མིན་འདྲ་སྦེ་ཐོན། ཏེ་དེ་ལས་མར་ལས་ཁོང་གིས་ཏེ་གཙོ་བོ་གིས་སླབ་མི་གི་ཏེ་གནད་དོན་འདི་ཚུ་ལེགས་ཤོམ་སྦེ་འཁྱོལ་མ་ཚུགས། ཏེ་ད་དུམ་གྲ་ཅིག་ད་ནཱ་མ་ཞུ་བར་ཐབས་མིན་འདུག། ཏེ་མར་ལས་ཡོད་ཚད་ཅིག་ར་གིས་ནཱ་ཏེ་འདི་ནང་ལུ་ལྕོགས་གྲུབ་ཅན་གྱི་ཏེ་ལས་སུ་སྦེ་འགྱོ་མི་ཚུགས་པས། ང་བཅས་ཀྱིས་ཆོས་རྒྱུགས་འདི་མ་རྐྱབ་འགྱོ་ཅི་འབད་བ་ཅིན་ཏེ་ཁོང་གིས་རྩ་ལས་ར་འདི་ནང་ལུ་ཏེ་ཡི་གུ་གི་ང་བཅས་ཀྱི་རྫོང་ཁ་ནང་ཨིན་རུང་འདྲ། ཏེ་ཡང་ཅིན་མ་ཨིང་སྐད་ནང་ཨིན་རུང་འདྲ། ཏེ་འདི་ཅིག་ལེགས་ཤོམ་སྦེ་ཏེ་ཁོང་གིས་བྲིས་ཏེ་གི་སྦེ་ཏེ་འབད་མ་ཚུགསཔ་ད་ལུ་ཏེ་འདི་ནང་ལུ་ཁྲིམས་ཀྱི་ཞབས་ཏོག་ཞུ་ནི་འདི་ཐོ་སྦོམ་སྦེ་ར་ཕོག་ནི་ཨིན་པས་ཟེར་ཏེ་གི་སྦེ་ཏེ་ང་བཅས་ད་སྤུས་ཚད་འདི་གནམ་མེད་ས་མེད་གཙོ་བོ་བཏོན་ཏེ་གི་སྦེ་ཏེ་དེ་སྦེ་འབདཝ་ལས་བརྟེན་ཏེ་གི་སྦེ་ད་འདི་ལག་ཁྱེར་མེད་པ་ཅིན་འདི་མར་ཁྲིམས་ཀྱི་འདུན་ས་ལུ་ཁོང་ཏེ་བཅར་མི་ཆོག། ཏེ་ཁོང་ར་ཁྲིམས་དྲུང་འབད་དེ་གི་སྦེ་ཏེ་ཨ་ནི་ལག་ཁྱེར་འཆང་མི་འདི་ཚུ་གི་ནང་ཁོང་ལུ་ཏེ་ཁོང་ར་གཡོག་ནང་འཛུལ་ཏེ་གི་སྦེ་ཏེ་ཡི་གུ་རེ་བྲིས། ཏེ་དེ་ལས་ཨ་ནི་སྦེ་ཏེ་གི་སྦེ་འབད་ནི་མ་གཏོགས་ཅིག་དེ་བཞིན་ཁྲིམས་ཀྱི་འདུན་ས་ལུ་ཁོང་རྩོད་བཤེར་ནང་ལུ་བཅའ་མར་གཏོགས་མི་ཆོག་ཟེར་དེ་སྦེ་ཞུ་ནི་ལགས། ལགས་སོ། ང་བཅས་ར་རྒྱ་མི་ཚོགས་སྡེ་གི་ནང་ལུ་འཐུས་མི་ལྔ་དེ་ཅིག་ཡོད་མི་གི་ད་ལྟོ་ད་ཆ་རྐྱེན་གཅིག་འདི་ད་ག་ནི་བ་ཁག་ཆེཝ་འདི་ད་ང་བཅས་ར་ཁྲིམས་ཀྱི་སྦྱོང་བརྡར་འདི་ཚུ་འབད་ལག་ཁྱེར་འདི་ཚུ་འཆང་སྟེ་གི་སྦེ་ད་ཁོང་ནཱ་ལས་ད་ཆོས་རྒྱུགས་ཅིག་ལེན་ཏེ་གི་སྦེ་ཏེ་འདི་ཚུ་ཡང་ང་བཅས་ར་རྒྱ་མི་ཚོགས་སྡེ་གི་ཁ་ཐུག་ལས་ལེགས་ཤོམ་སྦེ་དབྱེ་དཔྱད་འབད་དེ་ལས་ཁོང་ལུ་ལག་ཁྱེར་ཚུ་གནང་སྟེ་གི་སྦེ་ད་ལྟོ་མི་སྡེ་གི་ནང་ལུ་ཞབས་ཏོག་ཞུ་ནི་གི་གོ་སྐབས་འདི་ཚུ་ད་ནཱ་བུ་གིས་ཕྱག་ལཱ་དེ་སྦེ་མཛད་དེ་གི་སྦེ་བཞུགས་ནུག། ད་ལྟོ་གི་གནས་ཚད་ནང་ལུ་དོ་རུང་ང་བཅས་ར་འཐུས་མི་ཆ་ཁྱབ་ཀྱི་འགན་འཁྲི་ཁག་ཆེ་བའི་གི་འགན་འཁྲི་གཞན་དང་གཞན་ག་ཅི་ར་མཛད་དགོཔ་ཨིན་སྨོ་ལགས། ད་དེ་མདོར་བསྡུས་སྦེ་ཞུ་བ་ཅིན་ད་ང་བཅས་ཡར་ལས་ཀྱི་ད་དེ་འཇར་མན་མཐུན་ཚོགས་ཁ་ཐུག་ལས་ང་བཅས་ཀྱི་ཏེ་ལཱ་འདི་ འཇར་མན་ཚོགས་སྡེ་གི་ འཇར་མན་ཚོགས་སྡེ་གི་ལཱ་འདི་ང་བཅས་ཏེ་ལག་ཁྱེར་རྐྱངམ་ཅིག་སྤྲོད་ནི་རྐྱངམ་ཅིག་མེན་ཟེར་ཞུ་ནི་ལགས། ད་མར་ཁོང་འདི་ནང་ལག་ཁྱེར་འཆང་སྟེ་གིས་སྦེ་འབད་དེ་འབད་ས་ཅིག་རུང་ཁོང་མར་རྩོད་བཤེར་འབད་བའི་སྐབས་སུ་ལུ་ད་འདི་ནང་ལུ་སྐབས་སྐབས་ཏེ་ཁོང་ལུ་ང་བཅས་ཀྱིས་རྒྱབ་སྐྱོར་རེ་ཕུལ་དགོཔ་ཐོནམ་མས་ཟེར་ཞུ་ནི་ལགས། ད་དེ་འབདཝ་ད་རྒྱབ་སྐྱོར་ཕུལ་བ་གིས་མི་བཏུབ་པས། ཏེ་སྐབས་སྐབས་དོ་རུང་ཁོང་ར་རྩོད་གཞི་གཙོ་བོ་དང་ཁོང་གི་བར་ན་ལུ་ཏེ་སྟབས་མ་བདེཝ་རེ་ད་དེ་སྦེ་ར་ཐོན་སྲིད་དེ་དེ་སྦེ་འདུག། ཏེ་ཉུང་ཤས་དེ་སྦེ་ར་བཀོད་དེ་འོངམ་མས། ག་ཅི་སྨོ་ཟེར་བ་ཅིན་ད་ཏེ་ཀུན་སྤྱོད་རྣམ་དག་དང་མ་འཁྲིལ་བའི་ཁོང་གིས་ཏེ་ང་བཅས་ཀྱི་ཨ་ནི་ཏེ་སྒྲིག་གཞི་དང་སྒྲིག་ལམ་ནང་ལུ་ཀུན་སྤྱོད་རྣམ་དག་ཏུ་བཟོས་ཏེ་འབད་ས་ཅིག་རུང་ཏེ་ཁོང་ལ་ལུ་ཅིག་གི་ནང་ལུ་ཏེ་རྩོད་གཞི་ཏེ་ཡོདཔ་ཅིག་གྱངས་ཁ་ཁོང་ར་གིས་ཏེ་ཡར་ཁྲིམས་ཀྱི་འདུན་ས་ལུ་ཏེ་བཅར་ནི་འདི་ཉུང་སུ་ཅིག་སྦེ་རྩོད་གཞི་འདི་ཏེ་མཐུན་རྐྱེན་འདི་དགོ་ནི་གི་དོན་ལས་ཏེ་མཐུན་རྐྱེན་ལེ་ཤ་ཅིག་ར་ལེན། ཨ་ནི་བཟུམ་མའི་གི་ལོ་རྒྱུས་ཏེ་དེ་ལས་ཏེ་ང་བཅས་ར་ཉུང་ཤས་ཏེ་དེ་སྦེ་ར་ཨ་ཙི་རེ་བཀོད་དེ་གིས་སྦེ་འོངམ་ཨིན་པས། ཏེ་དེ་ཚུ་ཡང་ང་བཅས་ཡར་ལས་དེ་གིས་ང་བཅས་ཀྱི་ཏེ་བཀོད་ཚོགས་ཀྱི་ཁ་ཐུག་ལས་ཏེ་དེ་ཚུ་ད་དེ་བཟུམ་གྱི་སྒྲུབ་བྱེད་ཏེ་ཐོན་ཏེ་གིས་སྦེ་མཐོང་པ་ཅིན་ཏེ་ཁོང་གི་ལག་ཁྱེར་དེ་ང་བཅས་ཀྱིས་ཏེ་ཆ་མེད་བཏང་མི་ཏེ་སྐབས་སྐབས་ང་བཅས་ཀྱིས་ཏེ་ཕར་བཤུད་རྐྱབ་སྟེ་གིས་སྦེ་བཞག་སྦེ་ལོག་ཅི་ཏེ་ཁོང་དེམ་འབད་མི་ཤོག་ཟེར། དེ་འབད་ནི་དེ་གིས་ཏེ་འཇར་མན་མཐུན་ཚོགས་ཀྱི་རྐྱངམ་ཅིག་མེན། ང་བཅས་འཇར་མན་མཐུན་ཚོགས་ཀྱི་འོག་ལས་དོ་རུང་ཁོང་ར་གིས་བཙག་འཐུ་འབད་དེ་གིས་སྦེ་མར་འཇར་མན་ཚོགས་སྡེ་གི་མེན་པར་འཇར་མན་མཐུན་ཚོགས་ཀྱི་ཁ་ཐུག་ལས་ཏེ་ཁོང་ར་མར་ལས་དོ་རུང་བཙག་འཐུ་རྐྱབ་སྟེ་གིས་སྦེ་ཏེ་དེ་ནང་ལུ་མི་ལྔ་དེ་ཅིག་དོ་རུང་དེ་ནང་བཀོད་ཚོགས་ཅིག་བཟོ་སྟེ་གིས་སྦེ་ཏེ་ཌི་སི་པི་ལིན་ནི་རི་ཀོ་མི་ཊི་ཟེར་ཏེ་ཀུན་སྤྱོད་རྣམ་དག་ལྟ་མི་ཅིག་ཁོང་ཡང་དེ་སྦེ་བཙུགས་ད་ར་ཡོད། ཏེ་ཁོང་གིས་སྙན་སེང་མཛད་ཞིནམ་ད་ཏེ་ཁོང་ར་ཨ་ནཱ་གི་མར་ཉུང་ཤས་བཀོད་མི་ཚུ་ག་ར་སྙན་སེང་མཛད་ཞིབ་དཔྱད་རྐྱབ་འབད་དེ་གིས་སྦེ་ཏེ་ང་བཅས་ཡར་འཇར་མན་ཚོགས་སྡེ་ནང་ལུ་ཏེ་ཁོང་གིས་དེ་ལས་གྲོས་འབུལ་ཅིག་ཕུལ་ཏེ་གིས་སྦེ་དེ་ལས་ང་བཅས་ལས་ཏེ་དེ་ནང་ལུ་ཁོང་གིས་མར་ལས་ཕུལ་མི་དང་འཁྲིལ་ཏེ་གིས་ཨིན་ན་མེན་ན་དོ་རུང་ང་བཅས་ཀྱིས་ཚར་ཅིག་བརྟག་ཞིབ་རྐྱབ་སྦེ་ཏེ་དེ་ནང་ལུ་ང་བཅས་ཀྱིས་ཉིན་རྒྱལ་བཀལ། ཏེ་དེ་ལས་ང་བཅས་ཏེ་དེ་ནང་ལུ་ད་སྟབས་མ་བདེཝ་ཚུ་ང་བཅས་ཀྱིས་སེལ་ཏེ་གིས་སྦེ་ཡོད་ཟེར་ཞུ་ནི། དེ་འབདཝ་ད་ད་ཁོང་ལུ་རྐྱངམ་ཅིག་ང་བཅས་ཀྱིས་ཉིན་རྒྱལ་བཀལ་ནི་འབད་ནི་བཅའ་ནི་ཟེར་འདི་འདི་གི་དབང་ཚད་རྐྱངམ་ཅིག་མེན། ང་བཅས་ཀྱིས་ཁོང་ལུ་རྒྱབ་སྐྱོར་དགོ་པ་ཅིན་སྐབས་སྐབས་ད་རྩོད་གཞི་གཙོ་བོའི་ཁ་ཐུག་ལས་ཏེ་མ་འབད་བར་འབད་ད་ཡི་ཟེར། ཏེ་རྩོད་གཞི་འདི་ཁོང་ར་གིས་ཡར་འདེམས་ཁོངས་འདི་ཚུ་ག་དེ་སྦེ་འབད་དེ་འབད་ས་ཅིག་རུང་འགྱོ་མ་བཏུབ། བདེན་རྫུན་འདི་ཚུ་ཏེ་ཕིས་མ་སྤྲོད་པར་སྤྲོད་ཅི་ཟེར་ཏེ་གིས་སྦེ་ད་ཨ་ནི་བཟུམ་གྱི་ཧམ་ཤེད་དང་རྫུན་མགུ་སྐོར་འབད་དེ་གིས་སྦེ་ཏེ་ཨ་ནི་སྦེ་འབད་བའི་སྐབས་སུ་ལས་ཏེ་འདི་གི་གདོང་ལེན་འདི་ཏེ་ང་བཅས་ཡར་ལས་ཏེ་ད་ལྟོ་ཚོགས་སྡེ་གི་ཁ་ཐུག་ལས་དེ་སྦེ་ར་ཏེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ལགས་སོ། མ་པ་ད་ལྟོ་ནཱ་ལས་ཏེ་གཙོ་འཛིན་གྱིས་གསུངས་གནངམ་ད་ལུ་ད་རྩོད་གཞི་ལེན་ནི་གི་ཐད་ཁར་ལུ་ད་དཔེར་ན་ལུ་ཁོང་དེ་གི་ཁྲིམས་ཀྱི་ལག་ཁྱེར་འདི་ཚུ་འཆང་སྦྱོང་བརྡར་གྱི་འབད་ཚར་བའི་གི་ལག་ཁྱེར་འདི་ཚུ་འཆང་། དེ་ལས་ཆོས་རྒྱུགས་རྐྱབ། ཆོས་རྒྱུགས་ཀྱི་ལག་ཁྱེར་འདི་ཚུ་ཐོབ། ད་ཁོང་གིས་མི་སྡེ་གི་ནང་ལུ་མི་སེར་གྱི་ད་ཞབས་ཏོག་འདི་ཚུ་ཕུལ་བའི་གི་སྐབས་འདི་ལུ་ད་ཅིག་སྟབས་མ་བདེཝ་འདི་ད་མི་ངོམ་གཅིག་གིས་ད་ཁྲིམས་རྩོདཔ་གཅིག་ཨིན་པས་ལགས། ད་ལོ་ཡར་ཟེར་འོང་པས་རོགས་ད་ཕྱི་གླིང་པའི་ཁ་ནང་ལུ་ཏེ་ད་ང་བཅས་ར་ནང་འབད་བ་ཅིན་ཏེ་ད་འདི་ཁྲིམས་ཀྱི་སློབ་སྦྱོང་མཐར་འཁྱོལ་ཏེ་གིས་སྦེ་འབད་མི་ཁོང་མི་ངོམ་ཁྲིམས་རྩོདཔ་འདི་ཚུ་གིས་རྩོད་གཞི་མི་ངོམ་གཅིག་གི་རྩོད་གཞི་ཡོདཔ་ཅིག་ཁག་བདུན་བདུན་བརྒྱད་བརྒྱད་དགུ་དགུ་རེ་ལེནམ་འདྲཝ་ཅིག་འབད་བ་ཅིན་ད་རེས་ཀྱི་སྙན་སེང་འདི་མངོན་མཐོ་ནང་འབད་བ་ཅིན་ནངས་པ་གི་སྙན་སེང་འདི་དྲུང་ཁག་ཁྲིམས་ཀྱི་འདུན་ས་ཅིག་ནང་དོ་རུང་ཏེ་ད་རྫོང་ཁག་ཁྲིམས་ཀྱི་འདུན་ས་ཅིག་ནང་ལུ་འབད་ག་ལས་ཁ་ཐུག་ཁ་ཐུག་སྦེ་ཕོག། དེ་ལས་རྩོད་གཞི་འདི་ཡུན་འགྱངས་སྦེ་འགྱོ་ནི་གི་ཅིག། དེ་ལས་ཅིག་རོགས་ཕར་དྲང་ཁྲིམས་ལྷན་སྡེ་ནང་ལུ་ཏེ་ད་ཕྱག་ཞུ་མི་འདི་ཚུ་ལས་ཏེ་ད་དུས་ཐབས་ཀྱི་སྟབས་མ་བདེཝ་ཅིག་ཐོན་ནི་མས། ཏེ་ད་མ་པ་འཇར་མན་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་འདི་གི་ཚད་གཞི་ཅིག་བཟོ་སྟེ་ཡོད་ག་ཟེར་ལགས། ཁྲིམས་རྩོདཔ་གཅིག་གི་རྩོད་གཞི་ག་དེ་ལོ་གཅིག་གི་ནང་ལུ་རྩོད་གཞི་ག་དེམ་ཅིག་ལེན་ཐབས་ཡོདཔ་ཨིན་ན། ད་ད་ལྟོ་ནཱ་ཀརྨ་གིས་ང་བཅས་ལུ་ད་དྲན་སྐུལ་འབད་མི་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ཀྱིས་དེ་བཟུམ་གྱི་ཏེ་ད་སྒྲིག་གཞི་དང་སྒྲིག་ལམ་འདི་ཚུ་ཏེ་བཟོ་བའི་སྒང་ལུ་ཡོད་དེ་འབད་ས་ཅིག་རུང་དེ་བཟུམ་གྱི་མནོ་བསམ་ཡང་བཏང་ར་མ་ཚུགས་པས། ག་ཅི་སྨོ་ཟེར་བ་ཅིན་ཏེ་ད་རྩོད་གཞི་འདི་ཏེ་ད་ལྟོ་ནཱ་ལས་ཁྱོད་ཀྱིས་ཏེ་ནཱ་ལུ་གསུངས་དོ་བཟུམ་སྦེ་ད་དུས་ཚོད་ལས་ཏེ་གནམ་མེད་ས་མེད་དཀའ་ཚེགས་འོང་ནི་ཨིན་པས། ད་ཁྲིམས་རྩོད་པ་གཅིག་གིས་རྩོད་གཞི་ཁོ་ར་གཅིག་གིས་འབད་ཞིནམ་ད་ངོ་རྐྱང་གཅིག་གིས་སྦེ་རྩོད་གཞི་ཡོདཔ་ཅིག་ 50 40 ད་ཨ་ནི་སྦེ་ལེན་ཏེ་འདུག་ཟེར་ཏེ་གིས་སྦེ་དེ་སྦེ་གོ་དོ། ད་ཨ་ནི་འབདཝ་ད་ལུ་སྙན་སེང་ནང་ལུ་ཡང་ཏེ་གནམ་མེད་ས་མེད་ང་བཅས་ཐོ་ཕོག་ནི་ཨིན་པས། ཏེ་དེ་ཚུ་ད་ང་བཅས་ཤུལ་ལས་འབད་ཞིནམ་ད་ང་བཅས་ཀྱིས་འདི་གི་ཏེ་ཞིབ་འཚོལ་ཅིག་ཏེ་འབད་འབད་དེ་གིས་སྦེ་ཏེ་ད་སྒྲིག་གཞི་སྒྲིག་ལམ་ནང་ལུ་ང་བཅས་ཀྱིས་ཏེ་བཙུགས་དགོ་ནི་མས་ཟེར་ད་ལྟོ་དེ་སྦེ་ཞུ་ནི་ལགས། ལགས་སོ། གཞན་མི་འགན་འཁྲི་ག་ཅི་ར་འབག་དགོཔ་ཡོད་ལགས། ད་དཔེར་ན་ལུ་སྦྱོང་བརྡར་འདི་ད་ཁོང་ལུ་ད་ཁག་ཆེ་བའི་གི་མཐུན་རྐྱེན་འདི་ཚུ་ཞབས་ཏོག་ཕུལ་ནི་དང་ཆོས་རྒྱུགས་འདི་ཚུ་རྐྱབ་སྟེ་གིས་སྦེ་ཁོང་གི་ཏེ་ད་སྤུས་ཚད་ང་བཅས་ར་ཁྲིམས་ཀྱི་སྤུས་ཚད་ཟེར་ཏེ་གསུངམ་མས། ཏེ་ད་འདི་ཚུ་ང་བཅས་ར་ཁྲིམས་ཀྱི་ཞབས་ཏོག་ཕུལ་བའི་སྐབས་འདི་ལུ་སྟབས་བདེ་ཏོག་ཏོ་སྦེ་འོང་ནི་གི་དོན་ལས་ཀྱི་ཐབས་ལམ་འདི་ཚུ་གིས་མ་ཚད་པའི་གི་གཞན་མི་དོ་རུང་ཁག་ཆེ་བའི་གི་འཇར་མན་ཚོགས་སྡེ་གི་ཁ་ཐུག་ལས་ཆ་རྐྱེན་གཞན་དང་གཞན་ག་ཅི་ར་ཡོད་ལགས། ད་ཡོདཔ་ཅིག་འཇར་མན་གྱི་ཏེ་ཨ་ནི་ཚོགས་སྡེ་གི་འདི་འགན་ཁུར་དང་འགན་འཁྲི་འདི་ཏེ་ད་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨིན་རུང་ད་ལྟོ་གནས་སྐབས་ཅིག་ང་བཅས་ལུ་སྟབས་མ་བདེཝ་འདི་ག་ཅི་སྨོ་ཟེར་བ་ཅིན་ཡར་གྱི་འདི་ང་བཅས་ཀྱི་འཇར་མན་གྱི་བཅའ་ཁྲིམས་དང་འཁྲིལ་འདྲཝ་ཅིག་འབད་བ་ཅིན་ཏེ་ད་དྲུང་ཆེན་ཅིག་གི་ཡིག་ཚང་བཟོ་དགོ་པས། ཏེ་འདི་ཚུ་དེ་ར་ཡོད། ཏེ་དེ་འབདཝ་ད་དྲུང་ཆེན་ཅིག་གི་ཡིག་ཚང་ཟེརཝ་ད་ལུ་ཨི་ནང་ལུ་ཡོད་མི་གི་ཕྱག་ལཱ་གནང་མི་འདི་ཚུ་ལུ་ཏེ་མཐུན་རྐྱེན་འདི་ཚུ་ད་ང་ར་ལས་འགོ་བཙུགས་ཏེ་གིས་སྦེ་ད་ལྟོ་དངུལ་ཕོགས་འདི་ཚུ་ ཏེ་ད་སྤྲོད་དེ་གི་སྦེ་མ་གནང་ཟེར་ཞུ་ནི་གཞུང་གི་ཁ་ཐུག་ལས། ཏེ་ཨིན་རུང་ད་ལྟོ་ང་བཅས་ད་མར་ལས་ཏེ་ཡིག་ནང་གི་གཙོ་འཛིན་འོགམ་འདི་འབད་དགོ་པས་ཟེར་ཏེ་གི་སྦེ་ཏེ་ཁོང་གིས་སླབ་བཞིན་དུ་སྦེ་ང་གིས་ཨིན་ད་ཕྱག་འདི་ཞུ་སྟེ་གི་སྦེ་ཡོད། ད་ཨ་ནི་འབདཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་རྒྱབ་སྐྱོར་ཡོད་རུང་མེད་རུང་ང་བཅས་ལུ་ཏེ་ཡར་ལུ་ཨོ་པ་རེ་ཤ་ནཱལ་ཀོསཊ་ཟེར་ད་ཉིན་ལྟར་བཞིན་དུ་གི་ཏེ་ཟད་འགྲོ་འགྱོ་དགོཔ་འདི་དང་ཏེ་དེ་ལས་ཨིན་ན་ལུ་ད་ང་བཅས་ཏེ་ཡར་ལཱ་འབད་མི་ཏེ་འགོ་དཔོན་གཉིས་གསུམ་ཅིག་གིས་ཏེ་དངུལ་ཕོགས་དང་འདྲཝ་འབད་དེ་གི་སྦེ་ཏེ་དངུལ་ཕོགས་ཟེར་མེན་པས། ཏེ་དེ་གི་མར་ལས་མཐུན་རྐྱེན་ཅིག་ཁོང་གིས་གཞུང་གི་ཁ་ཐུག་ལས་ཏེ་གནང་ད་ར་ཡོད། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ལཱ་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ལུ་ཏེ་མ་དངུལ་ཟེར་ཏེ་ལེགས་ཤོམ་སྦེ་ར་དགོ་པས། ཨིན་རུང་ད་ཡོདཔ་ཅིག་སྤྱིར་བཏང་འཛམ་བུ་གླིང་གི་ཏེ་འགྲོ་ལུགས་བཟུམ་སྦེ་ཏེ་དེ་ནང་ལུ་རྒྱ་མི་གི་ཚོགས་སྡེ་འདི་ཏེ་ད་རྒྱ་མི་གི་མཐུན་ཚོགས་འདི་མེད་ཐབས་མེདཔ་ཅིག་གི་ས་གོ་ནང་ཡོདཔ་ལས་འབདཝ་བརྟེན་ཏེ་གི་སྦེ་ག་ར་འབྲེལ་བ་འདི་ཏེ་ཁྲིམས་དང་འབྲེལ་བའི་གི་ཏེ་ལཱ་འབད་དགོཔ་ལས་བརྟེན་ཏེ་གི་སྦེ་ད་ཡོདཔ་ཅིག་གཞུང་མིན་ཏེ་ང་བཅས་ཀྱི་ད་ཕྱི་ལས་གྲོགས་རམ་ཏེ་བྱེད་མི་ཚུ་གིས་ད་དངུལ་འདི་ཏེ་ཁྱེད་ཀྱིས་ད་ལས་འགུལ་ཅིག་འགོ་བཙུགས་གནང་། ཏེ་ད་དངུལ་འདི་ཁྱེད་ཀྱིས་ཨ་ནི་སྦེ་ལེན་ད་ཟེར། དཔེར་ན་འབད་བ་ཅིན་ད་ཁྲིམས་ཀྱི་གཏད་སོ་ཟེར་སླབ་མས་ལགས། ཁྲིམས་ཀྱི་གཏད་སོ་གི་ཁ་ཐུག་ལས་དོ་ཅི་ཏེ་ད་ང་བཅས་ལུ་ཏེ་དངུལ་འདི་སྤྲོད་ཆོག་ཆོགཔ་སྦེ་ཡོད་ཟེར་ཏེ་ད་དེ་སྦེ་ཁོང་གིས་དེ་སྦེ་སླབ་ཨིན་པས། ཏེ་དེ་ཚུ་དུམ་གྲ་ཅིག་ང་བཅས་ཀྱིས་ད་ལྟོ་མི་དབང་ཨ་ཞེ་རིན་པོ་ཆེ་མཆོག་གིས་ར་འབད་དེ་འབད་ས་ཅིག་རུང་དེ་ཚུ་མནོ་བསམ་ལེགས་ཤོམ་སྦེ་བཏང་ཟེར། ཏེ་ལེནམ་ད་ལུ་རང་གི་རང་དབང་དང་ཏེ་རང་གི་དབང་ཚད་སྤྱོད་ནི་ལུ་ཏེ་ཐོ་ཕོག་ག་མི་ཕོག་ག་ཏེ་ཨ་ནི་ཚུ་ཡང་ལེགས་ཤོམ་སྦེ་ར་བལྟ་དགོ་ཟེར་ཏེ་གི་སྦེ་ཏེ་དེ་ཚུ་ཡང་ང་བཅས་གནམ་མེད་ས་མེད་ད་ལྟོ་དེ་འཕྲོ་ལས་ཐད་ཀར་དུ་ང་བཅས་ཀྱིས་འབྲེལ་བ་འབད་དེ་གི་སྦེ་ཏེ་མ་དངུལ་འབོར་ཆེ་ཏོག་ཏོ་སྦེ་ལེན་ལེནམ་མེད། ད་གཞུང་གིས་མ་འོངས་པ་ལུ་དེ་ནང་ལུ་ང་བཅས་ཏེ་ཁྲིམས་རྩོད་པ་ཚུ་ཡོད་གོ་ལས་ཏེ་དེ་ནང་ལུ་ཁྲིམས་རྩོད་པ་རྐྱངམ་ཅིག་མེན་ན་ཕྱག་ལཱ་གནང་མི་མེན་པས། ད་ག་ར་གིས་ཏེ་གཟིགས་ས་མཐོང་ས་ཨིན་པས། ཏེ་ཡར་ཚོགས་ཁང་ནང་འབད་དེ་འབད་ས་ཅིག་རུང་ཏེ་རྒྱ་མི་གི་ཏེ་རྒྱབ་ཁུངས་ཅིག་དང་ཤེས་ཡོན་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ཡང་ག་དེ་སྦེ་གསུང་གྲོས་གནང་མི་ན་ད་ལྟོ་ག་ཡང་བལྟ་ས་དང་གཟིགས་ས་འདུག། ཏེ་མར་མི་སྡེ་ནང་འབད་དེ་འབད་ས་ཅིག་རུང་ཏེ་མི་ཚུ་གི་བར་ན་ཁོ་བདེ་ཏོག་ཏོ་ཅིག་བཟོ་རུང་ཁོང་གིས་བཟོ་དགོ་པས། ཕུང་ཅིག་བཟོ་དགོ་རུང་ཁོང་གིས་བཟོ་དགོ་པས། ཨ་ནི་འབདཝ་ད་དེ་ཚུ་ལུ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་ཨ་ནི་དུས་ཚོད་འདི་མ་ཕྱིས་པར་ཏེ་ཡར་གྱི་འདི་གཞི་བཙུགས་གནང་ད་ནི་གི་གནམ་མེད་ས་མེད་ཏེ་ང་བཅས་ད་ལཱ་འདི་ལེགས་ཤོམ་སྦེ་ར་ཏེ་འགྱོ་འོང་ནི་ཡོད་ཀྱི་ཏེ་རེ་བ་དེ་སྦེ་ར་ཡོད་ཟེར་ཞུ་ནི་ལགས། ད་རེས་ཞོར་ཁར་གོ་སྐབས་ཨིན་མས་ལགས། ད་ང་བཅས་ར་གི་ཁྲིམས་ཀྱི་འདུན་ས་ལས་ཕར་ད་རྩོད་གཞི་འདི་ཚུ་བཙུགས་ཏེ་གི་སྦེ་རྩོད་ཞིབ་ཕྱེ་བའི་གི་ནམ་དུས་འདི་ཁར་ལུ་མི་ངོམ་ལྕོགས་གྲུབ་མེད་པའི་གི་མི་ངོམ་ཅིག་རྒྱུ་ལས་བརྟེན་དགོ་དེ་འབད་དེ་འབད་ས་ཅིག་རུང་ར་ཏེ་ཁོང་རའི་གི་སྣུམ་འཁོར་གྱི་གླ་ཡང་ཐོན་མ་ཚུགས་མི། རྩོད་གཞི་འདི་མ་ཕྱེ་བ་ལུ་ཏེ་ད་ཐབས་མེད་པས། ད་བསམ་ས་གཞི་གི་སྐོར་ལས་ཨིན་རུང་ཏེ་ད་ག་ཅི་གི་ཉེས་འགེལ་གྱི་ཁྲིམས་ནང་ཚུད་པའི་གི་ཏེ་ད་གནད་དོན་རེ་ཤར་ཏེ་གི་སྦེ་དེ་གི་ཁ་ཐུག་ལས་ཨིན་རུང་ཏེ་རྩོད་གཞི་འདི་མ་ཕྱེ་བར་ཕྱེ་དགོཔ་སྦེ་ཡར་སོང་། ཕྱེ་བའི་གི་སྐབས་འདི་ལུ་ཁོ་ར་གིས་དེ་ནང་ལུ་བདེན་པ་འདི་བརྒྱ་ཆ་ལས་བརྒྱ་ར་ཡོད་དེ་འབད་དེ་འབད་ས་ཅིག་རུང་ཏེ་ད་ཁྲིམས་ཀྱི་འདུན་ས་ལུ་ཏེ་ཡི་གུ་སྣ་གཅིག་བྲི་མ་ཤེས། ཁ་ཚིག་ཅིག་ལེགས་ཤོམ་སྦེ་སླབ་མ་ཤེས། ཏེ་ཨ་ནི་འབད་བའི་སྒང་ལས་ཏེ་ངོ་ཚབ་ཅིག་བཙུགས་ར་བཙུགས་དགོ་པས། ཏེ་ངོ་ཚབ་བཙུགསཔ་ད་ལུ་ད་ལྟོ་ནཱ་ང་བཅས་ར་རྒྱ་མི་ཚོགས་སྡེ་གི་ཁ་ཐུག་ལས་བཟོ་མི་གི་ལམ་ལུགས་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ལག་ཁྱེར་འཆང་མི་འདི་ཕར་ལེགས་ཤོམ་སྦེ་ཁུངས་དག་ཏོག་ཏོ་སྦེ་བཀལ་ཚུགས་མི་གི་མི་ངོམ་ལྕོགས་གྲུབ་ཡོད་མི་ཅིག་ར་ཏེ་དགོཔ་ཨིན་པས། ཏེ་འདི་བཀལ་དགོ་པ་འདི་སྟོན་དགོ་པ་ཅིན་ཏེ་ད་མ་དངུལ་འཐུས་འདི་ཚུ་ཏེ་ད་སྤྲོད་དགོ་པས། ད་ཨ་ནི་འབདཝ་ད་འཐུས་སྤྲོད་མ་ཚུགས་པས། ཏེ་ད་ངོ་ཚབ་བཙུགས་མ་ཚུགས་པས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་འདུན་ས་ལས་ངོ་ཚབ་བཙུགས་ནི་གི་འདི་ནང་མི་གཅིག་གི་བཟའ་ཚང་གཅིག་གི་མི་ཚེ་གཅིག་ཁར་ཡོད་མི་ར་དགོ་ཟེར། ད་ཁྲིམས་ཀྱི་ལག་ཁྱེར་ཡོད་མི་མེད་པ་ཅིན་རང་གིས་བཙུགས་དགོ་པ་ཅིན་ཨ་ནི་བཟུམ་དགོ་ཟེར་ལམ་ལུགས་ཨ་ནི་བཟུམ་ཡོད་པའི་སྒང་ལས་ཏེ་ལ་ལུ་ལུ་ཕན་ཐོགས་སྡོདཔ་མས། ལ་ལུ་ལུ་ཏེ་གནོད་པ་ཨ་ནི་བཟུམ་འདུག་པ་ཏེ་ལགས། ད་ཨ་ནི་ཚུ་གི་ཐད་ཁར་ག་དེ་སྦེ། ད་དང་པ་ར་འདི་ཏེ་ང་ཅིག་ཟེར་ཞུ་དགོ་པས་ལགས། ད་ང་བཅས་ཀྱི་དུས་ཚོད་ཀྱི་ཁྱད་པར་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་སྔོན་མ་གི་ཡུལ་གྱི་འདས་པའི་གི་ཏེ་ལོ་དག་པ་ཅིག་དང་ད་ད་རེས་ཀྱི་གནས་སྟངས་ནང་ལུ་ཨ་ནི་ཁྲིམས་ཀྱི་ཁ་ཐུག་ལས་ཞབས་ཏོག་ཕུལ་ནི་གི་ལཱ་ར་ཏེ་དུམ་གྲ་ཅིག་ད་གནམ་མེད་ས་མེད་ཁྱད་མཚར་གྱི་ཏེ་ལཱ་བཟུམ་སྦེ་ཏེ་གིས་སྦེ་གནམ་མེད་ས་མེད་མ་འདྲཝ་སྦེ་ཏེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཏེ་སྔོན་མ་འབད་བ་ཅིན་ང་བཅས་དཔལ་འབྱོར་གྱི་གནས་སྟངས་ཡང་ལེགས་ཤོམ་སྦེ་མ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ད་ཁོང་ཚོང་སྒྱུར་ཅིག་འཐབ་སྟེ་འབད་ས་ཅིག་རུང་ཏེ་ས་ཆུང་ཀུ་ཅིག་ཨ་རིག་ཅིག་བཙོང་པས་ཟེར་ལགས། ཏི་རུ་འབད་ས་མ་དངུལ་སྐྱིན་འགྲུལ་བཏང་སྟེ་འབད་ས་ཏི་རུ་100་དང་200་གི་ལུ་སླབ་སྟེ་འབད་མས། ད་ད་རེས་འབད་བའི་སྒང་ལས་ཏེ་ང་བཅས་ར་ད་རང་གིས་འབད་མི་དགོ་པས། ཏེ་ད་ཕར་རོགས་ཀྱིས་འབད་བའི་སྒང་ལས་ཏེ་ཁོང་གིས་གན་རྒྱ་ཅིག་ལག་ལེན་འཐབ་སྟེ་གིས་སྦེ་དེ་ནང་ཚོང་སྒྱུར་འཐབ་འགྱོ་བའི་སྐབས་སུ་ལུ་ཏེ་གནམ་མེད་ས་མེད་ཀྱི་དེ་ནང་ལུ་ཏེ་ཁྲིམས་ཀྱི་གོ་བ་དེ་ཚུ་སོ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 ་སྦེ་ལེན། ཏེ་ཨ་ནི་སྦེ་འབད་བའི་སྒང་ལས་ཏེ་མི་ཧ་ལམ་ཅིག་ལ་ལུ་ཅིག་ཏེ་མགུ་སྐོར་རྐྱབ། ཏེ་ཨ་ནི་སྦེ་གན་རྒྱ་ནང་བཟོ། ཏེ་དེ་ལས་མ་ཏེ་རྒྱུ་དངུལ་འདི་ཚུ་ཏེ་དེ་འཕྲོ་ལས་ཨ་ནི་སྦེ་ཏེ་ཆང་ཆུ་འབད་ནི་འདི་འཕྲོ་ལས་ལེན་ཏེ་གིས་སྦེ་ཏེ་ད་སྒེར་གཅོད་འབད་ནི་གི་རྩིས་རྐྱབ། ཏེ་ཨ་ནི་བཟུམ་སྦེ་གི་ད་རྣམ་པ་སྣ་ཚོགས་མ་འདྲཝ་ཏེ་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། དེ་ནང་ཚུ་ལས་དེ་ལས་ང་ནཱ་དཔལ་འབྱོར་གྱི་གནས་སྟངས་ལས་བརྟེན་ཏེ་གིས་སྦེ་ད་རེས་ནངས་པ་ད་ང་བཅས་རའི་ཁ་པར་གྱི་ལཱ་འབད་མི་གི་ལགས། ད་ཨ་ནི་གི་འདི་ཚུ་གི་ཏེ་རྩིས་ཁྲ་འདི་ཚུ་ཏེ་20 ཀོ་རོར་ཟེར་10 ཀོ་རོར་ཟེར་ཏེ་བྱེ་བ་ཁལ་གཅིག་ལོ་བྱེ་བ་བཅུ་ཐམ་ཟེར་བའི་གི་ཨ་ནི་བཟུམ་གྱི་རྩོད་གཞི་བཙུགས་ཏེ་ཡོད་སྒང་ལས་ཏེ་ག་ར་ཁྱད་ཚད་དང་ལྡན་པའི་གི་ཏེ་རྩོད་གཞི་ཨིན་པས། དེ་ནང་ལུ་ག་ར་ཏེ་དེ་ལས་ཏེ་ཁྲིམས་ཀྱི་གོ་བ་འདི་ཚུ་སོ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 ་སྦེ་ལེན་འབདཝ་ད་ལུ་ ཡར་གྱི་བཏང་ནི་མ་གཏོགས་ཅིག། ལགས་སོ། གྲོས་འབུལ་འདི་རྒྱ་མི་ཚོགས་སྡེ་གི་ཁ་ཐུག་ལས། གྲོས་འབུལ་འདི་ང་བཅས་ནཱ་ཕུལ་ར་ཕུལ་དགོ། དེ་འབདཝ་ད་ད་ལྟོ་ རྒྱ་མི་མཐུན་ཚོགས་བརྒྱུད་དེ་གི་སྦེ་རྒྱ་མི་ཚོགས་སྡེ་ལས་སྦེ་ཕུལ་དགོ་པས། ཕུལ་དགོ་པས་ར། ཨ་ནི་ཏེ་དེ་འབདཝ་ད་ད་ལྟོ་འདི་ང་བཅས་ཀྱི་ཡར་ལས་ང་བཅས་ལུ་ཁྱབ་བསྒྲགས་ཡང་མ་ལྷོད། ཏེ་ང་བཅས་ལུ་ད་ལྟོ་ཉུང་ཤས་དེ་སྦེ་ཏེ་བཀོད་མི་མ་ཐོན། ཏེ་དེ་འབདཝ་ད་ད་རིས་ནཱ་གསལ་དགོཔ་འདི་ཁག་ཆེ། ཏེ་ག་ཅི་སྨོ་ཟེར་བ་ཅིན་རོགས་རྒྱ་མི་16ཅན་ཡོད་མི་ལ་ལུ་ཏེ་ཞི་གཡོག་གི་ཞི་གཡོག་ནང་ལུ་ཕར་ཕྱག་ཞུ་དོ་ར་འདུག་ཟེར་ཞུ་ནི། ལགས། ཏེ་དེ་ཡོད་མི་འདི་ཏེ་ལ་ལུ་མར་རྩོད་བཤེར་པ་འདི་ཚུ་ཏེ་ང་བཅས་ཀྱིས་ཞུ་དགོཔ་མིན་འདུག། ང་བཅས་ནཱ་ཏེ་མི་སྡེ་ནང་ལུ་ང་བཅས་མི་སྟོབས་སྦེ་ཆུང་ཀུ་ཅིག་ཨིན་པས། ཏེ་དྲང་དཔོན་ཚུ་གིས་མར་རྒྱ་མི་ནང་གི་ཏེ་རྩོད་བཤེར་འདི་ཚུ་ངོ་མ་ཤེས་ངོ་མ་མཁྱེན་མིན་འདུག། ཁོང་གིས་ཡང་དྲང་དཔོན་ཚུ་གིས་ཏེ་མིན་འདུག། ལགས། ཏེ་ཨའུ་བུམོ་ཨ་ནི་16འདུག་སྨ་རེ་ཟེར། གནམ་མེད་ས་མེད་ལེགས་ཤོམ་འདུག་ཟེར། ཏེ་བུ་ཚ་ཨ་ནི་16འདུག་སྨ་རེ་ཟེར་མི་འདི་ཏེ་ཨ་ནི་སྦེ་འབདཝ་ད་ལུ་ཡར་གྱི་མཐུན་ཚོགས་དང་ལྷན་ཚོགས་དང་སྲིད་ཚོགས་དང་བཅའ་མར་གཏོགས་མི་ཏེ་འཐུས་མི་ཚུ་ག་ཡང་ཁོང་ར་ཆ་ཁྱབ་ཨིན་པས། ཏེ་ང་བཅས་ཀྱིས་དེ་རྐྱངམ་ཅིག་མེན་ལགས། ང་བཅས་ཀྱིས་ད་ང་བཅས་རྒྱ་མི་ཚོགས་སྡེ་ལས་བརྒྱུད་དེ་གི་སྦེ་མཐུན་ཚོགས་ལུ་བསྐྱལ་མི་གི་གྲོས་འབུལ་ཕུལ་མི་གི་ཏེ་མི་ངོམ་འདི་ཚུ་རྐྱངམ་ཅིག་མེན་པར་འབདཝ་ད་དེ་རྐྱངམ་ཅིག་བསྐྱལ་དགོ་ཟེར་མེན། ཁོང་ར་མར་ཡོད་དེ་གི་སྦེ་འབད་བ་ཅིན་ང་བཅས་མར་དྲང་དཔོན་འདི་ར་དྲག་ནི་ཨིན་པས། མི་སེར་གྱིས་འདི་ར་སླབ་སྟེ་ཏེ་རྫོང་ཁག་དྲང་དཔོན་ལས་ཡང་ཏེ་ཆེ་མཐོང་ནང་བཀལ་ནི་དྲང་དཔོན་ཨ་ནི་དྲག་ནི་བཟུམ་ཅིག་འདུག་ཟེར། ལགས། ཏེ་ག་ཅི་སྨོ་ཟེར་གཙོ་བོ་ར་མི་སྡེ་ངོ་མ་འདི་སྤུས་ཚད་འདི་ལེགས་ཤོམ་དྲང་དཔོན་ཚུ་ལུ་སྤུས་ཚད་ལེགས་ཤོམ་སྦེ་དགོ་ནི་གི་དོན་ལས་ཏེ་ད་དཔེར་ན་ལུ་ཕར་ནེ་པཱལ་ཨིན་མས་ལགས། སིང་ག་པོར་ཨིན་མས་ལགས། ཇ་པཱན་ལུ་ཨིན་མས་ལགས། ཏེ་ཕར་དང་ཚུར་ཏེ་ཁྲིམས་རྩོད་པ་འདི་ཚུ་ཕར་དྲང་དཔོན་སྦེ་འགྱོ། དྲང་དཔོན་པ་འདི་ཚུ་ནཱ་ཁྲིམས་རྩོད་ནང་དེ་སྦེ་ཏེ་འདི་ཚུ་དེ་སྦེ་ར་ཏེ་ཕར་དང་ཚུར་སོར་ད་ར་དེ་སྦེ་འགྱོ་དོ། ད་ཨ་ནི་ཅིག་ད་རེས་ནཱ་གསལ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཞུ་ནི་ལགས། ད་འདི་གི་གྲོས་འཆར་འདི་ཕུལ་ནི་གི་དབང་ཆ་འདི་བཅའ་ཁྲིམས་ནང་ར་ཁ་གསལ་ཏོག་ཏོ་སྦེ་ཚུད་དེ་ཡོད་ནི་འདི་ཡོད་ལགས། འདི་རྒྱ་མི་མཐུན་ཚོགས་ལས་བརྒྱུད་དེ་རྒྱ་མི་ཚོགས་སྡེ་གིས་མཛད་དགོ་པའི་གི་ཕྱག་ལཱ་ཅིག་ཨིནམ་འདི་ང་བཅས་ར་ག་ར་གིས་མཁྱེན་དགོཔ་ཁག་ཆེ་ཟེར། ད་རྒྱ་མི་འབད་ནི་གི་ཐད་ཁར་ལྷོདཔ་ད་གི་འདི་རྒྱ་མི་ཨིན་རུང་འདྲ་ངོ་ཚབ་ཨིན་རུང་འདྲ་ད་འདི་གི་གནང་བ་ཅིག་ཞུ་ནི་འདི་ད་ཧེ་མ་འབད་བ་ཅིན་རྫོང་ཁག་དྲང་དཔོན་ལས་དེ་ལས་ཡོདཔ་ཅིག་ལས་ཆེ་མཐོ་གི་ཏེ་ད་ཁྲིམས་སྤྱི་ལས་ཚབ་ལས་ད་ང་བཅས་ར་ཁྲིམས་སྤྱི་བློན་པོ་གི་སྐུ་མདུན་ལས་འབད་ར་དེ་སྦེ་ཞུ་དགོ་པའི་གི་ལམ་ལུགས་ཅིག་རྒྱ་མི་ཚོགས་སྡེ་ཨིན་ཟེར་སོ་སོ་ཅིག་གཞི་བཙུགས་འབད་དེ་གི་སྦེ་རྒྱ་མི་ཚོགས་སྡེ་གིས་རྒྱ་མི་གི་ཐད་ཁར་ལྷོདཔ་ད་གི་འདི་ག་ར་ཏེ་འགན་འཁྲི་འདི་ཚུ་ནཱ་གི་ཨིན་ཟེརཝ་ད་ཨ་ནི་ཨ་ཙི་མགུ་རྙོག་དྲགས་ཅིག་འདུག་ལགས། ད་དཔེར་ན་མི་ངོམ་ཅིག་གིས་ཁོ་ངོ་ཚབ་ཅིག་བཙུགས་ནི་གི་དེ་འབད་བ་ཅིན་ད་ག་དང་གཅིག་ཁར་འབྲེལ་བ་འཐབ་དགོཔ་སྨོ་ལགས། ད་འདི། ད་འདི་ད་ལྟོ་ཁོ་ར་དྲང་ཁྲིམས་ཀྱི་ཧིང་སྟེ་གི་ཁ་ཐུག་ལས་འབད་བ་ཅིན་བྱ་བའི་གནས་ཚུལ་དང་འཁྲིལ་ཏེ་གི་སྦེ་ར་ད་རྩོད་གཞི་ཅིག་གི་ད་ཁོ་གི་རྩོད་གཞི་འདི་འབད་རུང་མོ་གི་རྩོད་གཞི་འདི་འབད་རུང་ཏེ་ཁོ་གིས་ཕྱེ་མོ་གིས་འབད་རུང་ཁོ་གིས་འབད་རུང་ཕྱེ་མི་ཚུགས་ནི་ཨིན་པས། ཏེ་ག་ད་ང་ར་གི་ཁྱིམ་མི་བཟའ་ཚང་གི་ནང་མི་ནང་ལས་ཏེ་ད་ཁ་སླབ་ནི་འབད་རུང་ཡི་གུ་སྤྲོད་ནི་འབད་རུང་ཏེ་ད་16ཅན་གྱི་མི་ཅིག་ཏེ་ད་ཡང་ནང་ཆུང་ཡང་ཕོ་རྒནམ་ཡང་སྤུན་ཆ་ཡང་ཨ་པ་ཡོད་ཟེར་ཏེ་གི་སྦེ་ཏེ་བཟའ་ཚང་ནང་མི་གི་མི་འབད་བ་ཅིན་ཏེ་དེ་གི་གནང་བ་འདི་ཡང་ཏེ་མངོན་མཐོ་གི་ཁྲིམས་སྤྱི་བློན་པོ་ལས་ར་ཏེ་ཞུ་སྲོལ་སྦེ་ཡོད། ཏེ་དེ་ཡར་ལས་ར་ཞུ་དགོ་ཟེར་ཞུ་ནི་ལགས། དེ་འབདཝ་ད་རྒྱ་མི་ལག་ཁྱེར་ཆགས་མི་ད་གི་རི་ནང་ལུ་མར་རྒྱ་མི་གིས་ཚོང་རྐྱབ་སྡོད་མི་ཚུ་གིས་ཏེ་ཅིག་དགོ་པས་ཟེར་བ་ཅིན་ཏེ་དེ་གི་གནང་བ་འདི་ཏེ་ད་ནཱ་ད་བཅའ་ཁྲིམས་དང་འཁྲིལ་ཏེ་ཨིན་ལགས། ཏེ་ལོགས་སུ་སོ་སོ་སྦེ་མེན། ཏེ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ང་བཅས་ཡར་རྒྱ་མི་ཚོགས་སྡེ་ལས་ར་ཏེ་ཞུ་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་མཇུག་མ་བསྡུ་བའི་ཧེ་མ་ད་ནཱ་ལས་ཕར་ང་བཅས་ར་རྒྱ་མི་ཚོགས་སྡེ་གིས་ད་ལྟོ་ཚུན་ཚོད་ཕྱག་ལཱ་མང་ཤོས་ཅིག་མཛད་ནུག། ད་འདི་རྒྱ་མི་ཚོགས་སྡེ་གཞི་བཙུགས་འབད་དེ་ད་ལྟོ་ཚུན་ཚོད་ཀྱི་ནང་ན་ལུ་ཕྱག་ལཱ་ག་དེ་སྦེ་མཛད་དོ་ག། འདི་གི་འགན་འཁྲི་ག་དེ་སྦེ་ཨིན་ན་འདི་ང་བཅས་ར་མི་སེར་ཡོངས་ཀྱིས་ད་མཁྱེན་མི་ཆ་གཅིག་དང་མ་མཁྱེན་མི་ཆ་གཉིས་གསུམ་དེ་ཅིག་འོང་ཟེར་ང་ར་གིས་དེ་སྦེ་མནོ་བསམ་བཏང་སྟེ་གི་སྦེ་ལས་རིམ་ཅིག་ཧེ་མ་ལས་འགོ་འདྲེན་འཐབ་སྟེ་གི་སྦེ་ཕུལ་ནི་འབད་དེ་འབད་ཟེར་ཅི་རུང་ཏེ་ད་སྟབས་བདེ་ཏོག་ཏོ་ཅིག་འགྱོ་མ་བཏུབ་པར་ཕུལ་མ་བཏུབ། ད་རིས་ནཱ་ལས་གསུང་གནང་འབདཝ་ད་ལུ་ཏེ་ད་རྒྱ་མི་ཚོགས་སྡེ་གི་ཁ་ཐུག་ལས་ཕྱག་ལཱ་ལེ་ཤ་ར་མཛད་དེ་ད་འདི་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན། ཏེ་ཨ་ནི་སྦེ་འབད་བའི་གི་ལོ་རྒྱུས་མས། ད་ནཱ་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ཡོད་ག་ལགས་ཚོགས་སྡེ་གི་ཐོག་ལུ། ད་ནཱ་ང་བཅས་ར་གི་ད་ལག་ཁྱེར་འཆང་སྟེ་གི་སྦེ་ཡོད་མི་གི་ད་ཁོང་ར་མར་ད་རྒྱ་མི་གི་ཚོང་སྒྱུར་ཨིན་མས་ལགས། ད་ཁྲིམས་ཀྱི་མཐུན་རྐྱེན་ཏེ་ཕུལ་མི་ཚུ་དང་ཏེ་ང་བཅས་ར་གི་ད་དྲང་ཁྲིམས་ཀྱི་བར་ན་ཁོང་ལས་ཏེ་དུམ་གྲ་རེ་ད་ཨ་ཙི་རེ་སྟབས་མ་བདེཝ་ཏེ་ཡོད་མི་ཚུ་ཏེ་ཁོང་ར་གིས་ང་བཅས་ཡར་ལུ་གསལ་ཞུ་ཕུལ་ཏེ་གི་སྦེ་མཐོང་པ་ཅིན་ད་དེ་ཚུ་ང་བཅས་ཀྱིས་ཨ་ཙི་ཅིག་ཏེ་སེལ་དགོཔ་འདི་ཁག་ཆེ། ད་དེ་སེལ་དགོ་པས་ཟེརཝ་ད་ད་ལོ་རྒྱུས་རྐྱངམ་ཅིག་ཏེ་ཁུངས་རྐྱངམ་ཅིག་བཀལ་ཏེ་གི་སྦེ་འགྱོ་མི་བཏུབ་པས། ཏེ་ད་ཁོང་རའི་ཁ་ཐུག་ལས་ང་བཅས་ཁ་ཐུག་ལུ་ད་བཅའ་ཁྲིམས་ད་དཔེར་ན་ལུ་སྦེ་ཞུ་དོ་ཅིག་འབད་བ་ཅིན་ད་སྒྲུབ་བྱེད་ཀྱི་ཨིན་མས་ལགས། ད་མར་ད་དྲང་ཁྲིམས་ཧིང་སྟེ་གི་ཁ་ཐུག་ལས་ད་རྩོད་གཞི་ཅིག་མར་ཏེ་ཁྲིམས་ཀྱི་འདུན་ས་ལུ་ཏེ་ཐུག་སྟེ་གི་སྦེ་ཡོདཔ་ད་ལུ་ད་ང་བཅས་སྒྲུབ་བྱེད་གནས་ཚུལ་འདི་ཏེ་ཡར་ལས་ཕར་དང་པ་ཏེ་ད་བཤེར་ཡིག་ཟེར་ཏེ་མཐོ་གཏུགས་ཀྱི་བཤེར་ཡིག་ཟེར་ཏེ་དེ་ལས་ཏེ་ཡར་མཐོ་གཏུགས་འབད་བ་ཅིན་ལགས་ཏེ་དེ་མེན་པ་ཅིན་བཤེར་ཡིག་ཟེར་དེ་ལས་བརྒལ་ལན་ཟེར་དེ་ལས་ཏེ་ད་ཨ་ནི་གི་མར་སྙན་སེང་རིམ་པ་བཞིན་དུ་སྦེ་མར་ཕབ་འགྱོཝ་ད་ལུ་ཏེ་སྒྲུབ་བྱེད་སྙན་སེང་ཟེར་ཏེ་ཁོང་སྙན་སེང་ཅིག་བཟོ་སྟེ་གི་སྦེ་ཡོད། ཏེ་ཨ་ནི་འབདཝ་ད་ལུ་ད་ཁོང་རྒྱ་མི་དག་པ་ཅིག་གིས་ང་བཅས་ལུ་ག་ཅི་ཞུཝ་སྨོ་ཟེར་བ་ཅིན་ད་ཨ་ནི་འདི་ཧེ་མ་ལས་ར་ད་སྤྱིར་བཏང་འཛམ་བུ་གླིང་གི་འགྲོ་ལུགས་ཨིན། འཛམ་བུ་གླིང་གི་འགྲོ་ལུགས་ཨིན། ཅོག་འཐདཔ་སྦེ་ནཱ་འབད་དགོ་ཟེར་རྩ་ལས་མེད། ད་ཨ་ནི་སྒྲུབ་བྱེད་ཀྱི་འདི་ཏེ་སྒྲུབ་བྱེད་དང་རྩ་ཕན་གཉིས་ཀྱི་བར་ན་སྒྲུབ་བྱེད་འདི་ག་ཅི་ཡོདཔ་ཨིན་ན། འདི་ཨ་ནི་སྒྲུབ་བྱེད་སྙན་སེང་མ་འོངམ་ལས་ར་ཏེ་ཨ་ནི་མ་རནམ་ལས་ར་ཏེ་འདི་ཕར་དང་ཚུར་ཏེ་སོར་ཞིནམ་ད་ཏེ་འདི་བལྟ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་ད་ཚུན་ཚོད་འབད་བ་ཅིན་ཏེ་མར་སྒྲུབ་བྱེད་སྙན་སེང་གི་རྐྱངམ་ཅིག་ཨ་མི་ནང་ལྷོད་དེ་ལས་ཀྱི་ཏེ་སྒྲུབ་བྱེད་འདི་ཁོང་ལས་ཕར་ཐོབ་མི་ཚུགས་པས། དེ་འབདཝ་ལས་བརྟེན་ཏེ་གིས་སྦེ་ཁོང་གིས་ཏེ་ཡར་ལུ་ཏེ་རྩོད་གཞི་གི་ཁ་ཐུག་ལས་གནད་དོན་ཚུ་ ཏེ་ད་སྒ་པ་རྐྱབ་ནི་ཨིན་རུང་འདྲ་སེལ་ནི་ཨིན་རུང་འདྲ་འདི་ཚུ་ལེགས་ཤོམ་སྦེ་དེ་གིས་སྦེ་ཁོང་གིས་ཏེ་རྩ་བའི་ཁོང་འདི་ལུ་ཁོང་གིས་ཡར་ལུ་ཏེ་ཁུངས་ལེགས་ཤོམ་སྦེ་བཀལ་མི་ཚུགས་པས། ཏེ་ཨ་ནི་ཅིག་ཁོང་ལུ་ཏེ་གོ་སྐབས་སྤྲོད་ནི་ཡོདཔ་ཅིག་ཏེ་བྱ་བའི་གནས་ཚུལ་ནང་དེ་སྦེ་ར་ཚུད་དེ་གིས་སྦེ་འདུག་ཟེར། ཏེ་ཁོང་གིས་ད་ལྟོ་ཅིག་ང་བཅས་ཡར་དེ་སྦེ་ར་ཏེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་དེ་ལས་ཨ་ནི་ང་བཅས་ཀྱི་ད་ཕིས་སྐོར་ལས་ཨིན་པས་ལགས། ཏེ་ཕིས་འདི་མཐུན་རྐྱེན་འདི་ཨིན་པས། ཏེ་མཐུན་རྐྱེན་འདི་ད་མང་ཤོས་ར་ད་ཁ་བཏང་མས། ཁ་བཏང་མི་འདི་ག་ཅི་སྨོ་ཟེར་བ་ཅིན་ད་འཇར་མི་མར་འཇར་མི་ནང་གི་ཏེ་ཕྱག་ལཱ་གནང་མི་ཚུ་གིས་ཏེ་གནམ་མེད་ས་མེད་ཀྱི་ཏེ་མཐུན་རྐྱེན་འདི་ཏེ་ཡར་སེང་རྐྱབ་སྟེ་གིས་སྦེ་ལེནམ་ཨིན་པས་ཟེར། ཏེ་འདི་ལོ་རྒྱུས་ད་སྤྱིར་བཏང་ཁ་ཏེ་དེ་སྦེ་ར་བཏང་སྟེ་གིས་སྦེ་འདུག། ཏེ་འདི་ཚུ་ནང་དུམ་གྲ་ཅིག་ང་གིས་ད་དོགས་པ་སྦེ་སེལ་དགོ་པས། ད་འཇར་མི་ཚུ་གི་གནས་སྟངས་ནང་ལུ་ང་ཨ་ནི་སྦེ་བལྟཝ་ད་ལུ་ཁོང་ར་ལུ་མར་ད་ལོ་རྒྱུས་ཅིག་ཨ་ནི་སྦེ་སླབ་ད་ལུ་ཏེ་ཁོང་གིས་ད་རྩོད་གཞི་འདི་མར་བཙུགས་ཏེ་གིས་སྦེ་འབདཝ་ད་ལུ་དང་པ་ར་ཏེ་ད་སྔ་ཡར་བཟུམ་སྦེ་ཏེ་ད་ཧེ་མ་ར་ཏེ་མཐུན་རྐྱེན་ཆུང་ཀུ་ཅིག་ཏེ་ཁོང་ལུ་སྤྲོདཔ་མས་ལགས། ཏེ་དེ་ལས་འདི་དང་བསྟུན་སྦེ་ཏེ་གན་རྒྱ་ཅིག་བཟོ་བཞག། ཏེ་ཨ་ནི་སྦེ་འབད་བའི་འཕྲོ་ལས་ཏེ་དེ་ལས་རྩོད་གཞི་འདི་ཡོདཔ་ཅིག་ཏེ་མར་རྫོང་ཁག་ཁྲིམས་ཀྱི་འདུན་ས་དེ་ལས་ཆེ་མཐོ་དེ་ལས་གནོན་ཐུབ་ཐུབ་ཐུབ་འགྱོ་དགོ་པའི་རྩོད་གཞི་འབད་བ་ཅིན་ཏེ་དུས་ཡུན་ལོ་གཉིས་གསུམ་ཅིག་འགོརཝ་མས་ཟེར། ཏེ་ཨ་ནི་འབདཝ་ལས་ཁོང་མར་ཡིག་ཚང་གི་ཏེ་ཁ་ནང་ཅིག་སྤྲོད་དགོ་པས། དེ་ལས་ཁོང་ར་ད་ཕྱག་ལཱ་འབད་མི་ཚུ་གིས་དྲུང་ཡིག་ཚུ་གིས་ཏེ་དངུལ་ཕོགས་ཚུ་སྤྲོད་དགོ་པས་ཟེརཝ་ད་ལུ་ཏེ་མཐུན་རྐྱེན་འདི་གནམ་མེད་ས་མེད་ཅིག་མིན་འདུག། ཏེ་ད་འདི་གི་ཁ་ཐུག་ལས་ཁོང་ལུ་སྟབས་མ་བདེཝ་ཡོད། དེ་ནང་དོན་ནི་ལས་ད་ལྟོ་འདི་ཚོང་སྒྱུར་གྱི་ལཱ་ཨིན། ད་འཇར་མི་གི་ལག་ཁྱེར་ཆ་མི་ཅིག་གིས་ཡིག་ཚང་ནང་གཅིག་གིས་ཏེ་བརྒྱ་ཆ་10་རྐྱབ་པ་ཅིན་གཅིག་གིས་7་རྐྱབ་གཅིག་གིས་5་རྐྱབ། ཏེ་དེ་ཁོང་ར་འཇར་མི་གི་རྒྱབ་ཁུངས་དེ་ལས་ཤེས་ཡོན་དེ་ལས་ད་ལྟོ་རྩོད་གཞི་ནང་བཅའ་མར་གཏོགས་མི་ཚུ་གི་གྲུབ་འབྲས་ག་དེ་སྦེ་ཐོན་ཏེ་ཡོདཔ་ཨིན་ན་ཏེ་ཨ་ནི་འཕྲལ་དུ་གི་དགོངས་སེལ་དེ་སྦེ་ར་ཏེ་འགྱོ་འོང་། ཏེ་དེ་ཁོང་ར་གི་ཏེ་རྩོད་གཞི་འབག་འགྱོ་མི་ཚུ་གིས་ཏེ་ཁོང་ར་གི་དང་འདོད་དང་ཁོང་ར་གི་ཁས་བླངས་དང་འཁྲིལ་ཏེ་གིས་འབདཝ་མ་གཏོགས་ཅིག་ཏེ་དེ་སྦེ་རྩ་ལས་ལེན་ནི་མེད་ཟེར། ད་ཅི་སེལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཁོང་འཇར་མི་ཚུ་གིས་འབད་བ་ཅིན་ད་འོ་ཏེ་ད་ཡ་ཏེ་དུམ་གྲ་ཅིག་ད་ཏེ་ཁོང་ར་གི་ཏེ་ད་ཆེ་གྲོགས་བཟུམ་ཨིན་པས། ཏེ་དེ་ཚུ་ད་ཏེ་ཡར་ལུ་ཏེ་ད་འདེམས་བསྐོ་ཨིན་མས་སྨོ་ལགས། ཏེ་འདེམས་བསྐོ་འདི་གནང་ཏེ་ཨ་ནི་འབདཝ་ལས་ཏེ་ད་རུང་ཁོང་ལུ་ཐོབ་ཐང་འདི་ཚུ་ཏེ་དེ་ལས་ཏེ་འགན་ཁུར་དང་འགན་འཁྲི་དང་འཁྲིལ་བའི་གི་དེ་ལས་དཔའ་རྟགས་ཏེ་དེ་ལས་དར་ཏེ་དེ་ལས་ཏེ་དེ་བཟུམ་སྦེ་སྣུམ་འཁོར་ཏེ་ཁྱིམ་མི་ཁ་ལག་ཚུ་ག་ཡང་ཐོབ་སྟེ་འདུག་ཟེརཝ་ད་སེམས་ནང་འདི་ཁོང་གིས་མི་ཤོར་ཟེར་རྩ་ལས་མེད། སེམས་མེད་ཤོར་ཁོང་གིས་ག་ཡང་བཏང་མེད་ལགས། ད་ཡར་ལུ་ཞུ་མི་ཅིག་འབད་བ་ཅིན་ཏེ་འཇར་མི་འདི་ཚུ་གིས་གནམ་མེད་ས་མེད་མང་ཉུང་བཟོ་དེས་ཟེར། ཏེ་ཁོང་གིས་གནམ་མེད་ས་མེད་ཀྱི་ཏེ་ད་མ་ཏེ་ཐོབ་ཐང་ཡང་དུམ་གྲ་མེན་པས་ཟེར། ཏེ་ཨ་ནི་སྦེ་སླབ་སྲོལ་དེ་སྦེ་ཡོད་དེ་ཡོད་མས། ཏེ་ང་གིས་ལོག་ཅི་ར་ཟེར་དོ། ཏེ་ང་བཅས་ཀྱི་ད་མི་ནང་པའི་ཁ་ཐུག་ལས་ཏེ་སླབ་སྲོལ་ཅིག་ཡོད་པས་ལགས། ཏེ་དར་དར་ཡོད་ས་རྨ་རྨ་མེད། རྨ་རྨ་ཡོད་ས་དར་དར་མེད། ཏེ་དར་དར་དང་རྨ་རྨ་འདི་གཅིག་ཁར་འགྱོ་མི་བཏུབ་ཟེར་ལགས། ཏེ་རྨ་རྨ་ཟེར་མི་འདི་ལྟོ་ཟ་ནི་འདི་ཨིན་པས། ང་བཅས་ཕལ་སྐད་ནང་ལས་ལགས། ཏེ་དར་ཟེར་མི་འདི་ད་ཨོལ་ལྐོག་ལས་ཕར་དར་འདི་ཨིན་པས། ཏེ་ཨ་ནི་གཉིས་དར་དང་ཨོལ་ལྐོག་དང་གོ་ས་གོ་གནས་དགོ་པ་ཅིན་ཏེ་མ་གི་འདི་རྨ་རྨ་འདི་བཞག་ར་བཞག་དགོ། ཏེ་ཡར་གཞུང་ལས་ཐོབ་ཚུལ་ཡོད་མི་འདི་ར་གནང་། ཏེ་འདི་དང་འཁྲིལ་ཏེ་གིས་སྦེ་ཕྱག་ཞུ་དགོ་ཟེར་དེ་སྦེ་སླབ་དོ་ལགས། ཏེ་ཁོང་ཡང་མ་དེ་སྦེ་ར་སླབ་པས། ཡར་ལུ་ལགས། ཏེ་དེ་ལས་ཁྱོད་ར་ད་ནཱ་རྨ་རྨ་མི་དགོ་ཟེར་འབད་བ་ཅིན་ཏེ་ཧེ་མ་འཛུལ་ཞུགས་འབད་དགོ་ལས་ཆོས་རྒྱུགས་འདི་ཚུ་མཐར་སྐྱེལ། ཏེ་རྒྱལ་གཞུང་གཞུང་དབང་ཡོངས་རྫོགས་ཀྱི་ཆོས་རྒྱུགས་ཨིན་རུང་རྐྱབ། ཏེ་དེ་ལས་ཁྱོད་ར་ཡང་ཏེ་ཁྲིམས་ཀྱི་འདུན་ས་ལུ་ཕྱག་ཞུ། ཏེ་ག་ཏེ་གུ་ཏེ་ལས་ཕར་ཁྱོད་ར་ཏེ་ལྕོགས་གྲུབ་ཡོད་འབད་བ་ཅིན་རུང་ཏེ་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ཏེ་གོ་ས་དང་གོ་གནས་ཟེར་དེ་སྦེ་གནང་འོང་། ཏེ་དར་དར་དང་རྨ་རྨ་འདི་གཅིག་ཁར་ཏེ་འགྱོ་ར་མི་བཏུབ་ཟེར། ལགས། ང་དེ་ད་སྦེ་ལྟོ་ཟེར་ཏེ་འདི་ག་དེ་སྦེ་ཨིན་ཏེ་འབད་ཟེར་ཅི་རུང་ར་ཁོང་ར་ད་ཁྲིམས་རྩོདཔ་ཨིན་རུང་ད་ཕར་གཙོ་ཨིན་ཏེ་འབད་དེ་འབད་ཟེར་ཅི་རུང་ར་ཁོང་ར་ནང་འཁོད་ནང་ལུ་ཁ་སླབ་སྟེ་གིས་སྦེ་འདི་གི་བདེ་སྡུག་ཚུ་ཁོང་ར་བཟོ་ནི་མ་གཏོགས་ཅིག་པོ་ལུ་འདི་དེ་སྦེ་འབད་དགོ་ཡ་ཨིན་མ་ཨིན་ཟེར་ཡོད་ཀྱི་འདི་ད་ལྟོ་ཚོགས་སྡེ་གི་ཁ་ཐུག་ལས་ཏེ་དེ་སྦེ་མེད། ཨིན་རུང་ད་ལྟ་རྟོག་བཏགས་ཏེ་གིས་སྦེ་འབད་ནི་མཛད་ནི་འདི་ཏེ་ཚོགས་སྡེ་གི་ཁ་ཐུག་ལས་ཕྱག་ཞུ་དོ་ཟེར། ལགས། བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས། ད་ད་རིས་ང་བཅས་ར་འཇར་མི་ཚོགས་སྡེ་གི་གཙོ་འཛིན་ནང་ཏེ་མངོན་མཐོ་ཁྲིམས་དོན་གྱི་དྲང་དཔོན་ཁྲི་རིག་འཛིན་དཔལ་འབྱོར་ནཱ་བྱོན་ཏེ་གིས་སྦེ་ད་ང་བཅས་ར་འཇར་མི་ཚོགས་སྡེ་གཞི་བཙུགས་འབད་དགོ་པའི་གི་ཁུངས་དང་དགོས་པ་གིས་མ་ཚད་པའི་གི་ད་ལྟོ་ཚུན་ཚོད་ཀྱི་ཁོང་གིས་ཕྱག་ལཱ་ག་ཅི་མཛད་དོ་ག། འདི་གིས་མི་སྡེ་ནང་ལུ་ཕན་ག་དེ་སྦེ་ཐོགས་ཏེ་གིས་སྦེ་ང་བཅས་ར་ཁྲིམས་ཀྱི་ཞབས་ཏོག་འདི་ཚུ་མི་སེར་ལུ་སྟབས་བདེ་ཏོག་ཏོ་སྦེ་ཏེ་འོང་ནི་གི་དོན་ལས་ཐབས་ལམ་འདྲ་མི་འདྲ་ག་དེ་སྦེ་སྟོན་ཏེ་གིས་སྦེ་ཕྱག་ཞུ་དོ་ག་ག་ར་གསལ་ཏོག་ཏོ་སྦེ་ཏེ་འདི་གི་ནང་དོན་ཉིད་ལས་ང་བཅས་ར་བཅའ་ཁྲིམས་ནང་ལུ་ག་དེ་སྦེ་ཚུད་དེ་གིས་སྦེ་ཡོད་ག། འདི་དང་འཁྲིལ་ཏེ་གིས་སྦེ་ག་ཅི་འབད་དེ་འདུག་ག། ག་ཅི་མ་འབད་བར་འདུག་ག། འདི་ཚུ་ག་ར་གསལ་ཏོག་ཏོ་སྦེ་ཏེ་ནཱ་ལས་ཕར་ད་གསུངས་གནང་ཡི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་ང་བཅས་ར་རྒྱལ་ཁབ་ནང་ལུ་འཇར་མི་ཚོགས་སྡེ་དང་དེ་ལས་འཇར་མི་ཚོགས་སྡེ་གི་འོག་ལས་འཇར་མི་མཐུན་ཚོགས་ཨིན་པས། འདི་ཚུ་གི་དོན་ལས་ཏེ་ད་ང་བཅས་ར་འདི་ཚུ་གི་ཁ་ཐུག་ལས་མི་སྡེ་ནང་ལུ་ཏེ་ཕྱག་ཕྱིད་ཞབས་ཏོག་ཞུ་ནི་གི་འདི་ནང་ལུ་ཁེ་ཕན་འདི་ཚུ་ཏེ་སྦོམ་སྦེ་ར་འབྱུང་ཚུགསཔ་འོང་ནི་ཡོད་ཀྱི་རེ་བ་དང་གཅིག་ཁར་ཏེ་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མིའི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མིའི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922 གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མིའི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ད་རིམ་གྱི་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25 ལས་39 གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ལྷག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་4 གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་དག་པའི་ཐོག་ལས་སྦེ་ལྕོགས་གྲུབ་ཡོད་པའི་མི་ལུ་ཚོགས་རྒྱན་འདི། ཆགས་སྡང་ཕྱོགས་རིས་མེད་པར་བཙུགས་ཞིནམ་ལས་རྒྱུ་ལུ་བློ་འགེལ་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒན་ཤོས་ཀྱི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་OTP ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་འཕྲལ་སུ་སྤྱི་ཟླ་4 པའི་སྤྱི་ཚེས་30 གི་ནང་འཁོད་བཏབ་དགོཔ་ད་དེ་མེན་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་འཕྲལ་སུ་བྱིའུ་བརྗེ་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ཌེ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁ་ཐུག་བརྒྱ་ཆ་10་རེ་བྱིན་དོ་ཡོདཔ་ལས་བིའི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vas.bt/གི་ཐོག་ལུ་འབད་ཚུགས་ཟེར་ཨིན་མས། བིའི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་USSD code*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་བིའི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བིའི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་1600གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་ནང་ལུ་རྒེད་འོག་17ཡོད་མི་འདི་རྒྱལ་ཁབ་ནང་ལུ་རྒེད་འོག་གི་གྱངས་ཁ་མཐོ་ཤོས་ཡོད་པའི་གི་རྫོང་ཁག་ཅིག་ཨིན། རྫོང་ཁག་འདི་ནང་ལུ་རྒྱལ་ཚབ་ཀྱི་ཡིག་ཚང་དང་རྒྱལ་པོའི་ཞིང་བརྡ་དོན་དང་འཕྲུལ་རིག་མཐོ་རིམ་སློབ་གྲྭ་ཀུ་རི་ཆུ་གློག་མེ་ལས་འགུལ་དང་ལུང་ཕྱོགས་གཙོ་བསྟེན་སྨན་ཁང་ཚུ་བརྩིས་ཏེ་གཙོ་རིམ་ཅན་གྱི་ཡིག་ཚང་དང་ལས་སྡེ་ཁག་ཚུ་ཡང་ཆགས་ཏེ་ཡོད། རྫོང་ཁག་འདི་ནང་གི་མི་སྡེ་དཔལ་འབྱོར་གྱི་གོང་འཕེལ་གྱི་ལས་སྣ་ཚུ་ཡང་འཇོན་ཐང་ཅན་ཅིག་སྦེ་འགྱོ་དོ་ཡོདཔ་ལས་དེ་གིས་རྫོང་ཁག་འདི་ནང་གི་མི་སེར་ཚུ་གི་འཚོ་བའི་གནས་སྟངས་དང་འཕྲོད་བསྟེན་དེ་ལས་ཞི་བདེ་ཚུ་ལུ་ལྷན་ཐབས་སྦོམ་སྦེ་ར་འབྱུང་ནི་འགོ་བཙུགས་ཏེ་ཡོདཔ་ཨིན། མོང་སྒར་རྫོང་ཁག་གི་གནས་ཚུལ་བསྡུ་ལེན་པ་བསོད་ནམས་ཆེ་ང་གིས་བསྡུ་སྒྲིག་འབད་དེ་ཡོད་མི་གི་དུས་ཚོད་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་ལུ་གཟིགས་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ཐིམ་ཕུག་གི་ཟུར་བཞག་ལྟེ་བ་ཅིག་ནང་ལས་ཅིག་ནང་ལཱ་འབད་མི་ལས་བྱེདཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་ས་ལས་གཅིག་གིས་ཟུར་བཞག་གི་ལམ་ལུགས་ལས་འགལ་ཏེ་ཟུར་བཞག་ལྟེ་བའི་ནང་ལས་ཕྱི་ཁར་འགྱོ་སྟེ་ཡོདཔ་ཨིན་མས། ཕུན་ཚོགས་གླིང་རྐྱངམ་ཅིག་མ་གཏོགས་ལྷོ་ཕྱོགས་རྫོང་ཁག་ཚུ་ནང་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་གྱི་ལས་རིམ་འདི་ད་རེས་ལས་ཡངས་ཆག་བཏང་སྟེ་ཡོདཔ་ཨིན། གཞུང་གིས་གཞུང་གིས་དབང་བའི་ལས་སྡེ་ཚུ་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15བྱིན་ནི་སྦེ་ཆ་འཇོག་འབད་དེ་འདུག། ལགས་སོ། ལོག་སྟེ་ར་སྐུ་གཟུགས་བཟང་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆོས་དབྱིངས་རྒྱ་མཚོ་གིས་སྦེ་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་རེས་ཐིམ་ཕུག་གི་ཟུར་བཞག་ལྟེ་བ་ཅིག་ནང་ལཱ་འབད་མི་ལས་བྱེདཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་པའི་བརྟག་དཔྱད་བྱུང་ནུག། ཏེ་ནད་ཡམས་ཐོབ་མི་ཚུ་གི་གྲས་ལས་གཅིག་གིས་ཟུར་བཞག་གི་ལམ་ལུགས་ལས་འགལ་ཏེ་ཟུར་བཞག་ལྟེ་བའི་ནང་ལས་ཕྱི་ཁར་ཚར་གསུམ་འགྱོ་སྟེ་ཡོདཔ་ཨིན་མས། ཏེ་གནད་དོན་ཁག་དང་པ་འདི་མི་ངོམ་འདི་གིས་དཔལ་འཁྱིལ་སློབ་གྲྭ་དང་བདེ་ཆེན་ཆོས་གླིང་ལུ་ཀྲི་ཀེཊ་རྩེ་བར་འགྱོ་སྟེ་ཡོདཔ་ཨིན་མས། ཏེ་ད་རེས་ཕྱི་རུ་ཆུ་ཚོད་7ཚུན་ཚོད་ནད་ཡམས་ཐོབ་མི་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་མི་མི་ངོམ་30དང་ཟིན་ཏེ་ཡོད་པའི་ཁར་ད་རུང་ར་འབྲེལ་བ་འཐབ་མི་ཚུ་འཚོལ་ཞིབ་འབད་བའི་བསྒང་ར་འདུག། དེ་འབདཝ་ལས་སྤྱི་ཟླ་འདི་གི་སྤྱི་ཚེས་17དང་18ཀྱི་ཚེ་དཔལ་འཁྱིལ་སློབ་གྲྭ་དང་བདེ་ཆེན་ཆོས་གླིང་གི་ཀྲི་ཀེཊ་རྩེད་ཐང་ཚུ་ནང་ཀྲི་ཀེཊ་རྩེ་བར་འགྱོ་སྟེ་ཡོད་པ་ཅིན་སྤྱོད་ཁྲལ་དགོངས་ཡངས་ཨང་2121དང་ཡང་ཅིན་60606ནང་ལུ་འབྲེལ་བ་འཐབ་དགོཔ་ཨིན་མས། དེ་དང་གཅིག་ཁར་ད་ས་དྲོ་པ་ཕུན་ཚོགས་གླིང་ལུ་མི་སྡེ་ནང་ལས་ནད་ཡམས་ཐོབ་མི་གཉིས་བརྟག་དཔྱད་བྱུང་སྟེ་འབད་འདུག། ཏེ་ནད་ཡམས་ཐོབ་མི་གཉིས་དེ་ཡང་པ་ས་ཁ་ལུ་ཡོད་པའི་ལས་སྡེ་ཅིག་ནང་ལཱ་འབད་མི་ཨིནམ་ད་ཁོང་གཉིས་ཆ་ར་ཕྱིའི་མི་ཁུངས་ཨིན་མས། དེ་བཟུམ་སྦེ་ཁོང་གཉིས་ཁ་ཙ་ནད་ཡམས་ཐོབ་མི་དང་གཅིག་ཁར་ལུ་ཐད་ཀར་དུ་འབྲེལ་བ་འཐབ་མི་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་ནད་ཡམས་ཐོབ་མི་གཉིས་དྲག་སྟེ་ཡོད་པའི་གསལ་བསྒྲགས་འབད་ནུག། ཕུན་ཚོགས་གླིང་རྐྱངམ་ཅིག་མ་གཏོགས་ལྷོ་ཕྱོགས་རྫོང་ཁག་ཚུ་ནང་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་གྱི་ལས་རིམ་འདི་ད་རེས་ལས་ཡངས་ཆག་བཏང་སྟེ་ཡོདཔ་ཨིན། དེ་ཡང་བློན་ཆེན་ཡིག་ཚང་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ས་གནས་འདི་ཚུ་ནང་ལས་ཕར་ལྟ་རྟོག་དང་བརྟག་དཔྱད་ཀྱི་ལས་རིམ་ལེགས་ཤོམ་སྦེ་ར་འབད་བའི་ཤུལ་མ་ནད་ཡམས་ཁྱབ་སྤེལ་འགྱོ་སྟེ་མེདཔ་སྦེ་མཐོང་བའི་ཤུལ་ལུ་ཨིན་ཟེར་བཀོད་དེ་འབད་འདུག། ཏེ་ལྷོ་ཕྱོགས་རྫོང་ཁག་གི་ཁྲོམ་སྡེ་དང་ཡན་ལག་ཁྲོམ་ཚུ་ནང་ལས་ཕར་འགྲོ་འགྲུལ་བཀག་དམ་འདི་ཡང་གཟའ་སྤེནམ་གྱི་ཚེ་ཕུན་ཚོགས་གླིང་ལུ་མི་སྡེ་ནང་ལས་ནད་ཡམས་ཐོབ་མི་གཉིས་བརྟག་དཔྱད་བྱུང་བའི་ཤུལ་མ་ལུ་འགོ་འདྲེན་འཐབ་སྟེ་ཡོདཔ་ཨིན། གནས་ཚུལ་གསར་བཏོན་བཏང་བའི་ཤུལ་མ་ཤར་ཕྱོགས་རྫོང་ཁག་གི་ནད་ཡམས་ལས་བྱེད་ཚོགས་ཆུང་གིས་བསམ་གྲུབ་ལྗོངས་མཁར་ལུ་ཡོད་པའི་ཁྲོམ་སྡེ་དང་ཡན་ལག་ཁྲོམ་ཚུ་ནང་ལུ་ད་རེས་ཉིནམ་ཁམས་ཅིག་ལས་འགྲོ་འགྲུལ་བཀག་དམ་གྱི་ལམ་ལུགས་དེ་ཡངས་ཆག་བཏང་ནུག། རྫོང་ཁག་དེ་གི་འོག་ལུ་འགྲོ་འགྲུལ་བཀག་དམ་དེ་ཡང་བསམ་གྲུབ་ལྗོངས་མཁར་ཁྲོམ་སྡེ་དང་བདེ་བ་ཐང་ཁྲོམ་དེ་ལས་བསམ་གྲུབ་ཆོས་གླིང་གི་ཡན་ལག་ཁྲོམ་དང་བསམ་རང་རྒེད་འོག་དེ་བཟུམ་སྦེ་ཇོ་མོ་གཙང་ཁ་ཡན་ལག་ཁྲོམ་ཚུ་ནང་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་བཟུམ་སྦེ་གཞལམ་སྒང་རྫོང་ཁག་པན་སྦང་དང་པདྨ་དགའ་ཚལ་ངང་ལམ་ལུ་ཡང་འགྲོ་འགྲུལ་བཀག་དམ་དེ་ཡངས་ཆག་བཏང་སྟེ་འབད་འདུག། ཏེ་ད་རེས་ཉིནམ་ཁམས་ཅིག་ལས་གསར་སྤང་རྫོང་ཁག་ནང་ལུ་ཡང་འགྲོ་འགྲུལ་བཀག་དམ་གྱི་ལམ་ལུགས་ཡངས་ཆག་བཏང་བའི་ཤུལ་མ་མི་ཚུ་གིས་ཨ་རྟག་ག་ཨིནམ་སྦེ་ར་འགྲོ་འགྲུལ་འབད་ཚུགས་ཏེ་འབད་འདུག། གཟའ་སྤེནམ་གྱི་ཚེ་འགྲོ་འགྲུལ་བཀག་དམ་གྱི་ལམ་ལུགས་འདི་འགོ་བཙུགས་པའི་སྐབས་རྫོང་ཁག་ནད་ཡམས་ལས་བྱེད་ཚོགས་ཆུང་གིས་དགེ་ལེགས་ཕུག་ཁྲོམ་སྡེ་དང་ཤེལ་ལྕམ་ཐང་དེ་ལས་གསར་སྤང་ཀྲར་གྱི་ཡན་ལག་ཁྲོམ་དང་གསར་སྤང་དང་དགེ་ལེགས་ཕུག་གི་བར་ན་ཡི་གཞུང་ལམ་དང་ཡོད་པའི་རྒེད་འོག་བཞི་དེ་བཟུམ་སྦེ་དགེ་ལེགས་ཕུག་རྒེད་འོག་ཚུ་ནང་ལུ་འགྲོ་འགྲུལ་བཀག་དམ་འགོ་འདྲེན་འཐབ་ཡོདཔ་ཨིན་མས། དེ་བསམ་ཚུལ་ལུ་འགྲོ་འགྲུལ་བཀག་དམ་གྱི་ལམ་ལུགས་ཡངས་ཆག་བཏང་ནི་གི་ཐད་ཁར་གཞན་མི་ས་གནས་ཚུ་བཟུམ་སྦེ་མེན་པར་ལམ་ལུགས་སོ་སོ་སྦེ་ར་བཟོ་སྟེ་ཡངས་ཆག་བཏང་ཡོདཔ་ཨིན་མས། དེ་ཡང་ད་རེས་ཆུ་ཚོད་3ལས་མི་ཚུ་གིས་རྟ་སྡིང་རྒེད་འོག་ནང་རྐྱངམ་ཅིག་མ་གཏོགས་རྫོང་ཁག་ནང་འཁོད་ལུ་འགྲོ་འགྲུལ་འབད་ཐག་ཆོདཔ་སྦེ་ཁྱབ་བསྒྲགས་འབད་ནུག། རྟ་སྡིང་རྒེད་འོག་དེ་ཡང་བསམ་རྩེ་དང་ཕུན་ཚོགས་གླིང་གི་བར་ན་ཡི་ས་མཚམས་ཀྱི་ས་གོ་ངོ་མ་ཅིག་སྦེ་ངོས་འཛིན་འབད་དེ་ཡོད་མི་དང་འབྲེལ་ཏེ་ཨིན་མས། ཨིན་རུང་རྒེད་འོག་དེ་ནང་གི་མི་ཚུ་གིས་རྒེད་འོག་ནང་འཁོད་ལུ་རྒྱུན་འགྲུལ་འཐབ་ཆོག་ནི་ཨིན་མས། དེ་བཟུམ་སྦེ་རྫོང་ཁག་གི་ལུས་རྩལ་ཁང་ཚུ་བརྩིས་ཏེ་རྩེད་རིགས་ཀྱི་ལས་རིམ་ཚུ་རྩེད་མ་ཆོགཔ་སྦེ་བཀག་ཆ་འབད་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལ་བ་ཅིན་གཟའ་སྤེནམ་གྱི་ཚེ་ལས་འགྲོ་འགྲུལ་བཀག་དམ་འགོ་འདྲེན་འཐབ་པའི་ཤུལ་མ་ད་ལྟོ་ཚུན་ཚོད་རྒྱལ་ཁབ་ནང་གི་མི་སྟོང་ཕྲག་10ཧ་ལམ་ཅིག་ལུ་ནད་ཡམས་ཀྱི་བརྟག་དཔྱད་འབད་དེ་ཡོདཔ་ཨིན་མས། ད་རུང་ད་ལས་ཕར་ཡང་ལྟ་རྟོག་སྡེ་ཚན་གྱིས་རྒྱལ་ཁབ་ནང་ལུ་འཕྲལ་འཕྲལ་ར་མི་མང་བརྟག་དཔྱད་དང་ལྟ་རྟོག་གི་ལས་རིམ་ཚུ་འགོ་འདྲེན་འཐབ་འོང་ཟེར་བཀོད་དེ་འབད་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། གཞུང་གིས་གཞུང་གིས་དབང་བའི་ལས་སྡེ་ཚུ་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15བྱིན་ཏེ་སྦེ་ཆ་འཇོག་འབད་དེ་སྦེ་འདུག། གནད་དོན་འདི་གི་ཐད་ཁར་ད་རེས་དངུལ་རྩིས་ལྷན་ཁག་གིས་ཁྱབ་བསྒྲགས་འབད་དེ་ཡོདཔ་ཨིན། གྲུབ་འབྲས་གཞི་བཞག་གི་འཐུས་དེ་སྤྱི་ལོ་2019ལུ་གཞུང་གིས་དབང་བའི་ལས་སྡེ་ཚུ་གི་གྲུབ་འབྲས་ཡར་དྲག་གཏང་ནི་གི་དོན་ལུ་ལས་འཛིན་གྱི་འཐུས་ཀྱི་ཚབ་མ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15ལས་50ཚུན་ཚོད་བྱིན་ནི་སྦེ་ཆ་འཇོག་འབད་མི་དང་འཁྲིལ་ཏེ་ཨིན་མས། ཏེ་ལྷན་ཁག་གིས་བཏང་མི་ཁྱབ་བསྒྲགས་དང་འཁྲིལ་བ་ཅིན་གཞུང་གིས་དབང་བའི་ལས་སྡེ་ག་ར་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15ཆ་འཇོག་འབད་མི་དེ་ཡང་ནད་ཡམས་ལས་བརྟེན་ཏེ་ཐོ་ཕོག་སྟེ་ར་འབད་རུང་ལས་སྡེ་ཚུ་གིས་འཕྲོ་མཐུད་དེ་ར་ཕྱག་ཞུ་ཡོད་མི་ལུ་གཞི་བཞག་སྟེ་བྱིནམ་ཨིན་ཟེར་བཀོད་དེ་སྦེ་འདུག། ཕུན་ཚོགས་གླིང་གི་ཁྲོམ་དཔོན་གྱི་དོན་ལས་དོ་འགྲན་འབད་མི་ཆུང་ཀུ་ཟླ་བ་དེ་ཨམ་སྲུའི་འདེམས་ངོ་མོ་ར་རྐྱངམ་ཅིག་ཨིན་མས། ཏེ་སྐྱེས་ལོ་40ལང་མི་ཆུང་ཀུ་དེ་ལུ་ཨ་ལུ་གཅིག་ཡོདཔ་ད་མོ་གིས་ད་རེས་ཁྲོམ་དཔོན་གྱི་དོན་ལུ་བཅའ་མར་མ་གཏོགས་པའི་ཧེ་མ་ཁྲོམ་སྡེ་ཚོགས་པ་སྦེ་ཕྱག་ཞུ་ནུག། ཕུན་ཚོགས་གླིང་སྨད་ལས་ཨིན་མི་ཆུང་ཀུ་ཟླ་བ་གིས་རྒྱ་གར་ལས་ཚོང་འབྲེལ་བདག་སྐྱོང་གི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ཨིན་མས། ཏེ་མོ་གིས་ཁྲོམ་དཔོན་དེ་གཙོ་རིམ་ཆེ་བའི་འགོ་ཁྲིདཔ་ཅིག་འབདཝ་ལས་བཙག་འཐུ་གྲུབ་པ་ཅིན་ཁྲོམ་སྡེ་དེ་ནང་གི་འདེམས་ཁོངས་ག་རའི་ནང་ལུ་འདྲ་མཉམ་གྱི་སྒོ་ལས་གོང་འཕེལ་གཏང་ནི་སྦེ་འདུག། དེ་དང་གཅིག་ཁར་མོ་གིས་ཁྲོམ་དེ་ནང་ལུ་འཐུང་ཆུ་མ་ལང་པའི་དཀའ་ངལ་སེལ་ནི་དང་མི་མང་སྐྱེལ་འདྲེན་གྱི་ཞབས་ཏོག་ཡར་དྲག་གཏང་ནི་དེ་ལས་ཁྲོམ་སྡེའི་ས་གོ་ཚུ་སྔོ་ལྗང་དང་ལྡནམ་སྦེ་བཞག་ནི་ཚུ་ཁས་བླངས་འབད་དེ་ཡོདཔ་ཨིན། ང་བཅས་འདེམས་ཁོངས་དྲུག་ནང་ལུ་འདི་མི་གི་སྡོད་ཁང་འདི་ཨིན་ཅི་མིན་ཅི་དགོ་ཟེར། ག་ཅི་འབད་བ་ཅིན་ཏེ་ང་བཅས་མི་དང་གཅིག་ཁར་འབྲེལ་བ་འཐབ་ད་ཏེ་ཁོང་གི་དཀའ་ངལ་འདི་ཚུ་སེལ་ནི་དང་དེ་ལས་ཁོང་དང་གཅིག་ཁར་བློ་སླབ་ནི་གི་ས་གོ་མེད་ནི་དེ་གིས་ཁོང་ལུ་སྟབས་བདེཝ་གནམ་མེད་ས་མེད་ཐོན་ཏེ་འདུག་ལགས། ཏེ་ཨ་ནི་འབད་ནི་ཁོང་དང་གཅིག་ཁར་བློ་སླབ་ནི་གི་ས་གོ་འདི་ད་མི་སྡོད་ཁང་ཅིག་ཡོད་པ་ཅིན་ཁོང་ལུ་ཡང་སྟབས་བདེ་ཟེར་ཞུ་ནི་སྦེ་ཨིན། ད་རུང་མོ་གིས་སླབ་མིའི་ནང་ཁྲོམ་སྡེ་འདི་གི་སྐོར་ལས་གནས་སྟངས་ཚུ་ལེགས་ཤོམ་སྦེ་ར་ཧ་གོ་སྟེ་ཡོད་ཟེར་ཨིནམ་ད་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་མོ་ར་ཨམ་སྲུ་ཅིག་འབདཝ་ལས་གཞན་མི་ཨམ་སྲུ་དང་ན་གཞོན་ཚུ་ལུ་དཔེ་སྟོན་ཐུབ་པའི་ཕྱག་ཞུ་འོང་ཟེར་བཤད་ཅི། ང་ཡང་རོགས་བཟུམ་སྦེ་ད་ལོ་བཞི་དེ་ལོ་གསུམ་བཞི་དེ་ཅིག་ང་ཚོགས་པ་སྦེ་ཕྱག་ཞུ་སྟེ་གིས་འབདན་མི་སེར་ལུ་ཕྱག་ཞུ་སྟེ་ར་འབད་དེ་ཁོང་གི་དཀའ་ངལ་དེ་ག་བཟུམ་ཨིན་ན་ང་གིས་མཐོང་ས་ཨིན་ལགས། ཏེ་ཨ་ནི་འབད་ནི་འདི་ད་ང་ཨམ་སྲུ་ཨིན་ང་གིས་འབད་ཚུགས་ཟེར་སླབ་སྦེ་ཁོང་གི་ཁ་ནང་ལས་ཁོང་གིས་ཡང་ང་ལུ་རྒྱབ་སྐྱོར་ལེ་ཤ་ར་བྱིན་ཡི་ལགས། མོ་གིས་ཁྱིམ་བགོ་བཤའ་རྐྱབ་སྟེ་བཀོད་སྒྲིག་འབད་ནི་གི་ལས་རིམ་དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ལས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་བསོད་ནམས་དཔལ་འབྱོར་གྱི་གནས་ཚུལ་དེ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ཕུན་ཚོགས་གླིང་གི་ཁྲོམ་དཔོན་གྱི་འདེམས་ངོ་ཚུ་གི་གྲས་ལས་གཅིག་སྐྱེས་ལོ་56ལང་མི་དེ་བི་ཅ་རན་དི་མལ་ཨིན་མས། ཁོ་གིས་ལོ་ངོ་30དེ་ཅིག་གི་རིང་བཟོ་རིག་འགོ་དཔོན་དང་ཞི་གཡོགཔ་ནང་ལུ་ཕྱག་ཞུ་ཡོད་པའི་གི་ཉམས་མྱོང་ཚུ་ཡོདཔ་ཨིན་པས། ཏེ་ཁོ་གིས་ད་རེས་ཀྱི་བཙག་འཐུ་ནང་ལུ་དོ་འགྲན་མ་འབད་བའི་ཧེ་མ་ཕུན་ཚོགས་གླིང་ཁྲོམ་སྡེའི་འོག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་ལས་འགུལ་གྱི་འགོ་འདྲེན་པ་སྦེ་ཕྱག་ཞུ་ནུག། ཕུན་ཚོགས་གླིང་སྟོད་འདེམས་ཁོངས་ནང་ལས་ཁྲོམ་དཔོན་གྱི་འདེམས་ངོ་དེ་བི་ཅ་རན་དི་མལ་གྱིས་རྒྱ་གར་ལས་ཞི་བའི་བཟོ་རིག་གི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ནུག། ཁོ་གིས་ཕུན་ཚོགས་གླིང་གི་ཁྲོམ་འདི་གོ་སྐབས་ཅན་གྱི་ཁྲོམ་སྡེ་ཅིག་སྦེ་བཟོ་ནི་གི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དེ་སྦེ་འབད་འོང་ཟེར་ཁས་བླངས་འབད་དེ་ཡོདཔ་ཨིན། ང་ར་ཨ་ནི་བཟོ་རིག་པ་སྦེ་ཏེ་ལོ་30གི་ནང་ན་ལས་ད་ལོ་15དེ་ནཱ་ཕུན་ཚོགས་གླིང་ཁྲོམ་སྡེ་གི་བཟོ་རིག་པ་སྦེ་ཕྱག་ཞུ་ཡི། ད་ཨ་ནི་འབདཝ་ད་ད་ནཱ་ལོ་15གི་རིང་ལུ་ནཱ་ཕྱག་ཞུཝ་ད་འདི་ང་ག་དེམ་ཅིག་ད་མི་སེར་གྱི་སྟབས་མ་བདེཝ་དཀའ་ངལ་འདི་ཚུ་ཧ་གོ་ཡི་ཤེས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཉམས་མྱོང་ཡོད་དེ་ཡོདཔ་ལས་བརྟེན་ཏེ་ང་ར་ད་འདེམས་ངོ་གི་དང་འདོད་བསྐྱེད་དེ་གི་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཁོ་གིས་ཁྲོམ་སྡེ་ནང་ལུ་ད་རེས་ཡོད་པའི་དཀའ་ངལ་དང་གདོང་ལེན་འདི་ཚུ་སེལ་ཚུགས་ཟེར་བའི་ཁས་བླངས་ཡང་འབད་དེ་སྦེ་འདུག། བཙག་འཐུ་གྲུབ་སྟེ་གི་སྦེ་ཕར་ཁྲོམ་དཔོན་གྱི་ནེམ་འབད་བ་ཅིན་ཏེ་འདེམས་ཁོངས་དྲུག་འདི་ར་ད་གཙོ་བོ་ར་ང་བཅས་ཨ་ནི་འདེམས་ཁོངས་ཧེ་མ་ཨ་ནི་ད་གོང་འཕེལ་མ་འགྱོ་མི་འདེམས་ཁོངས་ཅིག་འདི་ཅིག་འདི་ག་ར་ཏེ་བརྩོན་ཤུགས་བསྐྱེད་ནི་འདི་ང་ར་རེ་བ་དང་སྨོན་ལམ་ཨིན། ཏེ་ང་ར་གི་ཁས་བླངས་འབད་རུང་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདེམས་ཁོངས་ནང་ལས་ཕར་ཞབས་ཏོག་འདི་ཚུ་འདི་འདྲ་མཉམ་སྦེ་འདྲན་འདྲ་སྦེ་ཐོབ་ཚུགས་ནི་འདི་ང་འགྱོ་ཚུགས་འབད་ཚུགས་ཟེར་ང་ར་ཁས་བླངས་ཨིན་ལགས། ཨིན་རུང་ཨ་ལུ་གསུམ་གྱི་ཨ་པ་ཨིན་མི་ཁྲོམ་དཔོན་གྱི་འདེམས་ངོ་གིས་ནཱ་ལས་ཕར་གྱི་གདོང་ལེན་ཚུ་ལེགས་ཤོམ་སྦེ་ར་ཧ་གོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་བསོད་ནམས་དཔལ་འབྱོར་གྱི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལ་ཡི། ད་རུང་ཕུན་ཚོགས་གླིང་ཁྲོམ་དཔོན་གྱི་དོན་ལས་འདེམས་ངོ་གཅིག་འདི་བཟོ་བཀོདཔ་ཀརྨ་དགེ་ལེགས་ཨིན་མས། ཏེ་འདེམས་ངོ་ཀརྨ་དགེ་ལེགས་ཀྱིས་ལོ་28ཀྱི་རིང་བཟོ་བཀོདཔ་སྦེ་ཕྱག་ཞུ་ཡོད་པའི་ཉམས་མྱོང་ཡོདཔ་ད་ད་རེས་ཀྱི་བཙག་འཐུ་ནང་ལུ་བཅའ་མར་མ་གཏོགས་པའི་ཧེ་མ་གཞུང་དང་རྒྱལ་སྤྱིའི་ལས་དང་ལེ་ཤ་ཅིག་ནང་ལུ་གྲོས་སྟོན་པ་སྦེ་ཕྱག་ཞུ་ནུག། I'm actually quite comfortable staying at home. ཀརྨ་དགེ་ལེགས་ཀྱིས་ནེ་དར་ལེནཌསི་ལས་ཁྲོམ་འཛིན་སྐྱོང་དང་གོང་འཕེལ་གྱི་ནང་ལུ་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ནུག། དེ་འབདཝ་ལས་ཁྲོམ་དཔོན་སྦེ་བཙག་འཐུ་གྲུབ་པ་ཅིན་ཁོ་རའི་ཤེས་ཚད་དང་ཉམས་མྱོང་གིས་ཕུན་ཚོགས་གླིང་གི་ཁྲོམ་སྡེ་ཡར་དྲག་བཏང་ཚུགས་པའི་བློ་སྟོབས་ཡོདཔ་ཨིན་མས། ད་རུང་ཁོ་གིས་ཁྲོམ་སྡེ་གོང་འཕེལ་མགྱོགས་དྲགས་སྦེ་བཏང་ཚུགས་པའི་གི་རེ་བ་ཡོདཔ་ཨིན་མས། ལོ་མ་ཧེ་ཟེརཝ་ཅིག་ལོ་60་ཙམ་ཅིག་གི་ང་བཅས་གོང་འཕེལ་གྱི་ལཱ་འགོ་བཙུགས་ཏེ་འབད་རུང་ད་ལྟོ་བར་དུ་ཡང་ང་བཅས་ར་ཆུ་མེད་པའི་དཀའ་ངལ། ལམ་ཐལ་གོ་རི་རི། ལམ་སྤུས་ཚད་དང་མ་འཁྲིལ་བའི་གི་ཟམ་འདི་ཚུ་སྤུས་ཚད་དང་མ་འཁྲིལ་བའི་གི་འབདཝ་ད་ལུ་ཏེ་ང་གིས་ལོ་མ་ཧེ་ཟེརཝ་ཅིག་ལོ་27་ཚུན་ཚོད་ཀྱི་གཞུང་ཏེ་ནཱ་སྒེར་པ་སྦེ་ཕྱག་ཞུཝ་ད་ལུ་ཏེ་ཨ་ནི་སྦེ་བལྟཝ་ད་ལུ་ལགས། དེ་བཟུམ་གོང་འཕེལ་གནམ་མེད་ས་མེད་ཀྱི་འདི་ཏེ་སྤུས་ཚད་དང་སྦྲགས་ཏེ་མ་འགྱོ་ཡ་ཟེར་ཞུ་ནི་ལགས། ཏེ་ཁོ་གིས་སླབ་མི་ནང་ཁྲོམ་སྡེ་དང་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ལེགས་ཤོམ་མེདཔ་སྦེ་ཚོར་ཡི་ཟེར་བཤད་ཅི། ད་དེ་ངེ་གི་སྣེ་ལེན་ཟེར་རུང་འདྲ་དང་པ་ར་ཕར་ཁྲོམ་སྡེ་ནང་ཡོད་མི་ཚུ་ལུ་ཏེ་ཤོང་སྟེ་ར་འབད་རུང་སེམས་ཧུར་ཏེ་གིས་འབད་རུང་སེམས་ཤུགས་ཅིག་ཐེབས་ཅིག་བཀལ་སྦེ་ང་བཅས་ནཱ་མི་སེར་ཚུ་གི་དོན་ལས་ཕྱག་ཞུ་ནི་གི་དོན་ལས་སྦེ་ནཱ་བཞག་བཞགཔ་ཨིན། འདི་ལུ་ཨ་ལུ་གསུམ་གྱི་ཨ་པ་ཨིན་མི་ཁྲོམ་དཔོན་གྱི་འདེམས་ངོ་ཀརྨ་དགེ་ལེགས་ཀྱིས་སླབ་མི་ནང་གནད་དོན་འདི་བསྒྱུར་བཅོས་འབད་ཚུགསཔ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་བསོད་ནམས་དཔལ་འབྱོར་གྱི་གནས་ཚུལ་དེ་སྐལ་བཟང་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་གི་ཁྲོམ་དཔོན་གྱི་འདེམས་ངོ་མཇུག་འདི་ར་ཁྲོམ་དཔོན་བགྲེསཔ་ཨུ་ཏར་ཀུ་མ་ར་ཨིན་མས། ཏེ་སྐྱེས་ལོ་39་ལང་མི་འདེམས་ངོ་འདི་གིས་ཁོ་ལུ་ཧེ་མ་ཡང་ཁྲོམ་དཔོན་སྦེ་ཕྱག་ཞུ་ཡོད་པའི་གི་ཉམས་མྱོང་ཡོདཔ་ལས་ད་ལས་ཕར་དེ་བ་ཡང་དྲགཔ་སྦེ་ཕྱག་ཞུ་ནི་གི་བློ་སྟོབས་ཡོདཔ་ཨིན་མས། ནེ་ཌ་འདེམས་ཁོངས་ནང་ལས་ཨིན་མི་འདེམས་ངོ་ཨུ་ཏར་ཀུ་མར་རའི་གིས་རྒྱ་གར་ལས་ཚོང་འབྲེལ་གྱི་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་ཁྲོམ་སྡེ་ནང་སྡོད་མི་ཚུ་གི་དཀའ་ངལ་དང་གདོང་ལེན་ཚུ་ལེགས་ཤོམ་སྦེ་ར་ཧ་གོ་སྟེ་ཡོདཔ་ལས་དེ་ཚུ་སེལ་ནི་གི་དོན་ལུ་ཁས་བླངས་གསལ་བསྒྲགས་ཚུ་ཡང་འབད་དེ་ཡོདཔ་ཨིན་མས། ང་ར་ར་འབད་རུང་ལོ་5་ནང་ཁྲོམ་དཔོན་སྦེ་ཕྱག་ཞུཝ་ད་ལུ་ང་ར་གི་གོ་སྐབས་དང་དེ་ལས་ང་ར་གི་ནང་དཀའ་ངལ་འདི་ཚུ་ག་ར་ཧ་གོ་ཡི་པ་ལགས། ཨ་ནི་ཧ་གོཝ་ད་ལུ་ང་བཅས་ཀྱིས་ག་དེ་འབད་ཚུགས་ག་དེ་འབད་མི་ཚུགས་ག་ཅི་འདི་འོས་འབབ་འདུག་ག་ག་ཅི་མེན་འོས་འབབ་མིན་འདུག་ག་ཨ་ནི་འདི་ཚུ་ག་ར་དབྱེ་ཞིབ་དང་སྦྱར་ཞིབ་འབད་ཞིནམ་ལས་ང་ར་གིས་ཁས་བླངས་གསལ་བསྒྲགས་འདི་ཅིག་གི་འདི་འབད་འབདཝ་ཨིན་མས་པ་ལགས། དེ་བཟུམ་སྦེ་ཁོ་གིས་ཕུན་ཚོགས་གླིང་ཁྲོམ་སྡེ་དེ་ད་རེས་བ་ཡང་དྲགཔ་སྦེ་གོང་འཕེལ་བཏང་ནི་གི་རེ་བ་ཡོདཔ་ཨིན་མས། མ་འོངས་པ་ནང་ང་བཅས་ཨ་ལུ་བུ་ཚུ་འདི་ཚུ་གི་སྐབས་ལུ་དེ་ལས་ང་བཅས་ཀྱི་ཤུལ་ལས་ཨ་ལུ་འདི་ཚུ་གི་སྐབས་ལུ་ཏེ་གོ་སྐབས་ལེགས་ཤོམ་འགྱོ་ནི་མ་ཅིན་ཁྲོམ་སྡེ་འདི་ལེགས་ཤོམ་འགྱོ་ནི་མ་ཅིན་ད་ལྟོ་ལས་ར་གཞི་འགྱམ་འདི་ལེགས་ཤོམ་སྦེ་བཙུགས་བཞག་དགོ་ལགས། འཆར་གཞི་ལེགས་ཤོམ་སྦེ་བརྩམས་བཞག་དགོ་ལགས། ཨ་ནི་འདི་ཚུ་ག་ར་ང་ར་གི་ཌིརིམ་པྲོ་ཇེཀཊ་སྦེ་བཙུགས་ཏེ་ཨིན་ལགས། ཨ་ནི་འདི་ཚུ་ལུ་ག་དེ་དྲག་དྲག་གལ་སྲིད་ག་དེམ་ཅིག་ཐོབ་པ་ཅིན་ཅུང་ཟད་བཀོད་དེ་ནང་ལས་ལཱ་ཚུ་འབད་ནི་ཨིན་ཟེར་ཞུ་ནི་ཨིན། ཨ་ལུ་གཉིས་ཀྱི་ཨ་པ་ཨིན་མི་འདེམས་ངོ་ཨུ་ཏར་ཀུ་མར་རའི་གིས་སླབ་མི་ནང་ཕུན་ཚོགས་གླིང་གི་ཁྲོམ་སྡེ་ནང་སྡོད་མི་མི་སེར་ཚུ་གི་དོན་ལས་ལས་སྣ་ལ་ལུ་ཅིག་འབད་མ་ཚར་བར་ཡོད་ཟེར་བཤད་ཅི། དེ་དང་གཅིག་ཁར་ཁོ་གིས་ད་རེས་ཀྱི་བཙག་འཐུ་ནང་ལས་བཙག་འཐུ་གྲུབ་ནི་གི་ཐད་ཁར་ཧེ་མ་ལོ་5་གི་རིང་ལུ་ཁྲོམ་དཔོན་སྦེ་ཕྱག་ཞུ་བའི་ནམ་དུས་ལུ་ལཱ་གི་གྲུབ་འབྲས་སྟོན་ཏེ་ཡོད་མི་ཚུ་ལུ་བློ་གཏད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་བསོད་ནམས་དཔལ་འབྱོར་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་ཡོད་པའི་རྟགས་མཚན་ལུ་རྒྱལ་ཁབ་ནང་ལུ་ཡོད་པའི་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཚུ་གིས་ཁོང་རའི་ཡིག་ཚང་གི་ས་གོ་ནང་ལུ་དབང་པོ་སྐྱོན་ཅན་དང་མཐུན་པའི་གི་མཐུན་རྐྱེན་ལེ་ཤ་ཅིག་ར་བཙུགས་ཏེ་ཡོདཔ་ཨིན་པས། ཏེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་དང་འཁྲིལ་བ་ཅིན་ཁོང་ཆ་ཁྱབ་ཀྱིས་བརྩོན་ཤུགས་དེ་སྦེ་བསྐྱེད་མི་དེ་ཡང་གཞན་མི་ལས་སྡེ་ཚུ་གིས་ཡང་ཡིག་ཚང་ཚུ་མི་ཆ་མཉམ་གྱི་དོན་ལུ་སྟབས་བདེ་ཏོག་ཏོ་བཟོ་ནི་ནང་བརྩོན་ཤུགས་བསྐྱེད་དོ་འོང་ཟེར་བའི་གི་རེ་བ་ལུ་ཨིན་ཟེར་བཤད་ཅི། ཐིམ་ཕུག་ཀ་བ་ལྗང་ས་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་གི་ས་གོ་མང་ཤོས་ཅིག་ནང་ར་དབང་པོ་སྐྱོན་ཅན་ཚུ་རྐང་སྟོང་སྦེ་འགྱོ་སའི་ལམ་ལེགས་ཤོམ་སྦེ་ར་བཟོ་སྟེ་འདུག། དེ་བཟུམ་སྦེ་ལམ་བདའ་སྟེ་ལགཔ་བཤེད་སའི་མཐུན་རྐྱེན་ཚུ་བཙུགས་ཏེ་ཡོདཔ་མ་ཚད་ཆབ་གསང་དང་འདྲེན་བཀོད་ཡང་ལོགས་སུ་སྦེ་ར་བཙུགས་ཏེ་སྦེ་འདུག། ད་རུང་འཛུལ་སྒོ་ཡང་སྒོ་ཡངས་དྲགས་སྦེ་ར་བཟོ་སྟེ་ཡོདཔ་ཨིན་མས། A big part of what the UN is doing is making sure that we are an efficient organization. But today we ང་བཅས་ཀྱིས་མིག་ཏོ་མ་མཐོང་མི་དང་ལམ་འགྱོ་མ་ཚུགས་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་མཐུན་རྐྱེན་ལེ་ཤ་ཅིག་ར་བཙུགས་ཏེ་ཡོད། དེ་འབདཝ་ལས་ང་བཅས་ཀྱི་ཁ་ཐུག་ལས་དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་ཡོདཔ་སྦེ་ར་ཨིན། People who are blind or people who have handicaps have easier access to the United Nations. ད་རུང་ཁོ་གིས་སླབ་མི་ནང་ཁོང་གི་ཡིག་ཚང་ནང་ལུ་ལས་བྱེདཔ་བཙུགས་པའི་ནམ་དུས་ལུ་ཡང་དབང་པོ་ལུ་ཐོ་ཕོག་སྟེ་ཡོདཔ་མེདཔ་ལུ་མི་བལྟ་ནི་སྦེ་ཐག་བཅད་དེ་ཡོདཔ་སྦེ་བཤད་ཅི། ཏེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དང་འཁྲིལ་བ་ཅིན་རྒྱབ་སྐྱོར་དེ་སྦེ་འབད་མི་དེ་གིས་དབང་པོ་ལུ་ཐོ་ཕོག་མི་ཚུ་གི་གདོང་ལེན་ཉུང་སུ་ཅིག་སྦེ་བཟོ་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། སྤྱིར་བཏང་གི་ང་བཅས་ར་ག་ཏེ་ར་འབད་དེ་འབད་རུང་ད་དཔེར་ན་ལཱ་གཡོག་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལཱ་གཡོག་ནང་ལུ་ཏེ་དབང་པོ་སྐྱོན་ཅན་ཚུ་ཡང་བཅའ་མར་གཏོགས་གེ་མནོ་ཕི་ནང་ལུ་ལཱ་གཡོག་ནང་ལུ་འགྱོཝ་ད་ལུ་ཏེ་ང་བཅས་ཀྱིས་གོ་སྐབས་ཅིག་ག་ཅི་ལས་བརྟེན་ཏེ་མི་ཐོབ་པས་ཟེར་བ་ཅིན་ད་རྐང་ཁྲི་འཁོར་ལོ་ཅནམ་བཟུམ་ཅིག་འབད་བ་ཅིན་ལཱ་གཡོག་ལཱ་འབད་ས་འདི་ཁྱིམ་ཐོག་གཉིས་པ་ནང་ཨིནམ་ད་ལུ་ཏེ་ཨ་ཕི་ནང་ལུ་ཁྱིམ་ཐོག་གཉིས་པ་ནང་མ་ལྷོད་པའི་གི་དཀའ་ངལ་ཅིག་ཡོད། དེ་ལས་ཁོ་གི་ཏེ་ད་ཆོས་ཡོན་ཏན་གྱི་དབང་དུ་བཏང་བ་ཅིན་ཏེ་ལཱ་གཡོག་འདི་ཐོབ་སྟེ་འབད་རུང་ཏེ་རང་བཞིན་གནས་སྟངས་དང་དེ་ལས་ཁོ་གི་མཐའ་འཁོར་གནས་སྟངས་ལས་བརྟེན་ཏེ་གིས་སྦེ་ཏེ་གོ་སྐབས་མ་ཐོབ་པའི་གི་དཀའ་ངལ་ལེ་ཤ་ར་ཡོད། ས་གནས་ག་ཏེ་ར་འགྱོ་སྟེ་འབད་ཟེར་ཅི་རུང་ར་ཏེ་ང་བཅས་ར་སྟབས་བདེ་ཏོག་ཅིག་ཏེ་མ་པ་ར་ཏེ་ལེགས་ཤོམ་ཅིག་མ་མཇལ་ཟེར་ཞུ་གེ་ལགས། ཏེ་དེ་ཡང་ང་བཅས་ར་ཏེ་པབ་ལིཀ་སར་བིསི་སྨོ་ལགས། ཕོར་ཨེག་ཛེམ་པཱལ་ཧོསི་པི་ཊལ་ནང་འགྱོ་སྟེ་འབད་ཟེར་ཅི་རུང་འདྲ་བེངཀ་ལས་ཕར་འབད་ཟེར་ཅི་རུང་འདྲ་ཏེ་ང་བཅས་དབང་པོ་དང་ཡན་ལག་ལུ་ཐོ་ཕོག་མི་འདི་ཚུ་འདི་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་གེ་ལགས། ད་རུང་འཛམ་གླིང་སྤྱི་ཚོགས་ཡིག་ཚང་ནང་ལུ་ཉིན་རེ་ལས་བརྟེན་པའི་གློག་མེ་གི་མཐུན་རྐྱེན་ཚུ་ཡང་བཙུགས་ཏེ་ཡོདཔ་ཨིན་མས། དེ་འབདཝ་ལས་མཐུན་རྐྱེན་འདི་ལས་བརྟེན་ཏེ་ཡིག་ཚང་འདི་ནང་ལུ་གློག་མེ་གི་འགྲོ་སོང་མར་ཕབ་འབད་ནི་གི་ཐད་ཁར་ཕན་ཐོགས་འབྱུང་ནི་ཨིན་མས། དེ་བཟུམ་སྦེ་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཚུ་གིས་སྣུམ་འཁོར་ཡང་གློག་མེ་ལུ་བརྟེན་པའི་སྣུམ་འཁོར་ཚུ་ལག་ལེན་འཐབ་ནི་འགོ་བཙུགས་ཏེ་ཡོདཔ་ལས་དེ་གིས་མཐའ་འཁོར་ཉེན་སྲུང་འབད་ནི་ནང་ལུ་ལྷན་ཐབས་འབྱུང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་དུང་མི་རྒེད་འོག་ནང་ཡོད་པའི་སོག་པོ་རོང་སྨན་ཆུ་འདི་ས་གནས་འདི་ནང་ལུ་ཕན་རླབས་ཆེ་བའི་སྨན་ཆུ་ཅིག་ཨིན་མས། ཨིན་རུང་སྨན་ཆུ་ཁ་ཐུག་འགྱོ་སའི་གི་ལམ་གྱི་གནས་སྟངས་འདི་སྐྱོ་དྲགས་ཅིག་སྦེ་ཡོདཔ་ལས་མང་ཤོས་ཅིག་གིས་ར་སྨན་ཆུ་སྦང་པར་འགྱོ་མ་ཚུགས་པར་འདུག། དེ་མ་ཚད་སྨན་ཆུ་ནང་འོང་མི་ཚུ་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཡང་དགོཔ་ཡོདཔ་ཨིན་མས། ད་རེས་སོག་པོ་རོང་སྨན་ཆུ་ཡོད་ས་ལྷོད་ལས་ཉེ་འདབས་ཀྱི་འཁོར་ལམ་ཡོད་ས་ལས་རྐང་སྟོང་སྦེ་དུས་ཡུན་ཆུ་ཚོད་3དེ་ཅིག་འགོར་དོ་ཡོད་པའི་ཁར་ལམ་གྱི་གནས་སྟངས་དེ་ཡང་ལེགས་ཤོམ་མེདཔ་ཨིན་མས། དེ་འབདཝ་ལས་སྨན་ཆུ་དེ་རྡོ་གི་འོག་ལུ་སིམ་སྟེ་ཡོདཔ་མ་ཚད་སྨན་ཆུ་སྦང་སའི་འོག་དེ་ཡང་ཚལ་མ་གིས་སྤུབས་ཏེ་ཡོད་ས་མཐོངམ་ཨིན་མས། སྨན་ཆུ་དེ་གིས་པགས་ཀོ་གི་ནད་དང་གཞན་གྲང་གཞི་གི་ནད་ཚུ་ལུ་ཡང་ཕན་པས། ད་རེས་སྨན་ཆུ་བདའ་འགྱོ་སའི་ལམ་དེ་ལེགས་ཤོམ་མེདཔ་ལས་དུས་ཡུན་ཐུང་ཀུ་ཅིག་གི་དོན་ལས་རྐྱངམ་ཅིག་སྦང་པར་འགྱོ་དོ། འཁོར་ལམ་ཅིག་ཡོད་པ་ཅིན་ཞག་སྨན་ཆུ་ནང་སྡོད་དེ་ར་སྦང་ཚུགས་པའི་ཁེ་ཕན་འབྱུང་ནི་ཨིན་མས། མ་གཞི་སྨན་ཆུ་དེ་འཕྲལ་འཕྲལ་ར་སྦང་པར་འགྱོཝ་ཨིན། ཨིན་རུང་ད་རེས་ནངས་པ་ཁུར་ཆ་འབག་མི་ལྟ་ཡང་མེདཔ་ལས་ལམ་ལེགས་ཤོམ་མེད་ནི་དེ་གིས་འགྱོ་མ་ཚུགས། སྨན་ཆུ་ཡོད་ས་ཚུན་ཚོད་འཁོར་ལམ་བསལ་ཏེ་བྱིན་པ་ཅིན་ད་རུང་ར་སྨན་ཆུ་ནང་འགྱོ་ཚུགས་ནི་ཨིན་མས། རྒེད་འོག་དང་གཞུང་གིས་སྨན་ཆུ་ཡོད་ས་ཚུན་ཚོད་འཁོར་ལམ་དང་སྡོད་སའི་ས་གོ་ཅིག་རྐྱབ་བྱིན་པ་ཅིན་ག་ར་ལུ་ཕན་ཐོགས་འབྱུང་ནི་མས། ད་རུང་ས་གནས་དེ་ནང་གི་མི་སེར་ཚུ་གིས་སླབ་མི་ནང་སྨན་ཆུ་དེ་མཐའ་ཟུར་ཅིག་ནང་ཆགས་ཏེ་ཡོད་མི་དང་མཐུན་རྐྱེན་བརྟན་ཏོག་ཏོ་མེདཔ་ལས་སྨན་ཆུ་ནང་འོང་མི་གི་གྱངས་ཁ་དེ་མར་ཕབ་འགྱོ་སྟེ་ཡོདཔ་ཨིན་མས། གནད་དོན་དེ་གི་སྐོར་ལས་རྒེད་འོག་བདག་སྐྱོང་གིས་ཧ་གོ་སྟེ་འབད་འདུག། མར་སྨན་ཆུ་སྦང་པའི་གི་ས་ཆ་འདི་མར་ཚལ་མ་ནང་ལས་ཕར་གནམ་མེད་ས་མེད་ཐག་རིང་ས་འབད་ནི་དེ་གིས་མར་སྡོད་ས་ཡང་ས་གོ་ལེགས་ཤོམ་ཅིག་མེད། ཨ་ནི་འབད་ནི་དེ་གིས་མི་སེར་གྱིས་སྤྲོ་བ་མ་ལེན་མི་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི། ད་སྤྲོ་བ་ལེན་ཐབས་ཀྱི་དོན་ལས་སྦེ་ང་བཅས་རྒེད་འོག་གིས་ད་ལས་ཕར་འཆར་གཞི་ཅིག་ལེགས་ཤོམ་སྦེ་བརྩམས། མར་གྱི་གནས་སྟངས་འདི་ཚུ་ད་ང་བཅས་ཀྱིས་ག་དེ་སྦེ་འབད་བ་ཅིན་དྲག་ནི་མས་ག་ང་བཅས་གྲོས་བསྟུན་འབད་དེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ང་བཅས་མི་སེར་འདི་ཚུ་གིས་ཡང་རྒྱབ་སྐྱོར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། དེ་དང་གཅིག་ཁར་རྒྱལ་ཡོངས་ནང་སྨན་ལྟེ་བ་ལས་རྒྱབ་སྐྱོར་ལེན་ཏེ་སྨན་ཆུ་དེ་དང་དེ་གི་ཁེ་ཕན་གྱི་སྐོར་ལས་ཞིབ་འཇུག་ཅིག་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། ཏེ་སྨན་ཆུ་ཡོད་སའི་ས་གོ་གོང་འཕེལ་གྱི་ལཱ་ཚུ་ཡང་རྒེད་འོག་བདག་སྐྱོང་གི་ཤུལ་མའི་ལོ་ལྔའི་འཆར་གཞི་ནང་ལུ་འགོ་བཙུགས་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསོད་ནམས་དབང་འདུས་ཀྱིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ད་རེས་ཐིམ་ཕུག་གི་ཟུར་བཞག་ལྟེ་བ་ཅིག་ནང་ལཱ་འབད་མི་ལས་བྱེདཔ་གསུམ་ལུ་ནད་ཡམས་ཀོ་བིཌ་19ཐོབ་སྟེ་ཡོད་ས་ལས་གཅིག་གིས་ཟུར་བཞག་གི་ལམ་ལུགས་ལས་བརྒལ་ཏེ་ཟུར་བཞག་ལྟེ་བའི་ནང་ལས་ཕྱི་ཁར་འགྱོ་སྟེ་ཡོདཔ་ཨིན་མས། ཕུན་ཚོགས་གླིང་རྐྱངམ་གཅིག་མ་གཏོགས་ལྷོ་ཕྱོགས་རྫོང་ཁག་ཚུ་ནང་གི་ཁྲོམ་སྡེ་དང་ཡན་ལག་ཁྲོམ་སྡེ་ཚུ་ནང་འགྲོ་འགྲུལ་བཀག་དམ་གྱི་ལས་རིམ་འདི་ད་རེས་ལས་ཡངས་ཆག་བཏང་སྟེ་ཡོདཔ་ཨིན། གཞུང་གིས་གཞུང་གིས་དབང་བའི་ལས་སྡེ་ཚུ་ལུ་གྲུབ་འབྲས་གཞི་བཞག་གི་འཐུས་བརྒྱ་ཆ་15བྱིན་ནི་སྦེ་ཆ་འཇོག་འབད་དེ་འདུག། ད་ནཱ་ལས་མར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་གསུམ་པའི་གི་ཚེས་9་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི། ཆ་དགུ་རྐྱབ་ནི། རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐྱོན་ནི། ཆོས་འཆད་ཉན་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི། ཁྱིམ་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་ཤིང་སྣུམ་གྱི་མོ་རྩིས་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་10་གཟའ་པ་སངས་ལུ་ཡང་གཟའ་སྐར་འཕྲོད་སྦྱོར་བཟང་པའི་ཁར་མཐུ་ཆེན་ཆོས་ཀྱི་རྒྱལ་པོ་སྐྱབས་མགོན་ངག་དབང་རྣམ་རྒྱལ་མཆོག་དགོངས་པ་ཆོས་ཀྱི་དབྱིངས་སུ་གཤེགས་པའི་གི་དུས་ཆེན་ཁྱད་པར་ཅན་ཅིག་ཕོགཔ་ལས་དད་ཅན་སྐྱེ་བོ་ཕོ་མོ་ཡོངས་ཀྱིས་རྣམ་དཀར་གྱི་དགེ་བའི་ཕྱག་མཆོད་དང་སྦྱིན་གཏོང་ལ་སོགས་པའི་གི་སྒོ་ལས་ཚོགས་འཁོར་བསྐོར་ནི་དང་རྣམ་རྒྱལ་སྟོང་མཆོད་བཏང་ནི། རྒྱལ་བའི་གསུང་རབ་ལྷབ་ནི། དཀར་མེ་སྟོང་མཆོད་ཕུལ་ནི། ལྷ་ཁང་དང་མཆོད་རྟེན་ཚུ་སྐོར་ར་རྐྱབ་ནི། རླུང་རྟ་འཕྱར་ནི། སྨན་བཟོ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས་ཟེར་ཞུ་ནི། གནངས་ཚེ་གི་ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ཨིན། ད་ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་ཤུལ་ལུ་ད་རེས་ནངས་པ་མི་སྡེ་ནང་ལས་ནད་ཡམས་ཐོན་མི་གི་གནད་དོན་ཚུ་ཐོན་ཏེ་ར་ཡོད་རུང་ཏེ་ཁྲོམ་སྡེ་བཙག་འཐུ་འདི་ཚུ་ག་དེ་སྦེ་ར་འགོ་འདྲེན་འཐབ་ནི་གི་འཆར་གཞི་དང་ལས་རིམ་འདི་ཚུ་ཡོདཔ་ཨིན་ན་ཏེ་དངོས་མཐོང་སྦེ་དྲི་ལན་འབད་དེ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ད་རིམ་གྱི་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25ལས་39གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ཀློག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་དག་པའི་ཐོག་ལས་སྦེ་ལྕོགས་གྲུབ་ཡོད་པའི་མི་ལུ་ཚོགས་རྒྱན་འདི། ཆགས་སྡང་ཕྱོགས་རིས་མེད་པར་བཙུགས་ཞིནམ་ལས་རྒྱུ་ལུ་བློ་འགེལ་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒན་ཤོས་ཀྱི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་OTP ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་ཁྲལ་ཚུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཏབ་དགོཔ་དང་དེ་མེན་ཆུ་དང་གློག་མེ་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། འདི་དང་གཅིག་ཁར་ད་ལས་ཕར་ཁྲལ་ཚུ་མཇུག་བསྒྲིལ་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེའི་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ཌེ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁ་ཐུག་བརྒྱ་ཆ་10་རེ་བྱིན་དོ་ཡོདཔ་ལས་བིའི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vas.bt/ གི་ཐོག་ལུ་འབད་ཚུགས་ཟེར་ཨིན་མས། བིའི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་ཡུ་ཨེསི་ཨེསི་ཌི་ཀོཌ་*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། འདི་དང་གཅིག་ཁར་བིའི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བིའི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་160000གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འཇའ་ལུས་ཚོང་འགྲེམ་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ད་རིམ་གྱིས་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་ཨིན་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25ལས་39གི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ལྷག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་4གི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། ནོར་བུ་འདྲ་བའི་རང་གི་ཚོགས་རྒྱན་སྣང་མེད་མ་བཅུག་ལག་ལེན་འཐབ་ད་གེ། སྣང་མེད་མ་བཅུག་ལག་ལེན་འཐབ་ད་གེ། ལྷག་བསམ་རྣམ་པར་དག་པའི་ཐོག་ལས་འབད། ལྕོགས་གྲུབ་ཡོད་པའི་མི་ལུ་ཚོགས་རྒྱན་འདི། ཆགས་སྡང་ཕྱོགས་རིས་མེད་པར་བཙུགས་ཞིནམ་ལས། རྒྱུ་ལུ་བློ་འགེལ་མེདཔ་ཅིག་རང་གིས་བཟོ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་མི་ཚུ་ལུ་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝའི་བར་ཊེ་ལི་གརམ་ལ་སོགས་པ་ཚུ་བརྒྱུད་དེ་རྒན་ཤོས་ཀྱི་གསོལ་རས་ཐོབ་ཡོད་པའི་སྙན་ཞུ་འབད་དེ་དངུལ་ཁང་གི་རྩིས་ཁྲ་ཚུ་ལེན་དོ་ཡོདཔ་ལས་མི་མང་གིས་རང་སོའི་ངོ་སྤྲོད་ལག་ཁྱེར་ཨང་དང་རྩིས་ཁྲ་ཨང་འགྲུལ་འཕྲིན་ཨང་གྲངས་དེ་ལས་ཨོ་ཊི་པི་ལ་སོགས་པ་ཚུ་བྱིན་ནི་ལས་འཛེམ་གནང་ཟེར་ཞུ་ནི་དང་དེ་མེན་རང་སོའི་རྩིས་ཁྲ་ཚུ་གཞན་གྱིས་ཚུལ་མིན་གྱི་ཐོག་ལས་ལག་ལེན་འཐབ་འོང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བཟོ་གྲྭ་ཞབས་ཏོག་ལྟེ་བའི་ས་ཆ་གླ་ཁར་བཏང་ཡོད་མི་ཚུ་གིས་ཟླ་རིམ་ཁྲལ་ཚུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཏབ་དགོཔ་དང་དེ་མེན་ཆུ་དང་གློག་མེའི་ཞབས་ཏོག་ཚུ་མཚམས་འཇོག་འབད་ནི་ཟེར་ཨིན་མས། འདི་དང་གཅིག་ཁར་ད་ལས་ཕར་ཁྲལ་ཚུ་མཇུག་བསྒྲིལ་ས་ར་ཟླཝ་གཉིས་ཀྱི་རིང་མ་བཏབ་པ་ཅིན་འགྲན་ཟླ་མ་འབད་བར་ཆུ་དང་གློག་མེའི་ཞབས་ཏོག་ཚུ་མཚམས་འཇོག་འབད་ནི་དང་ཞབས་ཏོག་ཚུ་ལོག་བཙུགས་པའི་སྐབས་ལུ་དེའི་འཐུས་ཡང་རང་སོ་གིས་བཏབ་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བིའི་དངུལ་ལག་ལེན་འཐབ་ཐོག་ལས་མོ་བཱའིལ་བོའིསི་དང་ ཊ་ཊ་བསྐྱར་གསོ་འབད་བའི་གི་སྐབས་ལུ་ཁེ་འཐུས་བརྒྱ་ཆ་10་རེ་བྱིན་དོ་ཡོདཔ་ལས་བི་དངུལ་གྱི་ཐོག་ལུ་ཐོ་བཀོད་ཚུ་ཡང་མའི་བི་ཊི་རིམ་ལུགས་དང་ཡང་ཅིན་http://vehas.bt/གི་ཐོག་ལུ་འབད་ཚུགས་ཟེར་ཨིན་མས། བི་དངུལ་གྱི་ཞབས་ཏོག་ཚུ་ཡང་མའི་བི་ཊི་རིམ་ལུགས་ནང་ལས་དང་ཐོ་བཀོད་འབད་ཚར་བའི་གི་ཤུལ་ལས་USSD code*111#ཨེཔ་ཐོག་ལས་སྤྱོད་ཚུགས་ཟེར་ཨིན་མས། འདི་དང་གཅིག་ཁར་བི་དངུལ་གྱི་ཐོག་ལས་ཁེ་ཕན་གཞན་ཀེཤ་ཨིན་དང་ཀེཤ་ཨའུཊ་གི་ཞབས་ཏོག་ཚུ་ཡང་སྤྱོད་ཚུགས་ནི་དང་རང་སོའི་དངུལ་ཁང་གི་རྩིས་ཁྲ་ནང་ལས་མའི་བི་ཊི་རིམ་ལུགས་དང་ཨེམ་པེ་དེ་ལས་ཨེམ་བོབ་ལག་ལེན་འཐབ་ཐོག་ལས་དངུལ་ཚུ་རང་གི་བི་དངུལ་གྱི་རྩིས་ཁྲ་ནང་ལུ་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་1600་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འཇའ་ལུས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ནཱ་ལས་ཕར་ང་བཅས་དྲི་བ་དྲིས་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ཏེ་ལས་རིམ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ། ད་ད་རེས་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ད་ང་བཅས་ར་བཙག་འཐུ་དང་འབྲེལ་བའི་གི་གནད་དོན་ཅིག་ཨིན་ཟེར་ཞུ་ནི་ལགས། ད་འདི་ང་བཅས་ར་མི་མང་ག་ར་གིས་མཁྱེན། ད་ཁྲོམ་སྡེ་གི་བཙག་འཐུ་འདི་རན་པ་ལུ་དུས་ཚོད་གང་མེད། ཡུདཔ་ཅིག་ཧ་ལམ་ཏེ་བདུན་ཕྲག་གཅིག་དེ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཁྲོམ་སྡེ་གི་བཙག་འཐུ་འདི་ཚུ་ཏེ་སྦོ་ལོགས་ཁར་བཅར་ཚུགས་བཅར་ཚུགས་ཅིག། ཏེ་གཅིག་འདི་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་སྟབས་བདེཝ་མ་བདེཝ་གི་ཏེ་གནས་སྟངས་དུམ་གྲ་རེ་ཤར་ཏེ་གིས་སྦེ་འབདཝ་ད་ལུ་ད་མི་སེར་གྱི་ཐུགས་ལུ་ཚ་གྱང་ཅིག། ད་ཁྲོམ་སྡེ་གི་བཙག་འཐུ་འདི་ད་རེས་སྤྱི་ཟླ་4པའི་གི་སྤྱི་ཚེས་28ལུ་ཏེ་ད་ཉིནམ་འདི་འདི་ཁར་ལུ་ཨིན། ཏེ་ཨ་ནི་གི་སྐབས་འདི་ལུ་ཏེ་ད་ནད་ཡམས་ལས་བརྟེན་ཏེ་གིས་སྦེ་དེ་ནང་ལུ་དུམ་གྲ་རེ་སྟབས་མ་བདེཝ་རེ་ཆགས་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ག་དེ་སྦེ་འབད་འོང་ག་ཟེར་ཏེ་མི་གི་ཏེ་ད་ཐུགས་ལུ་ཏེ་ཚ་གྱང་འདྲ་མི་འདྲ་ལེ་ཤ་ཅིག་ར་ཏེ་ཆགས་སྲིདཔ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་གི་དོགས་སེལ་གྱི་དོན་ལས་སྦེ་ང་བཅས་ཏེ་ལས་རིམ་ཅིག་དེ་སྦེ་འགོ་འདྲེན་འཐབ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་བཙག་འཐུ་ལྷན་ཚོགས་ཀྱི་ནང་ལས་ཏེ་མི་མང་བཙག་འཐུའི་ཤེས་ཡོན་ལས་ཁུངས་ཀྱི་གཙོ་འཛིན་ཏེ་ཕུརབ་རྡོ་རྗེ་ཁོ་ར་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཁོ་དང་གཅིག་ཁར་འབད་དེ་གིས་སྦེ་ཏེ་ནཱ་ལས་ཕར་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཏེ་དེ་སྦེ་འགོ་འདྲེན་འཐབ་ནི། ད་མ་པ་གནས་ཚུལ་དང་འདྲཝ་སྦེ་ཞུ་དགོཔ་ཅིག་འབད་བ་ཅིན་ད་བཙག་འཐུ་འདི་རན་པའི་གི་ཏེ་དུས་ཚོད་འདི་ཁར་ལུ་ད་ནད་ཡམས་ལས་བརྟེན་ཏེ་གིས་སྦེ་ད་ཁ་ཙ་ཁ་ཉིནམ་ཨིན་ཚེས་16ལུ་ཨིན་པས། ཏེ་རེས་གཟའ་སྤེན་པའི་གི་ཚེ་ལས་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ཏེ་འགྲོ་འགྲུལ་བཀག་དམ་གྱི་ཏེ་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ་ཡོད། ཏེ་ཨིན་རུང་ར་ཏེ་ད་རེས་ལས་ཏེ་ཕུན་ཚོགས་གླིང་མ་གཏོགས་ཅིག་པོ་ལུ་ཏེ་གཞན་མི་ཁྲོམ་སྡེ་ཚུ་གི་ནང་ལས་ཕར་ལྷོ་ཕྱོགས་རྫོང་ཁག་གི་ཁྲོམ་སྡེ་ཚུ་ནང་ལས་ཕར་ཏེ་འགྲོ་འགྲུལ་བཀག་དམ་འདི་ཏེ་ཡངས་ཆག་བཏང་ཡི་ཟེར་ཞུ་ནི་ལགས། འདི་ག་ར་གིས་མཁྱེན། ཏེ་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཏེ་འདི་ག་ར་ཏེ་ཁྱབ་སྤེལ་དེ་སྦེ་ཡར་སོང་ནུག། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཕུན་ཚོགས་གླིང་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ཏེ་འགྲོ་འགྲུལ་བཀག་དམ་གྱི་ཏེ་གནས་སྟངས་ནང་ར་ལུས་ཏེ་ཡོད་ཟེར་ཞུ་ནི་ལགས། ད་ད་རེས་དུས་ཚོད་བཏོན་ཏེ་གིས་སྦེ་ནཱ་འདི་གི་དོགས་སེལ་མཛད་གནང་བར་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་གཙོ་འཛིན་གྱི་ཁ་ཐུག་ལས་ད་དང་པ་ར་ང་ར་གིས་ཅིག་ད་རེས་ང་བཅས་ར་གི་ད་ཁྲོམ་སྡེ་གསུམ་ཐིམ་ཕུག་དགེ་ལེགས་ཕུག་དེ་ལས་འདི་དང་འདྲཝ་འབད་དེ་གིས་སྦེ་ཏེ་ད་ང་བཅས་ར་གི་ཁྲོམ་སྡེ་དབྱེ་ཁག་གསུམ་འདི་ནང་ལུ་ད་སྤྱི་སྙོམས་ཀྱི་འཛོམས་འདུ་འདི་ད་རེས་ནངས་པ་ཏེ་ད་འདི་འགོ་འདྲེན་འཐབ་སྟེ་གིས་སྦེ་ར་ཡོད་ག། ཏེ་འདི་ ད་མཇུག་བསྡུ་ཚར་ཏེ་གི་སྦེ་ད་ནཱ་ལས་ཕར་བགོ་བཤའ་བསྐྱར་སྒྲིག་གི་ལས་རིམ་འདི་ཚུ་འགོ་བཙུགས་ཏེ་གི་སྦེ་ཡོད་ག། ད་རེས་ཀྱི་གནས་སྟངས་འདི་ག་དེམ་ཅིག་ཡོདཔ་ཨིན་ན་ང་བཅས་ར་མི་སེར་ལུ་གོ་བ་སྤྲོད་ནི་འདི་ཁག་ཆེ་ཟེར་ལགས། ལགས་སོ་ལགས། ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ལགས། ང་བཅས་ལུ་ཡང་བསྐྱར་དེ་བཟུམ་གྱི་གོ་སྐབས་གནང་མི་འདི་ལུ་ལགས། ཏེ་དེ་དང་རིགས་སྒྲིག་སྟེ་སྦེ་ད་ང་བཅས་ར་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལྷག་པར་ང་བཅས་ར་ད་རེས་ཁྲོམ་སྡེ་གསུམ་གྱི་ཏེ་ཚོགས་རྒྱན་བཙུགས་མི་ཆ་ཁྱབ་ལུ་ཏེ་དམིགས་བསལ་གྱི་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཞུཝ་དང་གཅིག་ཁར་ལུ་ད་ང་བཅས་རྒྱང་བསྒྲགས་ལས་འཛིན་དམིགས་བསལ་ཏེ་རྒྱང་མཐོང་ནང་ལུ་ཏེ་ང་བཅས་ལུ་དེ་བཟུམ་མའི་གོ་སྐབས་ཡང་བསྐྱར་ར་གནང་ཡི་དེ་ཡོད་ཡོད་ཟེར་ཞུ་ནི་སྦེ། ཏེ་ད་སློབ་དཔོན་ཀརྨ་གི་དྲི་བ་འདི་འགོ་མ་བཙུགས་པའི་ཧེ་མ་ང་ཡར་ལས་མར་སྦེ་ཏེ་དེ་གུ་ལུ་ལན་སྦེ་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ད་བཙག་འཐུ་ལྷན་ཚོགས་ཀྱི་བཙག་འཐུ་འདི་འགོ་འདྲེན་འཐབ་པའི་མཉམ་དུ་ལུ་ཏེ་ང་བཅས་བཙག་འཐུ་ལྷན་ཚོགས་ཀྱིས་དུས་ནམ་ར་འབད་ཟེར་རུང་ང་བཅས་ར་བཙག་འཐུ་འདི་རང་མོས་དང་རྣམ་དག་སྦེ་འགོ་འདྲེན་འཐབ་ནི་འདི་ཏེ་ང་བཅས་དམིགས་ཡུལ་གཙོ་བོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་སྟངས་ལྷོདཔ་ད་ལུ་དུས་ཅི་གི་གནས་སྟངས་ལྷོདཔ་ད་ལུ་ང་བཅས་ར་འཛམ་གླིང་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཟེར་ཚད་མིན་འདུག། འཛམ་གླིང་ནང་ར་དེ་གི་ནད་ཡམས་འདི་གིས་སྦེ་ཏེ་གནས་སྟངས་སྟབས་བདེ་ཏོག་ཏོ་ཅིག་མེད་ཞིནམ་ལས་ཏེ་ང་བཅས་ཀྱི་དམིགས་ཡུལ་གཙོ་བོ་ཅིག་ཏེ་ད་བཙག་འཐུ་འདི་འགོ་འདྲེན་འཐབ་པའི་ནམ་དུས་ལུ་ཏེ་བཙག་འཐུ་ལས་བརྟེན་ཏེ་སྦེ་ནད་ཡམས་འདི་ཕར་དང་ཚུར་སྤེལ་ད་ཡི་ལོ། ནད་ཡམས་འདི་ཕར་དང་ཚུར་འབུ་ཆེ་ཡི་ལོ་ཟེར་མེདཔ་ཅིག་སྦེ་ང་བཅས་ག་དེ་དྲག་དྲག་ཏེ་རོགས་གསོ་བའི་གི་བསླབ་བྱ་འདི་ཚུ་གསོ་བའི་ལམ་སྟོན་འདི་ཚུ་ཏེ་ཡང་ལས་ཡང་ང་བཅས་རའི་གི་ཆ་རོགས་ཕྱག་ལཱ་ཕྱག་ཞུ་མི་འདི་ཚུ་ག་ར་ལུ་ཏེ་ལོག་ཅི་ལོག་ཅི་དྲན་གསོ་འབད་དེ་སྦེ་ཏེ་ང་བཅས་བཙག་འཐུ་ལས་བརྟེན་ཏེ་སྦེ་ཏེ་ནད་ཡམས་འདི་ཕར་དང་ཚུར་ཁྱབ་སྤེལ་བཏང་ནི་དང་མི་འདི་ཚུ་ནད་ཡམས་འདི་ཐོབ་ཆི་ནུག་ཟེར་ཐོབ་མ་བཅུག་ནི་གི་ཐབས་ལམ་བཏོན་ཏེ་སྦེ་ཕྱག་ཞུ་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཕྱག་ཞུ་ནིའི་དོན་ལུ་སྦེ་ང་བཅས་ཀྱིས་དང་ཞག་ང་བཅས་ཀྱི་འགྲོ་འགྲུལ་བཀག་དམ་ཐེངས་གཉིས་པ་འདི་འབད་བའི་སྐབས་སུ་ལུ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱིས་ཕར་ཏེ་ཡིག་ཚང་ནང་སྦེ་ཏེ་བདུན་ཕྲག་གཉིས་དེ་ཅིག་ཞག་ཕར་བཏོན་ཏེ་ར་ཏེ་འཆར་གཞི་བརྩམས་ཡི་ཞུ་ནི་སྦེ་ཨིན་ལགས། ཏེ་ག་དེམ་ཅིག་སྦེ་ཏེ་ང་བཅས་ར་ད་རེས་ནད་ཡམས་ཀྱི་གནས་སྟངས་ནང་ལུ་བཙག་འཐུ་འདི་འགོ་འདྲེན་འཐབ་དགོ་པ་ཅིན་ཏེ་དེ་གིས་ག་དེ་སྦེ་འཐབ་ནི་ཨིན་ན་དེ་གི་ལས་རིམ་འདི་ཚུ་ཏེ་གསལ་ཏོག་ཏོ་སྦེ་བཟོ་ཡི་ཞུ་ནི་སྦེ་ཨིན་ལགས། ཏེ་དེ་ལས་ག་དེམ་ཅིག་སྦེ་ཏེ་ད་བཙག་འཐུ་འདི་ད་རེས་ནངས་པ་བཟུམ་སྦེ་ཏེ་ཁྱབ་བསྒྲགས་འབད་ས་ག་ར་འབད་ས་ཡི་ཤུལ་ལུ་ཏེ་ག་དེམ་ཅིག་སྦེ་འགྲོ་འགྲུལ་བཀག་དམ་འབད་དགོ་པའི་དུང་ཁ་ཐོན་སོང་པ་ཅིན་ཨ་ནི་ནང་ལུ་ག་དེ་སྦེ་འགོ་འདྲེན་འཐབ་ནི་ཨིན་ན་དེ་ཚུ་འབད་ཡི་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་དང་འཁྲིལ་ཏེ་སྦེ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་སྦེ་ཏེ་དེ་ལས་ང་བཅས་ཀྱིས་ཁྱབ་བསྒྲགས་འདི་ཚུ་འབད་ཞིནམ་ལས་ཏེ་ད་ནཱ་གི་ལན་འདི་གུ་ཐད་ཀར་ལུ་ཞུ་དགོ་པས་ལགས། ཨ་ནི་འབད་སྒང་ལས་ཏེ་ཡོདཔ་ཅིག་ང་བཅས་བཙག་འཐུ་ནང་ལུ་ཏེ་མི་ཕར་དང་ཚུར་བྱེལ་དགོཔ་བཅའ་དགོཔ་དང་ཡར་དང་མར་འབད་དགོཔ་བཅའ་དགོཔ་འདི་ཚུ་ཡོདཔ་ཅིག་བཙག་འཐུ་གི་ལས་རིམ་ནང་ཡོདཔ་ཅིག་ག་ར་ཚར་སོང་ཡི་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ཏེ་འདེམས་ངོ་འདི་ཚུ་གིས་མར་ལས་ཡིག་ཆ་བཙུགས་ནི་དེ་ལས་ང་བཅས་ར་གདམ་ངོ་གི་འཛོམས་འདུ་འདི་ཚུ་རྐྱབ་ནི། དེ་བཟུམ་སྦེ་སྤྱི་སྙོམས་ཀྱི་འཛོམས་འདུ་འདི་ཚུ་རྐྱབ་ནི་འདི་ཚུ་ག་ར་ཁྲོམ་སྡེ་གསུམ་གྱི་ནང་ཏེ་ཁ་ཙ་ཁ་ཉིནམ་ལས་མཇུག་བསྡུ་ཚར་ཡི་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ག་ར་ལེགས་ཤོམ་སྦེ་ཡར་སོང་ཡི་ཟེར། ཏེ་དེའི་སྐབས་སུ་ལུ་ང་བཅས་ཀྱིས་ཏེ་གསོ་བའི་ལྷན་ཁག་གི་ལམ་སྟོན་འདི་ཚུ་སྒྲིག་གཞི་འདི་ཚུ་ང་བཅས་ཀྱིས་མ་ཐུབ་ཐུབ་སྦེ་ཏེ་ལག་ལེན་འཐབ་སྦེ་ཏེ་ལེགས་ཤོམ་སྦེ་ར་ད་རེས་བགོ་བཤའ་གི་བསྐྱར་བསྒྲགས་འདི་ད་རེས་ ཏེ་ད་ང་བཅས་ཀྱི་སྤྱི་སྙོམས་འཛོམས་འདུ་འདི་མཇུག་བསྡུ་སྟེ་འབད་ད་ཞིནམ་ལས་ཏེ་དེ་ལས་བགོ་བཤའ་གི་བསྐྱར་བསྒྲགས་འདི་གུ་ལྷོདཔ་ད་ལུ་ཏེ་ད་ང་བཅས་ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ཕུན་ཚོགས་གླིང་ལུ་དུམ་གྲ་ཅིག་ཐོ་ཕོག་སྟེ་ཡོད་ཞུ་ནི་སྦེ་ལགས། ཏེ་བགོ་བཤའ་གི་བསྐྱར་བསྒྲགས་འདི་ཁོང་གིས་ཏེ་ད་ཁ་ཉིནམ་གཞེས་ཉིནམ་ཅིག་ལས་ཏེ་ང་བཅས་མར་འགྲོ་འགྲུལ་བཀག་དམ་འབད་ད་ཞིནམ་ལས་ཏེ་འདེམས་ངོ་ཡང་ཕར་དང་ཚུར་འགྱོ་མི་ཚུགས་པས། ཏེ་ཕར་མི་སེར་ཕར་དང་ཚུར་བྱོན་ནི་མེདཔ་འབད་ཞིནམ་ལས་ཏེ་ཨ་ནི་ལུ་བརྟེན་སྦེ་དེ་འབདཝ་ད་ལུ་ཏེ་ང་བཅས་ཀྱིས་ཧེ་མ་ལས་ར་ང་བཅས་ཀྱིས་འགྲོ་འགྲུལ་བཀག་དམ་འབད་ད་པ་ཅིན་དེ་ནང་གི་འཆར་གཞི་ནང་ལུ་ཚུད་དེ་ར་ཡོད་པས་ལགས། ཏེ་ཁོང་ར་གིས་མི་སྡེ་བརྡ་བརྒྱུད་ནང་སྦེ་བསྐྱར་བསྒྲགས་འབད་ནི་སྦེ་ལགས། ཏེ་མི་སྡེ་བརྡ་བརྒྱུད་ནང་འབདཝ་ད་ལུ་མི་སྡེ་བརྡ་བརྒྱུད་ནང་ཁོང་རའི་བསྐྱར་བསྒྲགས་ཀྱིས་ག་ཅི་བཟུམ་ཅིག་ཏེ་འབད་ནི་ཨིན་ན་དེ་ལམ་ལུགས་དང་འཁྲིལ་སྦེ་མི་འཁྲིལ་བས་ཁོང་གིས་དེ་བཟོ་ཞིནམ་ཏེ་ང་བཅས་ཀྱི་བཙག་འཐུ་ལྷན་ཁག་ལུ་ཕུལ་ཞིནམ་ཏེ་ད་ལས་ང་བཅས་མར་ངོས་ལེན་འགོ་དཔོན་ཚུ་ལུ་ཕུལ། ངོས་ལེན་འགོ་དཔོན་ཚུ་གིས་བཙག་འཐུ་ལྷན་ཁག་ལུ་འབད་ཞིནམ་ལས་ཨ་ཙི་རེ་བཏུབ་མ་བཏུབ་རེ་ཡོད་པ་ཅིན་དེ་སྦེ་ འདི་ཡོངས་འབྲེལ་འཆར་སྒོ་ནང་སྦེ་ཡོངས་འབྲེལ་ནང་སྦེ་ ཁོང་རའི་མི་སྡེ་བརྡ་བརྒྱུད་ནང་སྦེ་ར་དེ་སྦེ་འདུག་ལགས། མི་སྡེ་བརྡ་བརྒྱུད་ནང་སྦེ་ར་ང་བཅས་ཁོང་ལུ་ཕུལ་སྦེ་ཏེ་དེ་ཁོང་གིས་ད་ལྟོ་དེ་ལེགས་ཤོམ་སྦེ་ར་འགོ་འདྲེན་འཐབ་དོ་ཞུ་ནི་སྦེ་ཨིན་ལགས། ལགས་སོ། ད་ནི་ད་ང་བཅས་ར་ག་དེམ་ཅིག་སྦེ་འགྲོ་འགྲུལ་བཀག་དམ་འབད་ད་པ་ཅིན་འདི་ག་དེ་སྦེ་འབད་ནི་ཨིན་ན་གི་འཆར་གཞི་འདི་མ་ཞུ་བའི་གི་ཧེ་མ་ད་ལྟོ་ད་ཁོང་གི་བསྐྱར་བསྒྲགས་བགོ་བཤའ་བསྐྱར་བསྒྲགས་འདི་ཚུ་ཏེ་འབད་ནི་གི་ནང་ལུ་དེ་སྦེ་ཐོ་ཕོག་སྟེ་ཡོད་མི་ནང་ལུ་བཙག་འཐུ་གི་ཁ་ཐུག་ལས་ནཱ་ལྷན་ཚོགས་ཀྱི་ཁ་ཐུག་ལས་ཐབས་ལམ་དེ་སྦེ་སྟོན་གནང་མི་ད་མི་སྡེ་བརྡ་བརྒྱུད་ནང་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་འདི་གིས་ཁོང་གིས་མནོ་མི་འདི་ག་དེ་སྦེ་འབད་ཚུགས་ག་ཟེར། ཁོང་ར་ད་རེས་ཁྲོམ་དཔོན་གྱི་འདེམས་ངོ་སྦེ་ཐོན་མི་ཆ་ཁྱབ་དེ་ལས་ད་ཁྲོམ་སྡེ་ཚོགས་སྡེ་གི་འདེམས་ངོ་སྦེ་ཐོན་མི་ཆ་ཁྱབ་ཚོགས་པ་གི་འདེམས་ངོ་སྦེ་ཐོན་མི་ཆ་ཁྱབ་ཀྱིས་ད་བགོ་བཤའ་ཕར་མི་དང་མི་ཕྱེ་སྟེ་གིས་སྦེ་འབད་མི་འདི་དང་ད་རེས་ཡོངས་འབྲེལ་གྱི་ཐོག་ལས་འབད་མི་འདི་ནང་ལུ་ག་དེ་སྦེ་སྟབས་བདེ་འོང་ག་ཟེར། ཏེ་ད་ག་ར་གིས་མི་སྡེ་བརྡ་བརྒྱུད་ལག་ལེན་འཐབ་མི་ ཏེ་ད་གནམ་མེད་ས་མེད་ཅིག་ད་རྒྱ་གར་གྱི་གུ་ནང་ལས་ཕར་ཡོད་མི་ཚུ་གིས་ག་དེ་སྦེ་འཐབ་ཚུགས་ག་ཟེར་ཨ་ནི་དོགས་པ་ཅིག། ཏེ་ད་ལྟོ་སློབ་དཔོན་ཀརྨ་གིས་གསུངས་མི་འདི་ང་གིས་འབད་བ་ཅིན་ནཱ་ཏེ་ར་འབད་བ་ཅིན་མི་སྡེ་བརྡ་བརྒྱུད་ནང་ལུ་གནམ་མེད་ས་མེད་དྲག་པས་ཞུ་ནི་སྦེ་ཨིན་ལགས། ད་ད་རིས་ནངས་པ་ང་བཅས་ར་གྲོང་གསེབ་ནང་ལས་ཕར་སྦེ་ཏེ་ལ་ལུ་ཅིག་ནང་ལས་ཕར་ལུ་ད་རེས་ང་བཅས་ར་ཏེ་ཨིན་ཊར་ནེཊ་གི་བདའ་མ་ཟུན་ས་ལས་ཕར་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་པས། ཏེ་ད་རེས་འདི་ཁྲོམ་སྡེ་ནང་འབད་ནི་འདི་གིས་ལགས། ད་ཁྲོམ་སྡེ་ནང་འབད་ག་ལས་དེ་གི་དཀའ་ངལ་འདི་ཐོན་མི་སྲིད་ར་ཟེར་ཏེ་དེ་སྦེ་ར་ང་བཅས་ཀྱིས་དེ་སྦེ་མཇལཝ་མས་ཞུ་ནི་སྦེ་ཨིན་ལགས། ད་ལྟོ་དཔེ་བཟུམ་ཅིག་འབད་བ་ཅིན་ཐིམ་ཕུག་ཁྲོམ་ཁ་ལུ་ང་བཅས་ཀྱིས་ཡོངས་འབྲེལ་གྱི་བདའ་མ་ཟུན་ལོ། ཏེ་དེ་བཟུམ་གྱི་ལག་ལེན་འཐབ་མི་མེད་ལོ་ཟེར་མི་འདི་དེ་སྦེ་སླབ་པ་ཅིན་བདེན་མི་བདེན་སྨོ། ཏེ་རིམ་གཉིས་ཏེ་སླབ་ཡང་མི་ཤེས་ལགས། དེ་འབདཝ་ད་ལུ་ད་བཙག་འཐུ་འདི་ང་བཅས་ཀྱི་དང་ཞག་ཁྱབ་བསྒྲགས་འདི་དབྱིན་ཟླ་གསུམ་པའི་གི་ཏ་རིག་དབྱིན་ཚེས་16ལས་འབད་ད་ཡི་ཞུ་ནི་སྦེ། ཏེ་ད་ལྟོ་ཚུན་ཚོད་ལུ་ད་ཕུན་ཚོགས་གླིང་ལུ་འདི་ང་བཅས་ཀྱིས་ཨ་ཙི་སྟབས་བདེ་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་མ་གི་ཚོགས་རྒྱན་བཙུགས་མི་མི་འདི་ཏེ་གྱངས་ཁ་འདི་གཞན་ཁ་གི་ཁྲོམ་སྡེ་དང་ཕྱད་པ་ཅིན་འདི་ནང་འདི་ཉུང་ལགས། ཏེ་ཉུང་སྦེ་ས་གོ་འདི་ཨ་ཙི་ཆུང་སྦེ་ག་ལས་ཏེ་ཡོདཔ་ཅིག་ཚར་གཅིག་འདི་ག་ར་ཕྱད་ཚར་ཚར་འོང་ར་ཟེར་ང་བཅས་ཁ་ཐུག་ལས་ཨ་ནེ་སྦེ་ར་ཨིན་ལགས། དེ་མེན་ཚེ་ལས་ང་བཅས་ཀྱི་སྤྱི་སྙོམས་འཛོམས་འདུ་འདི་ཚུ་ཏེ་རང་རང་སོའི་འདེམས་ཁོངས་འདེམས་ཁོངས་ནང་སྦེ་ལེགས་ཤོམ་སྦེ་ར་འགོ་འདྲེན་འཐབ་ཅི། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཁ་ཐུག་ལས་འདི་ཏེ་དོགས་པ་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས་གཙོ་འཛིན། ད་ད་རིས་གནད་དོན་ངོ་མ་ཅིག་འདི་ད་ང་བཅས་ར་བཙག་འཐུ་གི་ཉིནམ་འདི་ད་རིས་སྤྱི་ཟླ་བཞི་པའི་གི་སྤྱི་ཚེས་28འབདཝ་ད་ལུ་དུས་ཚོད་གང་སྦེ་མིན་འདུག། ཡོདཔ་ཅིག་ཧ་ལམ་བདུན་ཕྲག་གཅིག་ལང་མ་ལང་ཅིག་གི་རྩིས་བདུན་ཕྲག་གཅིག་དེ་ཅིག་གི་རྩིས་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ནད་ཡམས་ལས་བརྟེན་ཏེ་གིས་སྦེ་གནས་སྟངས་འདྲ་མི་འདྲ་ལེ་ཤ་ཤར་ཏེ་གིས་སྦེ་འོང་ནི་གི་ཏེ་ཉེན་ཁ་ཡང་འདུག། ད་དཔེར་ན་ལུ་ཁ་ཙ་ཁ་ཉིནམ་དབྱིན་ཚེས་16ལུ་ཏེ་ད་ལྷོ་ཕྱོགས་རྫོང་ཁག་གི་ས་གོ་ཚུ་ནང་ལས་ཕར་ག་ར་འགྲོ་འགྲུལ་བཀག་དམ་འབད་དེ་གིས་སྦེ་ཏེ་ད་ད་རེས་ཕུན་ཚོགས་གླིང་མ་གཏོགས་ཅིག་པོ་ལུ་གཞན་མི་ག་ར་ཏེ་ཡངས་ཆག་བཏང་ད་ཡི་ཟེར། ཨིན་རུང་ད་ལྟོ་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་འགྲོ་འགྲུལ་བཀག་དམ་ནང་ར་ཡོད། གཞན་མི་ཚུ་གི་ནང་ལུ་ཡང་དོ་རུང་དེ་བཟུམ་མའི་གི་གནས་སྟངས་ཤར་ཏེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ཚོགས་རྒྱན་བཙུགས་ནི་འདི་ད་ལྟོ་ནཱ་ལས་གསུངས་གནང་དོ་བཟུམ་འབད་བ་ཅིན་ཏེ་ད་འདི་ཐེ་ཚོམ་རྩ་དང་སྤུ་ལས་ར་མེད། གྲ་སྒྲིག་འབད་ཚར་ཡི་ཟེར། ཨིན་རུང་མི་སེར་གྱི་དོགས་པ་འདི་དབྱིན་ཚེས་28ལུ་ར་འདི་བཙག་འཐུ་ལྷན་ཚོགས་ཀྱིས་འདི་ཉིནམ་འདི་ཁར་ར་འགོ་འདྲེན་འཐབ་ནི་ཨིན་ན་ཚོགས་རྒྱན་བཙུགས་ནི་འདི་ཡང་ཨ་ཙི་རེ་ཕར་བཤུད་ཚུར་བཤུད་རེ་རྐྱབ་ནི་ཨིན་ན། དེ་མེནམ་འདྲཝ་ཅིག་འབད་བ་ཅིན་ད་ཐབས་ལམ་མ་འདྲཝ་ཅིག་ག་དེ་སྦེ་ཚོགས་རྒྱན་བཙུགས་ནི་གི་འདི་ག་དེ་སྦེ་སྒྲིག་སྟེ་ཡོད་ག་ཟེར་མི་ཅིག་ཨ་ནི་གསལ་ཏོག་ཏོ་སྦེ་གསུངས་གནང་དགོ་ནི། ད་ཐུགས་བདེན་ཞུ་ནི་སྦེ་ཨིན་ལགས། ཏེ་ང་གིས་མདང་ཞག་ང་བཅས་ཀྱིས་དེ་སྦེ་བཅའ་སྒྲིག་རྐྱབ་པའི་སྐབས་སུ་ལུ་ཏེ་ང་བཅས་ཀྱིས་འགྲོ་འགྲུལ་བཀག་དམ་གྱི་ནང་ཐོན་སོང་པ་ཅིན་ག་དེ་སྦེ་འབད་ན། ཏེ་ནད་ཡམས་ནང་སྡོད་པ་ཅིན་ག་དེ་སྦེ་འབད་ན་ཞུ་ཡི་པ། ཏེ་ད་ཨ་ནི་འབདཝ་ད་འགྲོ་འགྲུལ་བཀག་དམ་འདི་གི་སྐབས་སུ་ལུ་འབདཝ་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཁ་ཙ་ཁ་ཉིནམ་དབྱིན་ཚེས་16ལས་དེ་བཟུམ་གྱི་མར་ལས་མར་འགྲོ་འགྲུལ་བཀག་དམ་ཐོན་ཡི་ཟེརཝ་ཅིག་ཏེ་གཟའ་ཉིམ་དང་ཟླཝ་ལུ་ཡང་ང་བཅས་ར་ཆ་ཁྱབ་ག་ར་ཡིག་ཚང་ནང་འོང་སྦེ་ཏེ་ང་བཅས་ཚོགས་རྒྱན་བཙུགས་མི་ཚུ་མར་རྫོང་ཁག་གི་ཁོང་ར་ཁྲོམ་སྡེ་གི་རྫོང་ཁག་གི་ཁ་ཐུག་ལས་མཛད། ང་བཅས་ཁ་ཐུག་ལས་ཡིག་ཚང་ལྟེ་བ་ལས་ཚོགས་རྒྱན་བཙུགས་མི་མི་འདི་ཚུ་རེ་རེ་བཞིན་དུ་ལུ་ང་བཅས་ཀྱིས་བརྒྱུད་འཕྲིན་ཕུལ་ཡི་ཞུ་ནི་སྦེ་ཨིན་ལགས། ཏེ་བརྒྱུད་འཕྲིན་ཕུལཝ་ད་ལུ་ད་ལྟོ་ནཱ་བཞུགས་ནི་འདི་ག་ཏེ་བཞུགས་ཡི། ད་དཔེ་བཟུམ་ཅིག་འབད་བ་ཅིན་ཏེ་མི་ཅིག་ནཱ་ཆུ་བ་ཆུ་ཟེར་བ་ཅིན་ཆུ་བ་ཆུ་ག་ཏེ་འོང་ཡི་ན། ད་དཔེ་འབད་བ་ཅིན་ད་ང་བཅས་ར་ད་ལྟོ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་བཟུམ་ཅིག་གི་སྦོ་ལོགས་ཁར་ཨིན་པ་ཅིན་ཨ་ནི་གི་གཡས་ཕྱོགས་ལུ་ཡོདཔ་ཨིན་ན་གཡོན་ཕྱོགས་ལུ་ཡོདཔ་ཨིན་ན་ག་ཏེ་ཡོད་ག་ཟེར་འདི་ཚུ་ག་ར་བྲིས་ཏེ་སྦེ་གྲ་སྒྲིག་འབད་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་གྲ་སྒྲིག་རྐྱབ་ཚར་ཞིནམ་ལས་ཏེ་ང་བཅས་ཀྱིས་ད་ད་ལྟོ་ཕུན་ཚོགས་གླིང་གི་འདི་ནང་ལུ་ཏེ་ང་བཅས་འགྲོ་འགྲུལ་བཀག་དམ་འདི་ནང་ལུ་གནས་སྟངས་འདི་ཞུཝ་འདྲཝ་ཅིག་འབད་བ་ཅིན་ལགས། ཨ་ནི་ཁར་ལུ་ང་བཅས་ག་དེ་སྦེ་འབད་ནི་སྨོ་ཟེར་བ་ཅིན་ཕུན་ཚོགས་གླིང་ལས་ག་ར་མར་གྱི་ང་བཅས་ཀྱི་ད་ལྟོ་ངོས་ལེན་འགོ་དཔོན་གྱི་ཡིག་ཚང་ནང་ལས་སྦེ་ཆ་མཉམ་ལུ་བརྒྱུད་འཕྲིན་ཕུལ་ཏེ་སྦེ་ཏེ་མི་ག་དེམ་ཅིག་མར་འདུག་ག། མི་ག་དེམ་ཅིག་ཕྱི་ཁར་འདུག་ག། ཏེ་དེ་ཚུ་ག་ར་རྩིས་རིལ་རི་སྦེ་ང་བཅས་ལུ་བཀོད་དེ་ཡོད་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་ར་ཏེ་འགྲེམས་མཐོང་ཚོགས་རྒྱན་བཟུམ་སྦེ་བཙུགས་ནི་གི་ལམ་ལུགས་སྦེ་བཟོ་བཞག་ཡི་ཞུ་ནི་སྦེ་ལགས། ད་ཨ་ནི་འབད་ཞིནམ་ལས་ང་བཅས་ཀྱིས་ཏེ་ཚོགས་རྒྱན་བཙུགས་མ་རན་མི་སྔ་གོང་ལས་ཏ་རིག་28ཀྱི་སྔ་གོང་ལས་ལགས། ད་ང་བཅས་ཏ་རིག་24དང་ལྔ་དེ་ཅིག་ལས་ཏེ་ང་བཅས་ཀྱིས་མི་འདི་ཚུ་ག་ཏེ་འདུག་ག་ག་ར་འགྲུལ་འཕྲིན་གྱི་ཐོག་ལུ་སྦེ་ཏེ་ཁ་ཙ་ཁ་ཉིནམ་ལས་ཁ་སླབ་ཚར་ཡི། ཏེ་ཨ་ནི་འབད་ཞིནམ་ལས་ང་བཅས་ག་ར་འབག་སྟེ་སྦེ་ཁོང་རའི་བགོ་བཤའ་འདི་སྦེ་ཕུལ་ནི་ལགས། ཏེ་ཨ་ནི་བགོ་བཤའ་འདི་ཕུལ་བར་འགྱོ་བའི་སྐབས་སུ་ལུ་ང་བཅས་གསོ་བའི་ལམ་སྟོན་འདི་ཚུ་ཏེ་ང་བཅས་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ཡང་ག་ར་གྲ་སྒྲིག་རྐྱབ་སྟེ་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཚུ་ཁོང་ར་བགོ་བཤའ་འདི་ཕུལ། ཏེ་དེ་ལས་ཁོང་ར་གིས་དེ་ནང་ལུ་ཏེ་ཚོགས་རྒྱན་འདི་བསྐང་ང་བཅས་ཀྱིས་ད་ལས་ལེན་འབད་འབད་ཞིནམ་ཏེ་མར་རྩིས་སྤྲོད་རྐྱབ། ཏེ་དེ་ལས་ད་ཚོགས་རྒྱན་གྱི་ཉིནམ་ཟེར་ང་བཅས་ཀྱིས་ཏེ་ང་བཅས་འགྲེམས་མཐོང་ཚོགས་རྒྱན་བཟུམ་སྦེ་ག་ར་ཁ་ཕྱེ་སྟེ་སྦེ་གྱངས་ཁ་རྐྱབ་ནི་ཨིན་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་ཕུན་ཚོགས་གླིང་གི་རྫོང་ཁག་གཅིག་གི་ནང་གི་ཏེ་ད་རིས་ཚུན་ཚོད་འབདཝ་ད་ང་བཅས་ཕུན་ཚོགས་གླིང་གི་རྫོང་ཁག་གཅིག་གི་ནང་གི་མི་ཏེ་མདང་ཞག་ང་བཅས་ཀྱིས་འགྲེམས་མཐོང་ཚོགས་རྒྱན་ཕུལ་ཡི་ལགས་ག་ར་ལུ། དོ་རུང་ད་རིས་ནངས་པ་རིམ་གཉིས་ཏེ་འགྲེམས་མཐོང་ཚོགས་རྒྱན་གྱི་ཐོབ་ཐང་མེད་པའི་སྦེ་ང་བཅས་ཀྱིས་འགྲུལ་སྲིང་བཏང་སྟེ་འབདཝ་ད་ལུ་ཏེ་ང་སྤུ་ན་ཁ་ཡོད་ཟེར། ཏེ་ང་ཚོགས་རྒྱན་གྱི་ཚོགས་རྒྱན་རནམ་ད་མར་འགྱོ་སྟེ་སྦེ་ཚོགས་རྒྱན་བཙུགས་ནི་སྦེ་ང་མདང་ཞག་འགྲེམས་མཐོང་ཚོགས་རྒྱན་ལག་ལེན་མ་འཐབ་ཟེར་མི་འདི་ཚུ་ ཏེ་ང་བཅས་ཀྱི་ཨ་རྟག་ཧ་ལོ་བཟུམ་སྦེ་ར་ཨིན་ལགས། ཚོགས་རྒྱན་གྱི་ཁང་མིག་འདི། དེ་འབདཝ་ད་འདི་ནང་ལུ་ང་བཅས་ཀྱིས་དུས་ཅི་གྱངས་ཁ་འདི་མར་ལེ་ཤ་ཅིག་ར་ཕབ་ཅི་ཟེར་ཞུ་ནི་སྦེ། ག་དེ་སྦེ་ཕབ་སོང་སྨོ་ཟེར་བ་ཅིན་ཐིམ་ཕུག་གི་དཔེ་འབད་བ་ཅིན་ཐིམ་ཕུག་ཁྲོམ་སྡེ་ནང་གི་མི་ཐོ་བཀོད་གྲུབ་མི་འདི་ཚུ་ས་ཕྱི་ཁར་སྡོད་པ་ཅིན་ཨ་རྟག་འབད་བ་ཅིན་ང་བཅས་འགྲེམས་ཐོག་ཚོགས་རྒྱན་ཐོབ་མ་ཐོབ་ཟེར་ཡོདཔ་སྨོ་ལགས། ཁྱད་ཚད་ལྡནམ་མ་ལྡནམ་ཟེར། དུས་ཅི་འདི་མེན་པར་ཁོང་ར་གིས་ཐོ་བཀོད་རྐྱབ་པ་ཅིན་ག་ར་ལུ་ཕུལ་དོ་ལགས། ཕྱི་ཁ་ད་ཐིམ་ཕུག་རྫོང་ཁག་གི་ཕྱི་ཁར་སྡོད་མི་ཡོད་པ་ཅིན་སྤུ་ན་ཁ་བཟུམ་ཅིག་དབང་འདུས་སྤ་རོ་ཧཱ་བཀྲ་ཤིས་སྒང་ལ་ཕར་སྡོད་མི་ཡོད་པ་ཅིན་ཁོང་གིས་ང་བཅས་ལུ་ཐོ་བཀོད་རྐྱབ་པ་ཅིན་ང་བཅས་ཀྱིས་འགྲེམས་ཐོག་ཚོགས་རྒྱན་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་གིས་ང་བཅས་མི་འདི་ཚོགས་རྒྱན་བཙུགས་མི་གི་ནང་འཛོམས་འཛོམས་རུབ་རུབ་འབད་མི་འདི་ཨ་ཙི་མར་ཕབ་སོང་ཞུ་ནི་སྦེ། གཉིས་པ་ཟེརཝ་ད་ལོ་65ལས་ཡན་ཆད་ཀྱི་རྒན་ཤོས་འདི་ཚུ་རུང་ཏེ་འཛམ་གླིང་གསོ་བའི་ཁྱད་ཆོས་འདི་ཚུ་གིས་འདི་ཚུ་ལུ་ཨ་ཙི་ཅིག་ཏེ་གནོད་པ་མ་སོང་འོང་ཟེར་ནད་ཡམས་འདི་འབུ་ནི་འཇམ་ཟེར་ཞིནམ་ལས་ཨ་ནི་ཚུ་ལུ་ང་བཅས་ཀྱིས་ཚོགས་རྒྱན་ཁང་མིག་ནང་བྱོན་མི་དགོ། ང་བཅས་ཀྱིས་ཕར་བཅར་འོང་ཟེར། འདི་ཚུ་ཡང་ང་བཅས་འགྲུལ་འཕྲིན་ཐོག་ལུ་ཁ་སླབ་སྦེ་ག་ཏེ་ཡོད་ག་ག་ར་འབད་ཚར་ཡི་ལགས། ཏེ་ང་བཅས་ཨ་ནི་སྦེ་ཕར་ཏེ་བཅར་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཚུར་ལྷག་པར་དུ་ང་བཅས་ཀྱིས་ད་ཨ་རྟག་འབད་བ་ཅིན་ང་བཅས་ཀྱིས་ད་རེས་ཀྱི་དུས་ཚོད་བཟུམ་ཅིག་གནམ་བྱཱར་གྱི་དུས་ཚོད་བཟུམ་ཅིག་ཅིག་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་སྦེ་ཕུལ་དོ་ཞུ་ནི་སྦེ། ད་ད་རེས་ཨ་ནི་བཟུམ་གྱི་ལམ་ལུགས་འདི་ཚུ་སྒྲིག་གཞི་འདི་ཚུ་ལག་ལེན་འཐབ་དགོཔ་ད་དུས་ཚོད་ཨ་ཙི་མངམ་འགོར་ནི་འདུག་ཟེར་ང་བཅས་ཀྱིས་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཚོད་ལུ་སྦེ་ཆུ་ཚོད་2ཐེབས་ཕུལ་དོ་ཞུ་ནི་སྦེ་ཨིན་ལགས། ལགས་སོ། ཏེ་ལགས་སོ། ད་ཅི་ཨ་ནི་ཟེར་དགོ་པས་ལགས། ད་ང་བཅས་རའི་ཁྲོམ་སྡེ་གི་བཙག་འཐུ་གི་ཉིནམ་འདི་ཨིན་ཚེ་ཕྱི་ཚེས་28ལུ་སྦེ་ཏེ་ད་ཁྱབ་བསྒྲགས་འབད་ཚར་ཡི། ད་ད་རེས་བཙག་འཐུ་ལྷན་ཚོགས་ཀྱིས་ཨིན་རུང་མེན་རུང་ཉིནམ་འདི་ཁར་ར་འགྲོ་འགྲུལ་བཀག་དམ་ཐོན་ཏེ་གིས་སྦེ་འབད་རུང་འདྲ། མ་ཐོན་པ་ཨིན་ཏེ་འབད་དེ་འབད་སོང་ཅི་རུང་འདྲ། ད་ཨ་ནི་ཚོགས་རྒྱན་བཙུགས་ནི་འདི་ཕྱི་ཚེས་28ལུ་སྦེ་ར་འདི་ཁ་ལས་ཕར་བཤུད་ཚུར་བཤུད་རྩ་དང་སྤུ་ལས་མེད་མི་འདི་ཨ་ནི་ཅིག་ག་དེ་སྦེ་ཨིན་ན་ཟེར། ཏེ་ད་ཡང་མ་ཅིན་འགྲོ་འགྲུལ་བཀག་དམ་འབད་དགོ་པའི་གི་གནས་སྟངས་ཤར་ཏེ་འབད་དེ་འབད་སོང་ཅི་རུང་ར་འདི་ཨ་ཙི་ཅིག་ཏེ་ལོག་ཡངས་ཆག་བཏང་བའི་གི་ཏེ་ཡུདཔ་ཅིག་གི་ས་གོ་ནང་ལས་ཕར་ཏེ་འབད་ནི་གི་འདི་བཟུམ་ཐུགས་བཞེད་མ་གནང་པར་ཏེ་ག་རུང་ཅོ་རུང་འདི་ཁར་ར་ཉིནམ་འདི་ཁར་ར་འབད་མི་འདི་འདི་ག་ཅི་གི་གནས་སྟངས་ཤར་ཏེ་གིས་སྦེ་ཨིན་ན་ཟེར། ད་འདི་ལུ་འགྲེལ་བཤད་རྐྱབ་པ་ཅིན་ལེ་ཤ་ཡོད་ལགས། གཅིག་འདི་ག་ཅི་སྨོ་ཟེར་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ཨིན། ད་ལྟོ་ང་བཅས་ཏེ་འདི་ཚུ་གི་དོན་ལུ་གྲ་སྒྲིག་འདི་ལེགས་ཤོམ་སྦེ་ར་ཚུད་དེ་ཡོད་ཟེར། ཏེ་གྲ་སྒྲིག་ལེགས་ཤོམ་སྦེ་ཚུད་པའི་དུས་ཚོད་ལུ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་གྲ་སྒྲིག་མ་ཚུད་པའི་སྐབས་སུ་འབད་བ་ཅིན་སྟབས་མ་བདེཝ་ཐོན་འོང་ཟེར། གྲ་སྒྲིག་ལེགས་ཤོམ་སྦེ་ར་རྐྱབ་སྟེ་སྦེ་ང་བཅས་ཀྱིས་ཏེ་འབད་དོ་ཟེར། གཉིས་པ་ཟེརཝ་ད་ལུ་ད་ལྟོ་ཁྲོམ་སྡེ་གསུམ་རྐྱངམ་ཅིག་ར་ཨིན། དེ་ནང་ལུ་ང་བཅས་ཀྱིས་ཏེ་ང་བཅས་བཙག་འཐུ་ལྷན་ཚོགས་ཀྱི་ལས་བྱེདཔ་དང་ཕྱི་ལས་ང་བཅས་ཀྱི་ཏེ་འབད་མི་འདི་ཚུ་ག་ར་གིས་འབད་ཞུ་རུང་ཏེ་ས་གོ་གསུམ་གྱི་ནང་ལས་བརྒལ་འབད་མ་དགོ་ནི་འདི་གིས་ང་བཅས་ཀྱིས་འབད་ར་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ཟེར་བ་ཅིན་ད་རེས་ནངས་པ་གནས་སྟངས་ཨ་ནི་བཟུམ་ཅིག་ནང་ལུ་ཁྲོམ་སྡེ་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཟེར། སྟབས་མ་བདེཝ་ཐོནམ་ད་མི་སེར་གྱི་སྟབས་བདེ་ཏོག་འདི་ཚུ་ཁོང་གིས་སེལ་དགོ་པས། ཨ་ནི་འདི་ཕར་གཞི་བཙུགས་མ་འབད་བ་ཅིན་ནངས་པ་གནངས་ཚེ་ང་བཅས་ར་ཁྱིམ་ནང་ལུ་ནང་གི་ཨམ་མེདཔ་བཟུམ་སྦེ་རྙིང་གསར་རྒྱོབ་རྒྱོབ་སྦེ་བཙུགས་བཞག་རུང་བཞེས་སྒོ་འབད་ཟ་མ་ཚུགས་པའི་གདོང་ཁར་ལྷོད་དོ་བཟུམ་སྦེ་མི་སེར་གྱིས་ཏེ་ཞབས་ཏོག་ཞུ་ནི་ནང་ལུ་དཀའ་ངལ་ཕོག་ནི་མས་ཟེར་ཨ་ནི་གི་ཚ་གྱང་ཨིན་ཞུ་ནི་སྦེ་ཨིན་ལགས། ཏེ་འདི་ག་རུང་ཅོ་རུང་གཞི་བཙུགས་དཔ་བཟུམ་ཅིག་འབད་བ་ཅིན་མི་སེར་ལུ་སྟབས་མ་བདེཝ་ད་ཏེ་ང་བཅས་ར་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་ཚུགས་ནི་མས་ཟེར། ཏེ་ཨ་ནི་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་སྦེ་ང་བཅས་གྲ་སྒྲིག་ཚུད་པའི་ཁར་ལུ་ཕར་གྱི་ཏེ་ཁྲོམ་སྡེ་ཚོགས་སྡེ་འདི་གནམ་མེད་ས་མེད་མི་སེར་ལུ་ཏེ་མེད་ཐབས་མེདཔ་ཅིག་འབད་ནི་འདི་གིས་ཁོང་ཡོད་པ་ཅིན་མི་སེར་ལུ་ད་རེས་ནངས་པ་བཟུམ་སྦེ་འགྲོ་འགྲུལ་བཀག་དམ་ཨིན་ལོ་ག་ཅི་ལོ་ཐོན་པ་ཅིན་ཞབས་ཏོག་འདི་ཐད་ཀར་ཕུལ་ཚུགས་ནི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ག་དེ་དྲག་དྲག་ཅིག་སྦེ་གཞི་བཙུགས་ད་པ་ཅིན་ཏེ་འདི་དྲག་ནི་མས་ཟེར་ཏེ་ཨ་ནི་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལེགས་ཤོམ་སྦེ་ར་གསལ་གནང་མི་འདི་ལུ། ད་ད་རེས་ཏེ་གོ་སྐབས་ཅིག་ཨིན་པས། ད་ཅི་ད་ད་རེས་ཀྱི་ཁྲོམ་སྡེ་བཙག་འཐུ་གི་དོན་ལས་རྐྱངམ་ཅིག་མེན་པར་འབད་ཞིན་ན་ཤུལ་ལས་ཕར་ཡང་ད་ང་བཅས་ར་མགྱོགས་པ་ར་ད་ས་གནས་གཞུང་གི་བཙག་འཐུ་གི་ཏེ་ད་རིམ་པ་འདི་ཚུ་ཡང་ཏེ་ད་དུས་ཚོད་རིངམོ་མེན་པས། འདི་གི་ཤུལ་ལས་ཏེ་ད་རུང་ནཱ་ལས་ཕར་བཙག་འཐུ་འདི་ཚུ་གཅིག་ཤུལ་གཉིས་ཤུལ་སྦེ་དེ་སྦེ་འོང་བའི་སྐབས་འདི་ལུ་ད་ཨ་ནི་ནང་ལུ་གདམ་ངོ་སྦེ་ཐོན་མི་འདེམས་ངོ་སྦེ་ཐོན་མི་ཆ་ཁྱབ་ཀྱི་ཐད་ཁར་ལྷོདཔ་ད་ལུ་ཁོང་གིས་ངོ་སྤྲོད་ཅིག་འབད་ནི་གི་ནང་ལུ་ད་འདི་བཙག་འཐུ་ལྷན་ཚོགས་ལས་ར་འདི་གི་ཏེ་ད་སྒྲིག་གཞི་ཅིག་ཡོདཔ་ཨིན་ན། ད་མི་ངོམ་འདེམས་ངོ་ཨ་ནི་གིས་ཁོ་ར་གིས་ངོ་སྤྲོད་འབད་བའི་སྐབས་འདི་ལུ་ད་ཁོ་ལུ་ཨམ་སྲུ་གཉིས་ཡོད་ལོ། ཨ་ལོ་གསུམ་ཡོད་ལོ། ཨ་ནི་སྦེ་ཨིན་མས་ཟེར་མི་ཚུ་འདི་གསལ་ཏོག་ཏོ་སྦེ་ར་དེ་སྦེ་སླབ་དགོཔ་ཨིན་ན། ཏེ་འདི་ཚུ་ནང་ལུ་ཨ་ཙི་ཙི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་རུང་སླབ་དགོ་བདེ་མི་ཆ་ཁྱབ་ཅིག་སླབ་ནི་ཅིག་དང་མ་བདེ་མི་ཆ་ཁྱབ་ཅིག་བཞག་ནི་ཅིག་འདི་ཆོགཔ་མ་ཆོགཔ་ག་དེ་སྦེ་ཨིན་ན། ཨ་ནི་ཅིག་ལགས། ག་ཅི་སྨོ་ཟེར་ན་ད་ད་རེས་ནངས་པ་ང་བཅས་ར་བརྡ་བརྒྱུད་ནང་ལས་ཕར་ཨིན་རུང་འདྲ། ཏེ་ད་ག་ཅི་ནང་ར་གསར་ཤོག་ག་ཅི་ནང་ར་ཨིན་ཏེ་འབད་དེ་འབད་སོང་ཅི་རུང་ངོ་སྤྲོད་འདི་ཚུ་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འབད་དེ་གིས་སྦེ་ཏེ་འདི་ལམ་ལུགས་ཅིག་དེ་སྦེ་འདུག། འདི་ག་དེ་སྦེ་ཨིན་ན། ལགས་སོ་ལགས། སློབ་དཔོན་འདི་ང་གསལ་གེ་ལགས། ད་མ་ར་ང་ལུ་ཏེ་ནཱ་ཁག་ཆེ་ཏོག་ཏོ་གི་ཚིག་དུམ་གྲ་ཅིག་ཨ་ཙི་ཅིག་ལྟ་མ་དུས་ཚོད་མ་ཐོབ་པ་ཅིན་ཟེར་ལགས། ལགས་སོ། གསུངས་པ། ད་ང་བཅས་ར་ད་རེས་ཁྲོམ་སྡེ་གསུམ་གྱི་ནང་གི་ཚོགས་རྒྱན་བཙུགས་མི་ཆ་ཁྱབ་ག་གིས་ར་འབད་སོང་ཅི་རུང་ད་ད་རེས་ནངས་པ་ང་བཅས་ར་ཏེ་འགྲུལ་འཕྲིན་མོ་བཱའིལ་ནང་འདུག། རང་རང་སོ་གི་ཀམ་པིའུ་ཊར་ནང་འདུག། ཏེ་ང་བཅས་ར་གི་ཚོགས་རྒྱན་འདི་ནང་ལུ་ཏེ་ཐོ་བཀོད་འདུག་ག་མིན་འདུག་ག་ཅིག་ལེགས་ཤོམ་སྦེ་གཟིགས་བཀའ་དྲིན་བསྐྱང་གནང་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡོངས་འབྲེལ་ཁ་བྱང་ནང་འགྱོ་བ་ཅིན་ ཏེ་འགྱོཝ་ཅིག་ཡར་ལས་མར་ཏེ་ཁྱོད་དེ་ནང་གི་ཐོ་བཀོད་ཡོད་མེད་ཟེར་མི་གི་ས་སྟོང་ཅིག་ཡོད་ལགས། ཨ་ནི་ཁར་རང་གི་མི་ཚེ་ངོ་སྤྲོད་ལག་ཁྱེར་འདི་བཙུགས། རང་གི་སྐྱེས་ཡི་ཚེས་གྲངས་འདི་བཙུགས་ད་པ་ཅིན་ཏེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། གཅིག་ཨ་ནི་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ཏེ་ད་རེས་ནངས་པ་བཙག་འཐུ་ལྷན་ཚོགས་ནང་ལུ་ནི་ཏེ་གནས་སྟངས་ཀྱི་ཨ་ནི་བཟུམ་ཅིག་འབད་སྒང་ལས་ཏེ་ང་བཅས་ཀྱི་སྤྲོད་ཁྲལ་སྤྲོད་ཁྲལ་དགོངས་ཡངས། སྤྲོད་ཁྲལ་དགོངས་ཡངས་སྦེ་ཡོད་མི་ཨང་ཏེ་2.8ནང་ལུ་ཏེ་ཨ་ནི་སྦེ་བཙུགསཔ་ད་ལུ་ཏེ་རུང་ད་རེས་ནངས་པ་འགྲུལ་འཕྲིན་གྱི་ལམ་ལུགས་ཅིག་འདུག་ལགས། ཨ་ནི་ཨང་གྲངས་འདི་འབད་ས་དེ་སྦེ་ཡོདཔ་ཅིག་འགྲུལ་འཕྲིན་4455གི་ནམ་བར་འདི་ཨང་གྲངས་འདི་དེ་ནང་བཞག་པའི་ཤུལ་ལས་ཏེ་གཅིག་གིས་ག་དེམ་ཅིག་སྦེ་ཕར་དལཝ་མེད་པ་ཅིན་དོ་རུང་གཞན་གྱིས་གཅིག་གི་ནང་ལས་གཞན་གཅིག་ནང་ལས་སྦེ་ཏེ་ལན་རྐྱབ་ཚུགས་པས་ལགས། ཏེ་ང་བཅས་ཀྱིས་དོགས་སེལ་འདི་ལེགས་ཤོམ་སྦེ་ར་ཕུལ་འོང་ཟེར། ཏེ་དོགས་སེལ་ག་ཅི་ར་ཡོད་རུང་ཏེ་བཙག་འཐུ་ལྷན་ཚོགས་ལུ་གསུང་བཀའ་བསྐྱང་གནང་། ང་བཅས་ཀྱིས་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ད་ཁོང་འདི་ནང་ལུ་ཐོ་བཀོད་མ་ཚུད་པར་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འགྲུལ་འཕྲིན་འདི་ནང་ལུ་བཏང་ཞིནམ་ལས་སྤྲོད་ཁྲལ་དགོངས་ཡངས་ཕོག་མི་གི་འགྲུལ་འཕྲིན་འདི་ནང་བཏང་ཞིནམ་ལས་འདི་ངག་ཐོག་ལས་ཁོང་གིས་མར་ལས་ནཱ་བུ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཏེ་ནཱ་བུ་གིས་དེ་འཕྲོ་ལས་ར་ཏེ་མིང་ཐོ་འདི་ཚུ་འདི་ནང་ལུ་ཐོ་བཀོད་མཛད་གནང་དོ་ཡོདཔ་ཨིན་ན། ད་ང་བཅས་ཀྱིས་ཨ་ནི་ཁར་ཞིབ་དཔྱད་འབད་ཟེར་ཞུ་མི་འདི་ད་ད་རེས་ནངས་པ་མ་ཚུད་པ་ཅིན་བཙུགས་ནི་གི་ཐབས་ལམ་འདི་མེད་ལགས། ང་བཅས་ཀྱིས་དང་ཞག་ལས་ར་ཏེ་ང་བཅས་ར་ཁོང་ར་གིས་འདི་ཨིན་ན་མེན་ན་ཞིབ་དཔྱད་འབད་ནི་གི་འདི་བཙུགས་ད་ཡོད་པ་ལགས། ད་ལ་ལུ་ཅིག་གི་ནང་ལུ་ལྷོདཔ་ད་ལུ་ད་རེས་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ད་རེས་ཀྱི་གནས་སྟངས་འདི་ནང་ལྷོདཔ་ད་ལུ་ང་བཅས་ཀྱིས་བཙག་འཐུ་གི་ངོས་འཛིན་འདྲ་པར་འདི་མ་དགོ་པས། ག་ཅི་སྨོ་ཟེར་བ་ཅིན་ངོས་འཛིན་འདྲ་པར་ཟེར་བ་ཅིན་ད་རུང་བཙག་འཐུ་ལྷན་ཚོགས་ནང་ངོས་འཛིན་འདྲ་པར་བཟོ་བར་ལེ་ཤ་འོང་མས། མི་ཕར་དང་ཚུར་ལགས། འགྱོ་ནི་མར་ཕབ་རྐྱབ་ནི་ལས་འབད་ནི་འདི་གིས་ང་བཅས་ར་ཏེ་ངོ་སྤྲོད་ལག་ཁྱེར་འདི་གིས་བཏུབ་ཟེར་ཡོད་པས་ལགས། ཏེ་ངོ་སྤྲོད་ལག་ཁྱེར་འདི་ནང་ལུ་ཚོགས་རྒྱན་བཙུགས་སའི་ས་གོ་འདི་ག་ཏེ་ཨིན་ན་ཐད་ཀར་ཅིག་མེད་ནི་འདི་གིས་ཏེ་ཨ་ནི་ཚུ་ཡར་ལས་གཟིགས་ད་པ་ཅིན་ནངས་པ་གནངས་ཚེ་སྟབས་བདེ་ཏོག་ཏོ་འོང་ཟེར། ཏེ་དུམ་གྲ་རེ་སྟབས་མ་བདེཝ་ཡོད་རུང་ང་བཅས་ལུ་གསུངས་ད་པ་ཅིན་ང་བཅས་འདི་ནང་སྟབས་བདེ་ཏོག་ག་དེ་སྦེ་ཨིན་ན། ད་ཐོ་བཀོད་ནང་མ་ཚུད་མི་ཆ་ཁྱབ་འདི་ད་གོ་སྐབས་མིན་འདུག་པ་ཏེ་སྨོ་ཤིག་ལགས། ཐོ་བཀོད་ནང་ལུ་ཏེ་ཚུད་མ་ཚུགས་པ་ཅིན་ད་ད་ལྟོ་ང་བཅས་ཀྱིས་ཏེ་དེ་གི་ཁུངས་དང་དགོས་པ་ག་ཅི་སྦེ་ཚུད་མ་ཚུགསཔ་ཨིན་ན་ག་ཅི་སྦེ་རྫ་ལས་ཤོར་སོང་ན་ཁུངས་དང་དགོས་པ་གནམ་མེད་ས་མེད་གསལ་རི་རི་སྦེ་ལེགས་ཤོམ་སྦེ་ར་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བསྒྱུར་བཅོས་ཨ་ནི་སྦེ་ཏེ་དུམ་གྲ་ཅིག་རང་གི་ཁ་ཐུག་ལས་འཐུས་ཤོར་ཏེ་ཡ་མེད་སྦེ་བཞག་སྦེ་བཞག་འབད་བ་ཅིན་ཨ་ཙི་ལཱ་ཁག་ཅིག་འོང་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་སྤྲོད་ཁྲལ་དགོངས་ཡངས་ནང་ལུ་དོགས་སེལ་ཕུལ་མི་འདི་ཨིནམ་མེནམ་བལྟ་ནི་ཅིག་ཁོང་ར་གིས་འདི་ཨིན་ལགས། ནི་གི་འདི་འཛོལ་བ་རེ་མིན་འདུག་ག་ཟེར་བལྟ་ནི་ཅིག་མ་པ་ཨ་ནི་ང་བཅས་ལགས་ཡོངས་འབྲེལ་ཁ་བྱང་ནང་བལྟ་ནི་འདི་ཨ་ནི་ཨིན་ལགས། ཡོངས་འབྲེལ་ཁ་བྱང་ནང་བལྟ་བ་ཅིན་ད་ནཱ་བཟུམ་ཅིག་འབད་བ་ཅིན་སློབ་དཔོན་ཀརྨ་རྡོ་རྗེ་ས་གོ་ག་ཏེ་བཙུགས་ནི་ཨིན་ན་ག་ཅི་ཨིན་ན་ཧིང་སུ་ཧིང་སངས་ས་སྦེ་ཚུད་དེ་འོང་ལགས། ཏེ་ཨ་ནཱ་དོགས་སེལ་ཡོད་པ་ཅིན་ཏེ་དེ་ལས་ང་བཅས་ཨ་ནི་ཨང་གྲངས་ནང་ལུ་ཏེ་ང་བཅས་ལུ་ ད་ཅི་ཞུ་མི་འདི་ད་ཨ་ནི་འདི་འབད་དགོཔ་ཡོད་ག་མེད་ག་ཅིག་ཐུགས་ཁུར་ད་ཨ་ནི་འདི་ང་གིས་ད་ཅི་མནོ་བསམ་བཏང་ཡི་ལགས། ཏེ་ང་གིས་མནོ་བསམ་བཏང་བཙག་འཐུ་གི་བཅའ་ཁྲིམས་དང་འཁྲིལཝ་ད་ལུ་དེ་མེད་ལགས། ད་ཕོ་རྒྱས་ཨིན་པ་ཅིན་ཁོ་ལུ་ཨ་ལུ་ག་དེ་ཅིག་འདུག་ག་ཨམ་སྲུ་ག་དེ་ཅིག་འདུག་ག་དེ་གསལ་བསྒྲགས་འབད་དགོ་ཟེར་མི་ད་ཅི་ང་གིས་ཚར་གཅིག་ང་ར་སྣུམ་འཁོར་ནང་འགྱོཝ་ད་ལུ་ཏེ་ཨ་ནི་བཟུམ་འབད་དེ་འབདཝ་ད་ལུ་ཁོ་ཨ་ལུ་གཉིས་ཀྱི་ཨ་པ་ཨིན་མས་ལོ། མོ་ཨ་ལུ་གཅིག་གི་ཨའི་ཨིན་མས་ལོ། ཁོ་ཨ་ལུ་གསུམ་གྱི་ཨ་པ་ཨིན་མས་ལོ་ཟེར་འདུག། ང་གིས་དེ་འདི་དགོ་པས་ག་ཟེར་ང་ར་ཡང་དོགས་པ་ཅིག་ཟ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་དེ་བཙག་འཐུ་གི་བཅའ་ཁྲིམས་དང་འཁྲིལ་ཏེ་འདི་ཨ་ལུ་ག་དེ་ཅིག་ཡོད་ག་གསལ་བསྒྲགས་འབད་དགོ་པས་འདི་མེད་ཟེར་ཞུ་ནི་སྦེ་ཨིན་ལགས། ལགས། རང་ག་སྟབས་བདེཝ་སྦེ། འོང་ལགས། ལགས། ད་ང་བཅས་ར་ངོ་སྤྲོད་འདི་ལེགས་ཤོམ་སྦེ་འབད་དགོ་སྨོ་ལགས། ཏེ་དེ་སྦེ་འབད་བ་ཅིན་ཏེ་ཨ་ལུ་དང་ཨམ་སྲུ་དང་ཨ་ནི་ཚུ་གི་སྐོར་ལས་ག་ར་འབད་སྡོད་པ་ཅིན་འབད་མི་ཚར་ནི་མས་ཟེར་མནོ་ཡི་ལགས། ལགས་ལགས། བཀའ་དྲིན་ཆེ། གཙོ་འཛིན་ཕུརཔ་རྡོ་རྗེ་ད་རེས་ནཱ་བྱོན་ཏེ་གིས་སྦེ་ད་ང་བཅས་ར་ཁྲོམ་སྡེ་གི་བཙག་འཐུ་འདི་ཏེ་ད་དུས་ཚོད་རནམ་ལས་བརྟེན་ཏེ་གིས་སྦེ་ད་འདི་ཁར་ལུ་ཏེ་ད་ཕྱི་ཚེས་28ཀྱི་ཚེ་འགྲོ་འགྲུལ་བཀག་དམ་གྱི་ཏེ་ད་གནས་སྟངས་རེ་ཤར་ཏེ་མཐོང་སྟེ་འབད་ས་ཅིག་རུང་འདྲ། ཏེ་འགྲོ་འགྲུལ་བཀག་དམ་མེན་ཏེ་འབད་དེ་འབད་ས་ཅིག་རུང་ཏེ་ཉིནམ་འདི་ཁར་ར་འགོ་འདྲེན་འཐབ་ནི་སྦེ་ཐག་བཅད་ཚརཝ་ལས་བརྟེན་ཏེ་གིས་སྦེ་དེ་ནང་གི་ཐབས་ལམ་འདི་ཚུ་ག་དེ་སྦེ་སྟོན་ཏེ་ཡོད་ག་ང་བཅས་ར་མི་སེར་ཡོངས་ལུ་ཏེ་གསལ་ཏོག་ཏོ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རེས་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མིའི་ནང་སྣུམ་འཁོར་ཉེན་བཅོལ་འདི་སྣུམ་འཁོར་ཇོ་བདག་གི་མིང་ཐོག་ཁར་བཞག་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཉེན་བཅོལ་འདི་མི་ངོམ་སོ་སོ་གི་མིང་ཐོག་ཁར་ཡོད་པ་ཅིན་དུས་མཐུན་བཟོ་སྟེ་ཇོ་བདག་གི་མིང་ཐོག་ཁར་ཐོ་བཀོད་འབད་གནང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ཉེན་བཅོལ་ཚུ་དུས་མཐུན་ཡོདཔ་མེདཔ་དབྱེ་ཞིབ་འབད་དེ་སྣུམ་འཁོར་ཇོ་བདག་གསོ་བའི་སྐབས་ལུ་དེ་དང་འཁྲིལ་ཏེ་ཉེན་བཅོལ་ཡང་ཇོ་བདག་གི་མིང་ཐོག་ཁར་བསྒྱུར་བཅོས་འབད་དགོ་ཟེར་ཨིན་མས། ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མིའི་ནང་རྒྱལ་ཁབ་ནང་ལུ་ཕྱི་མི་ལཱ་འབད་བར་འོང་མི་ཚུ་དུས་ཁྲལ་ལས་བཀག་ཆ་འབད་ནི་ཟེར་ཨིན་མས། དེ་གིས་མ་ཚད་ས་མཚམས་ཀྱི་ཁྲོམ་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོད་བཞིན་དུ་ལཱ་བྱིན་མི་ཚུ་གིས་ཕྱི་མི་ལཱ་འབད་མི་ཚུ་ས་མཚམས་འཛུལ་སྒོ་ཚུ་ནང་ལུ་ ཐོ་མི་ལུས་ནི་གི་དོན་ལུ་རང་སོའི་ལཱ་འབད་སའི་ས་ཁོངས་ཚུ་ནང་ལུ་ར་བཞག་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་མི་ལས་ཁུངས་དང་གཅིག་ཁར་ཀླད་ཀོར་2339922ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་སྡེ་དང་དེ་གི་ས་ཁོངས་ཚུ་ནང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ལས་བརྟེན་གཤམ་འཁོད་ཀྱི་ས་ཁོངས་ཚུ་ནང་ལུ་ད་རིམ་གྱིས་མི་ཊར་རི་ཌིང་དང་བི་ལིང་ཚུ་མཇུག་མ་བསྡུ་བར་ཡོད་ཟེར་མས། དེ་འབདཝ་ལས་ས་གནས་ནང་ལུ་མི་ཊར་རི་ཌིང་གི་ལཱ་ཚུ་བཀག་ཆ་འབད་དེ་འགྲོ་འགྲུལ་བཀག་དམ་ཡངས་ཆག་འབད་ཞིནམ་ལས་རྐྱངམ་ཅིག་འབྲེལ་ཡོད་ཀྱི་ལཱ་ཚུ་འགོ་བཙུགས་འོང་ཟེར་ཨིནམ་ད་ཚོང་འབྲེལ་པ་ཚུ་ལུ་བིལ་ཚུ་མི་ཊར་རི་ཌིང་དང་འཁྲིལ་བསྐྱར་ཞིབ་འབད་དེ་ཕུལ་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྲུང་སྐྱོབ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་སྐྱེས་ལོ་25ལས་39གྱི་བར་ན་འབད་བའི་ཁར་ཨིང་སྐད་དང་རྫོང་ཁའི་འབྲི་ལྷག་ཤེས་ཡོན་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་4གྱི་ནང་འཁོད་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཞུ་ཡིག་བཙུགས་མི་ཚུ་གིས་གདམ་འཐུ་དྲི་ལན་གྱི་སྐབས་ལུ་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཚོགས་རྒྱན་བཙུགས་ནི་ཐོབ་དབང་ཨིན་ལོ། རང་དབང་སྤྱོད་ཐངས་ད་འདི་ཧ་གོ་ཡི། In headlines, frontliner who breached quarantine protocols tests positive for COVID-19. Government lifts lockdown in southern border towns except for Phuentsholing. And Finance Ministry approves 15% performance-based variable incentive for SOEs. Kuzuzangpo, a warm welcome to BBS News. I'm Samten Dolkar. A COVID positive patient from a quarantine facility in Thimphu is found to have breached quarantine protocols three times. Around 30 primary contacts have been put under quarantine and are being tested. The person had left the facility to play cricket at different places on two occasions. He is one of the three staff at the quarantine facility who tested positive for COVID-19 today. Meanwhile, two community cases were detected earlier in Phuentsholing today. The lockdown in Thromdes and satellite towns in southern districts have been lifted from today except for Phuentsholing. According to a press release from the Prime Minister's office, enhanced surveillance did not reveal any indication of the disease in these places. The southern bordering districts went under lockdown on Friday night after the detection of two COVID-19 positive cases from the community in Phuentsholing. Following the press release, the East COVID-19 Task Force lifted the lockdown after lunch in areas under its jurisdiction. The areas are Samdrup Jongkhar Thromde, including Dewathang Town, Samdrup Choling Satellite Town, Samrong Gewog and Jomotsangkha Satellite Town. The lockdown was also lifted in Panbang in Zhemgang and Nganglam in Pemagatshel. The life returned to normalcy in Sarpang as well, as people started to move freely after midday. Earlier, the district COVID-19 task force imposed lockdown in Gelephu Thromde, Shejamthang, Sarpang Tar Satellite Town, and four gewogs along the Sarpang Gelephu Highway and Gelephu Gewog. Unlike other southern districts, Samtse has taken a cautious approach to unlock. In a notification issued earlier, people can travel within the district from 3 p.m. today except to Tading Gewog. The Tading Gewog has been identified as a buffer zone between Phuentsholing and Samtse. However, people in Tading Gewog can move within the gewog. The district also put on hold all sporting activities, including the gym. As per the press release, nearly 10,000 tests were conducted across the country since the lockdown on Friday. Meanwhile, the surveillance will be intensified across the country and frequent mass testing will be initiated. Kinley Dem for BBS News. Now, Chungku Dawa is the lone woman Thrompe candidate in Phuentsholing. The 40-year-old is a mother of one. She was the Tokpa with the Thromde before contesting for the election. Chungku Dawa from Phuentsholing May constituency holds a bachelor's degree in business administration from India. Given an opportunity, she wants to bring holistic development to all constituencies. addressing the water problem, improving public transport, and ensuring a clean and green town are some of her pledges. My first priority will be, like, community hall from Pasakha, no, when they go to clear the bills, so that they don't have to go to right to Phuentsholing, so they can come right to the community hall and they can contact with the guard, and that guard will be, like, that guard will take all their bills and he'll go right down to Phuentsholing and he'll clear all the dues. She said she has the better understanding of the issues in the town. She added that as a woman, she wants to set an example to other women and young people. I've been working in Phuentsholing Thom as a Themi, so I've seen lots of problem. Still, there is problem. Still, I've gone through that problem. I just want to, like, bring a change so that the people of staying in Phuentsholing, any extended area, so that they can get a better service lah. She started her door-to-door campaign earlier this month. For Sonam Penjo in Phuentsholing, this is Pasang Dorji for BBS News. With three decades of experience as an engineer and a civil servant, 56-year-old Devi Charan Dhimal is one of the Thompi candidates in Phuentsholing. He was the coordinator with the Asian Development Bank project under the Phuentsholing Thromde before contesting the election. Devi Charan Dhimal from Phuentsholing 2 holds a bachelor's degree in civil engineering from India. He promised to walk an extra mile in pursuit of developing Phuentsholing Thromde to a prosperous city. I am highly privileged to be the civil servant for the last 30 long years, and out of that I have served 15 long years in Phuentsholing Thromde as a civil engineer. With this experience and background information, and moreover I being a civil engineer, I have confidence and competence that I can propel the development works of Phuentsholing Thromde to make it more prosperous, more happy and more identical Thromde in the country lah. He commits to solve the problems and overcome challenges if he wins the election. We cannot ignore or give importance any Demkhong lah. We cannot ignore a single Demkhong and give importance to other Demkhong lah. We have to have a balanced development. So that in my manifesto, I have full faith and trust that I can take forward the balanced development, all the six Demkhong, so that all the people residing, living in all the six Demkhong will have a balanced facilities, balanced services. But this father of three is aware of the challenges ahead. For Sonam Penjor in Phuentsholing, Phukyam for BBS News. Another candidate is a 53-year-old architect, Karma Gelek. He worked 28 years as an architect. He also worked as a consultant to the government and various international agencies before contesting the election. I'm actually quite comfortable staying at home. Karma Gelek from Rinchending constituency holds Masters in Urban Management and Development from the Netherlands. He is confident that his qualification and experience can help develop the Phuentsholing Thromde. The pace of development that all of us can see here today is very disappointing, to say the least lah. Roads are still dusty, bridges are not adequate, the quality of works much to be desired. It is not just the Thromde that has not been providing infrastructure services timely lah. All agencies here in the Phuentsholing Thromde have not quite been able to deliver. He wishes to accelerate the pace of development in the town. As the Thrompen, if I should get the opportunity to serve, is that the people working in the Thromde should have the pride that they are working in the Thromde, the pride that we are serving in the community, that we are serving the nation. We have intelligent people in the Thromde. We have people who are well educated. But there seems to be a systemic lethargy, a systemic sense of apathy. He said there seems to be a lack of coordination among the agencies and within the Thromde. And the father of three wants to change this. For Sonam Penjor in Phuentsholing, Kinley Dem, BBS News. And the fourth and final candidate is the former Thrompe Uttar Kumar Rai. The 39-year-old is confident that he now has the experience. Uttar Kumar Rai from Neydo constituency has a bachelor's degree in commerce from India. He said he knows the issues and challenges faced by the people and he has a manifesto to solve them. I have a hand-on experience as a Thrompen, what the Thrompen actually has to do la. Is, Thrompens have a lot of, I think, responsibility on our soldier. That with that, if the people, I think, definitely re-elect me this time, I don't have to learn, I don't have to understand the problem. Already I have understood the problem. Now what I need is that I have to implement on the field. That is the advantage for the people if they vote me. And he has a dream project to facelift the town. It's not all the infrastructure. We also require the recreational centers, recreational facilities. So in that way, we also have to have a theme park like water kingdoms and all. So organize, I think, a recreational center. These are the most important things that we require out here la. That's why I call it as a dream project. If I can able to get, if I get it here as a Thrompen, definitely from now itself we will start planning, we will start implementing. This is why I want to give a more focus on this topic also. This father of two said he has some unfinished business for the people of Phuentsholing Thromde. And he's relying on the incumbency factor of working as the Thrompe for the last 5 years. For Sonam Benjo in Phuentsholing, Pema Saldun Tshering, BBS News. Now, the government has approved a 15% performance-based variable incentive for the state-owned enterprises. The Finance Ministry announced it today. In keeping with the government pay notification on the state-owned enterprises in 2019, the corporate allowances of SOEs was replaced with performance-based variable incentives ranging from 15% to 50% of the revised basic salary to enhance the performance of SOEs. As per the notification, 15% for all SOEs was approved considering the impact of the pandemic and the efforts made by the SOEs to remain in business during such time. As part of their support towards persons with disabilities, the United Nations office in the country has been initiating various activities within their premise. This, they say, is to create a barrier-free environment for the independence, convenience and safety of people with disabilities. UN Bhutan says they are also hopeful other agencies will be encouraged to do the same and contribute towards making offices in the country accessible for everyone. Walking ramps have been installed at most places in the UN office at Kawagyangsa. The office now also has handrails, designated restrooms, elevators, and wide open entrances to cater to persons with disabilities. A big part of what the UN is doing is making sure that we are an efficient organisation. But today we also are showing many people that we want to be very positive towards those that are disabled. So we have implemented a number of things to help people who are blind or people who have handicaps have easier access to the United Nations. He added the organization has also decided not to discriminate people based on his or her disability when recruiting staff. The Disabled People's Organization says such moves will definitely encourage persons with disabilities not to lose hope and mitigate the challenges they currently face. སྤྱིར་བཏང་གི་ང་བཅས་ར་ག་ཏེ་ར་འབད་དེ་འབད་རུང་ད་དཔེར་ན་ལཱ་གཡོག་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལཱ་གཡོག་ནང་ལུ་ཏེ་དབང་པོ་སྐྱོན་ཅན་ཚུ་ཡང་བཅའ་མར། For instance, if there is a vacancy, even if a person with disability wants to apply, they don't get the opportunity. For example, if the office where he's going to work is not located on the ground floor and the building doesn't have a working elevator, a person who relies on a wheelchair cannot work there, even if he qualifies for the job. So, because of the environment, he lands up not getting the job. རང་བཞིན་གནས་སྟངས་དང་དེ་ལས་ཁོ་གི་མཐའ་འཁོར་གནས་སྟངས་ལས་བརྟེན་ཏེ་གིས་སྦེ་ཏེ་གོ་སྐབས་མ་ཐོབ་པའི་གི་དཀའ་ངལ་ལེ་ཤ་ར་ཡོད། ས་གནས་ག་ཏེ་ར་འགྱོ་སྟེ་འབད་ཟེར་ཅི་རུང་ར་ཏེ་ང་བཅས་ར་ We face difficulties wherever we go. For instance, if we go to hospital and banks, it's difficult for us. I cannot see properly. I cannot read small letters, so it is very inconvenient for me to get the information. ཡང་ལ་ལུ་ཐོ་ཕོག་མི་འདི་ཚུ་འདི་ ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་གེ་ལགས། As part of this initiative, the UN House also recently launched a solar rooftop. The solar rooftop will allow the office to generate its own electricity, which will save them a lot of money. The UN Bhutan office has also turned to using electric vehicles. All of these, they say, will also contribute in preserving the environment. Pema Selden Tsering, BBS News. The Sokporong Menchu, or medicinal spring water, in Dongmen Gewog of Pemagatshel is known in the community for its healing properties. But not many can reap its benefits, as getting to the spring water remains a challenge. Moreover, the area needs proper facilities to encourage visitors. Today, it takes almost 3 hours on foot to reach the Sokporong Menchu from the road point, and there is no proper path leading to the site. At the spring water, the source is hidden under stones. It's dirty and the only cement bathtub covered with bushes. The Menchu cures skin diseases and urinary tract infection. It also heals bleeding disorders. We visit the place just to soak in the Menchu. So if we have a road, we can plan the trip for a longer duration. We used to visit the mineral spring water, but these days, since we do not have horses to carry our loads, transportation is a challenge. We want to visit again if road is constructed till the site. It would benefit visitors from across the country if the government and the Gewog administration could clear a road till the Menchu and construct shelters. The road will also help those who own land along the river. Villagers added, due to the remoteness of the Menchu coupled with lack of proper facilities, the number of visitors is declining. The Gewog administration is aware of the situation. The Menchu is located in the middle of a forest, which is quite far. There is no proper shelter for visitors to stay overnight. That's why not many visit the place. Nevertheless, the Gewog officials are discussing the matter. We are looking at what facilities to construct and hope people will share their ideas as well. There is also a plan to study the benefits of the Menchu with support from the National Institute of Traditional Medicine soon. And regarding the site development, for now, the office hopes to include the works in the next five-year plan. For Thinley Dorji in Pemagatshel, this is Pasang Dorji for BBS News. A recap of our main stories. Frontliner who breached quarantine protocols tests positive for COVID-19. Government lifts lockdown in southern border towns except for Phuentsholing. And Finance Ministry approves 15% performance-based variable incentive for SOEs. Well, that's all we have from the newsroom today. Thanks for watching. You can also read our stories on www.bbs.bt. We are on Facebook, Twitter, Instagram, and YouTube as well. Goodbye and stay safe. The Ministry of Labour and Human Resources notifies that in view of the suspension of entry of expatriates in the country, the approval of foreign workers is suspended with immediate effect until the suspension of entry is lifted. Furthermore, since the border towns are under lockdown, the employers of foreign workers are requested to retain them at work sites to ensure that they are not stranded at border exit points. For further clarification, please contact the Department of Labour at 02-339 922 during office hours. The Bhutan Broadcasting Service would like to announce vacancies for three security guards. Interested nationals aged between 25 to 39 years, holding security training certificate and preferably ex-armed personnel may apply along with all relevant documents to HR section within 4th of May 2021. Please note that the candidates must produce all documents in original during the time of selection interview. For more details, please log on to our website www.bbs.bt. The Royal Insurance Corporation of Bhutan thereby notifies its valued clients that the motor vehicle insurance should be always in the name of the owner of the vehicle. Therefore, RICB urges all motor vehicle owners to check your insurance documents and accordingly update the insurance policies should they be in name of someone other than the current owner of the vehicle. Thereafter, they request all the clients to update your insurance policies as and when there is a change in the ownership of a motor vehicle. The Phuentsholing Thromde and the peripheral areas are currently under the lockdown. The monthly meter reading and billing for the following areas under Phuentsholing has not been completed due to the lockdown. BPC would like to inform our valued customers that the meter readings in the above areas are suspended. The meters shall be read only after the movement restrictions are lifted. The bills will be prepared and delivered to customers based on the consumption as per the actual meter reading by providing the applicable block tariff advantage. The College of Natural Resources re-invites sealed bids from eligible bidders for the supply of the server and its accessories and network and ICT accessories. For further details, please visit www.cnr.edu.bt. It has been noticed that many Bhutanese citizens are being informed via calls routed through WhatsApp, Viber, Telegram and other apps, informing them about lottery wins and asking them to share their bank details and other information with the callers. Therefore, the Bhutan National Bank requests you to be mindful that sharing such details, especially your CID number, bank account number, mobile number or numbers, OTPs and et cetera, can result in handing over the control of your banking app to the scamsters, which will lead them to siphon off your bank balance. Please secure your devices and avoid unauthorized transactions. The Gelephu Thromde notifies the land lessees of the Industrial Service Center in Gelephu Thromde to settle the monthly land lease rental dues within 30th of April 2021. Failure to settle the dues within the given timeline shall result in discontinuation of water and electricity services without any further notification. Henceforth, the Thromde shall not provide any reminder notice with regard to monthly payment of the land lease rents, and water and electricity services will be disconnected automatically without any notification if land lease rents are not paid consecutively for 2 months. Reconnection charges of both water and electricity will have to be borne by the lessees. The Bhutan Telecom Limited is offering 10% bonus on every mobile voice and data recharge made via bNEO. Please register for bNEO using either My BT app or by following the link http://vas.bt/. bNEO services can be accessed from My BT app or by dialing USSD code *111# once your registration is complete. bNEO has additional benefits such as cash in and cash out. You can transfer your money from your bank account to your bNEO account via My BT app, and you can also use mPay and mBob to add money to your bNEO account. For details, please log on to www.bt.bt or call 1600. Mr. Chairman, Deputy Secretary General of the United Nations, members of the Commission, distinguished delegates, ladies and gentlemen. I bring you warm greetings and good wishes from Their Majesties the Kings, the Royal Government, and the people of Bhutan. It is a great honor and a privilege to address the 54th session of the Commission on Population and Development. I am confident that the objectives and goals of the Commission will be fulfilled under the dynamic leadership of the Chair, Ambassador Yamdeyagho Eric Thiar of Burkina Faso. Excellencies, ladies and gentlemen, global initiatives to advance women's rights, to promote their social and economic development have yielded significant results in the last 25 years since the ICPD. Maternal mortality has dropped by nearly half and contraceptive use is higher than it has ever been. Expanded access to antiretroviral therapy and declining incidences of HIV infections has greatly reduced the number of HIV-related deaths. The introduction of the HPV vaccines has addressed the pertinent public health problem of preventable diseases such as cervical cancer and reduced the suffering caused by this disease. Furthermore, the global gender gap in education has narrowed. Women are rising to the top of their fields and their political participation worldwide continues to grow. As we celebrate these achievements, we must recognize the challenges that remain. Too many women and girls around the world are still marginalized, living at or below the poverty line, with far too little control over their reproductive health and choices. Maternal mortality is still a leading cause of death, and gender equality and women's rights continue to remain a global issue. The COVID-19 pandemic has deepened and perpetuated inequalities and vulnerabilities for women and girls, highlighting gaps in policies and systems. The implementation of lockdowns has escalated domestic violence, sexual exploitation, and adolescent pregnancy. Healthcare systems have failed to provide reliable maternal and neonatal services. Additionally, loss of jobs, precarious economic situations, food scarcity, increased domestic work burden, parenting stress, and limited opportunities to seek help have led to poorer mental health outcomes among women and girls. The socio-economic impacts triggered by the COVID-19 pandemic clearly illustrate the connectedness of development concerns related to women. One broken link can threaten the whole chain of progress on women's issues. To shift the dynamics by 2030, we need to move beyond counting, quantification, and assessment efforts. Now is no longer the time to ask whether there is a problem. Now is the time for solutions. We need bold and courageous initiatives to inspire innovative actions to promote women's rights. The enormity of our challenge is to create a world in which women's equality is guaranteed, not granted. Excellencies, ladies and gentlemen, the momentum created by the ICPD has deeply influenced development in my country, Bhutan. Our commitment to provide universal access to sexual and reproductive health services and advance the rights and choices for women and girls has brought about significant changes and visible impacts. Today, our women and girls are healthier, better equipped to plan their families, and are living longer. Skilled birth attendance remains high, and more than 90% of women opt to deliver in health facilities rather than their homes. We have achieved gender parity in primary and secondary education, and female literacy has likewise improved. Perceptions about gender roles are rapidly changing. More women are actively involved in social and development programs and taking up leadership roles. Our development philosophy of gross national happiness is at the center of all policies, and programs. This index strives to include every woman, man, and child in the development process, where the happiness of the people should be the overarching measurement of a nation's progress. Economic growth is just one of the means to that end. It is the visionary leadership of His Majesty the King and the strength of Bhutan's commitment in government and civil society alike that has delivered such results for the people. While considerable strides have been made, we must admit that much more needs to be done. Access to quality health services that cater to women and girls' sexual and reproductive concerns requires greater attention, as it impacts every aspect of their lives. Women in rural areas, in particular, face vulnerabilities and lack opportunities to access comprehensive health services. The country is increasingly facing emerging challenges for our youth. Unmet need for modern contraception is high among adolescents. One third of all HIV infections are reported among 15 to 24-year-olds, and comprehensive knowledge on HIV AIDS remains low in this age group. Gender-based violence remains pervasive in my country as it is across the globe. I believe this to be one of the biggest barriers to peaceful and sustainable development. No effort must be spared to eliminate this evil. Excellencies, ladies and gentlemen, this year's theme, Population, Food Security, Nutrition and Sustainable Development, comes at a critical time. On a global scale, the COVID-19 pandemic has had profound impacts on healthcare systems, food security, and gender equality. Without urgent action, hundreds of millions more will face poverty and hunger. Lack of access to nutritious food will have lifelong health and developmental consequences for children, pregnant and nursing mothers from the most vulnerable and low-income families. Bhutan has not been completely immune to the pandemic's tragic effects. Despite Bhutan's small population and developing economy, the lessons we have learned in mitigating the destructive consequences of the virus may have wide-reaching implications for countries that have been severely affected by the pandemic. By virtue of dynamic and compassionate leadership, our small, landlocked country has managed to make it through the pandemic relatively unscathed so far. Aggressive and early preparation, along with a well-functioning health system, committed frontline workers, and open, honest, and transparent communication enabled the country to act swiftly and purposefully. This pandemic has highlighted the vulnerabilities of women and children, and precautions such as quarantine and lockdowns came with significant economic costs. However, this challenging time has also taught us the significance of multi-sectoral responses, combined efforts of all stakeholders, and the importance of placing people, especially vulnerable people, at the very center of our responses. Bhutan has successfully rolled out the first dose of the COVID-19 vaccinations to over 60% of her population with assistance from India. This gesture of goodwill from India is a shining example for the world to follow. It is imperative to ensure that vaccines are recognized as global public goods and that they are made equitably and fairly accessible to all countries. The pandemic is far from over, but we remain confident and resolute in our approach to leave no one behind. Excellencies, ladies and gentlemen, every member state has a stake in the discussions that will take place today. I am very optimistic that decisions taken will provide us with additional insights and inspire innovative actions to accelerate progress towards the ICPD Program of Action and SDGs. As you engage in critical conversation over the next few days, I encourage you to place the dignity of women and girls and compassion at the center of all responses. Global solidarity and your leadership is needed more than ever as you come together to address humanity's greatest challenges. I stand resolute and unwavering in my commitment to build a safer, happier, and compassionate world for our women, girls, men, and boys. I wish the 54th session of the Commission on Population and Development fruitful deliberations. I thank you for your attention. Thank you and བཀྲ་ཤིས་བདེ་ལེགས། It is 7:30 in the morning. The helicopter is about to take off from Paro International Airport. It is headed to Punakha. These are the locals of Lunana. They have been stuck in Punakha during the second nationwide lockdown. It's been over a month and they want to return home. So long as their family waits for their return, they have arranged gifts and essentials to take to their family. As the helicopter descends into the valley of Punakha to pick them up, the excitement knows no bound. They are finally going home. Choosing the road trip would mean a tiring 9-day journey on foot from the nearest road point. But they don't intend to wait any longer. གྱོན་ནི་ཁག་ཆེ་ཏོག་ཏོ་ཙང་ཙ་ར་ཨིན། དོན་མཁན་ཅིག་མེན་ན་ནཱ་ཡར་ཆང་དེ། དང་མི་དབང་མངའ་བདག་རིན་པོ་ཆེའི་སྐུ་དྲིན། གཉིས་པ་ཅིག། The service has been very beneficial to us in Lunana. We are grateful to His Majesty the King and the government. གནང་ནི་འདི་གིས་གནམ་མེད་ས་མེད་ཏེ་བཀའ་དྲིན་ཤིན་ཏུ་ཆེ་ཡི་ཟེར་ཞུ་ནི་ཨིན་ལགས། ཧེ་ལི་ཀོབ་ཊར་འདི་བཙུགས་སྦེ་ཏེ་ད་གཞན་ནམ་དགུན་གྱི་དུས་ཚོད་ཁར་ཡར་དང་མར་ཏེ་ད་གནམ་ཁཝ་རྐྱབ་སྦེ་ཨ་ནི་འབད་ནི་འདི་གིས་ལམ། It is hard, especially during winter, to walk. Thanks to the government, we do not have to face the difficulty now. It has become easier for us to travel because of the helicopter service. There were times when people even died while traveling on foot during winter. མར་འགྱོ་ནི་འདི་གིས་ཏེ་ང་བཅས་ག་ར་སྟབས་བདེ་ཏོག་ཏོ་ཏེ་ཨ་ནེ་སྦེ་འདུག་ལགས། ཏེ་ད་ཁཝ་ནང་འབད་བ་ཅིན་གནམ་མེད་ས་མེད་ཏེ་ད་ཧེ་མ་ཤི་རྐྱེན་ངན་བྱུང་ཨ་ནེ་སྦེ་འདུག་ལགས། Bhutan started the helicopter service in 2016. Besides responding to national emergencies, it also began catering to the needs of the highlanders. Since then, Lunaps have hired over 700 flights so far. It cost them more than 50,000 ngultrum per flight. Although this rate is already a subsidized amount, it is very uncommon for other locals except for highlanders to hire a flight to their village. Today, from hiring a helicopter to buying an expensive set of bow and arrow, they have it all. And for some, buying a house in the most expensive city in the country has become a possibility. Thanks to the most expensive fungus that grows in the wilderness of the Himalayas, the otherwise thriving lifestyle in the harsh adversities of mountains has begun to evolve at a pace not ever imagined. But the precious fungus is disappearing, perhaps faster than expected. With every passing year, the news of a poor harvest is becoming more and more common. And they know it won't be long before the prized fungus is completely gone. མངའ་བདག་རིན་པོ་ཆེ་གིས་ཏེ་འཕགས་པ་སྤྱན་རས་གཟིགས་ཀྱི་སྐུ་དངོས་ཀྱི་ཏེ་དངོས་གཞི་གི When His Majesty visited Lunana, he advised us not to rely entirely on cordyceps. His Majesty told us to educate our children and give equal importance to other agricultural activities. We were also told to preserve our age-old tradition of yak rearing. And when we think about it, we also feel that we really can't continue to depend on the fungus in the future. སོ་གི་ལམ་ལུགས་འདི་ཚུ་བདག་འཛིན་འབད་ཟེར་བཀའ་སློབ་དེ་ཡང་ལས་ཡང་དུ་གནང་ཡི། ད་ཧེ་མ་ཕམ་འདི་ཚུ་སྐབས་ཁར་ལ་ནོར་དང་ཨ་ནི་ད་འཚོ་བ་ནོར་ལས་བརྟེན་སྦེ་ཨ་ནི་སྦེ་ཏེ་ཆུ་གོ་ཏེ། Our parents depended entirely on yaks for livelihood. The life was not easy. If in the future the growth of cordyceps decreases, the highlanders like us will be affected the most. སྟབས་བདེ་སྡུག་གི་ཨ་ཙི་ཅིག་ཏེ་ད་སྐྱེ་མ་བཏུབ་སྦེ་ཨ་ནི་སྦེ་འབད་བ་ཅིན་ཏེ་ང་བཅས་ལ་ཁོངས་གསུམ་འདི་གནམ་མེད་ས་མེད་ཏེ་ད་སྐྱིད་སྡུག་སྦོམ་སྦེ་ར་ཕོག་ནི་ཨིན་པས་ལགས། ཏེ་ད། Maybe we will use our horses for visitors coming to our village for income, but the income wouldn't be as good as what we get now. སྐྱེ་སྦེ་ཏེ་ད་ད་རུང་ཨ་ཙི་ཅིག་ཏི་རུ་འདི་འོང་འབབ་ཨ་ནི་སྦེ་ཨ་ཙི་བཟོ་ནི་གི་ཏེ་ད་དེ་ཅིག་འདུག་ལགས། While people in highlands prepare their children to brace the future in ways they consider best, they also feel the need for more interventions. Otherwise, they fear that the luxury of being among the indigenous community will become the cause of losses to their future generation. Bhutan is not alone. Other parts of the Himalayan regions like Nepal, India and Tibet, whose communities are highly dependent on the fungus, have seen similar economic progress. In 2019, we had conducted a study in three districts of Kailash sacred landscape, and our study showed that for some collectors, the Yarchei Gumbo contribute as high as 90% of their cash income source. So there are other income sources as well in the high mountains, namely agriculture, livestock, trading, and the outmigration, the remittances. While these are the benefits shared among highlanders in the Himalayan countries, consequences have also made its presence alongside. Oftentimes, the disappearance of the fungus has been translated to just a loss of livelihood. But in reality, it is the replication of bigger and more serious predicaments. If the caterpillar is gone, then we are going to have two main and important far-reaching consequences. Consequence number one, plants that are dependent on moth pollination will gradually decline. And second consequence is the plants that are fed upon by moth and kept under control for so long, these plants are going to increase in proportion, and this will have a very bad impact on alpine biodiversity. For fungus, by nature, fungus is a natural decomposer. So if fungus is gone from the ecosystem, then in the alpine environment, there'll be a buildup of litter and plant debris. As such, this will gradually cause acute scarcity of water in alpine biodiversity while also polluting downstreams. Therefore, cordyceps need to be protected at all times. The International Centre for Integrated Mountain Development, ICIMOD, believes Bhutan has one of the best cordyceps harvesting practices. In Bhutan, laws allow only the residents of high altitude villages who own yaks to harvest cordyceps. contrary, other Himalayan countries like Nepal allows every household from adjoining districts to harvest the fungus. Fixed time period of Yacha Gumbu collection or the waste management system that Bhutan has got can be replicated here in Nepal as well. And some of the rural municipalities have already been implementing the fixed time period as well. The next thing that Nepal can learn from Bhutan is about the monitoring system. So during the collection period in Bhutan, there is quite a strict monitoring from the forest department, which is very much necessary here in Nepal as well. The third thing is about the auctioning of Yacha Gumbu, which would ensure fair and transparency. While over-harvesting has resulted in the disappearance and poor quality of the fungus, the unreliable climatic conditions have also contributed to the same. Based on my own experience in the Kailash Sacred Landscape, when I visited the field in 2018 and 2019, those years where you had a late snowfall. So when these communities, these collectors went to the collection site in the month of May, the area was largely covered by snow. So when the large area was covered by snow, definitely the number of harvest available was low. And when the snow melted in late, let's say, June, the quality of Yacha Gumbu was not really good, was quite a poor quality Yacha Gumbu. If the words of experts are to be believed, the yield of cordyceps is dependent on climatic parameters. However, Himalayan countries are challenged with a dearth of reliable data to assess whether these species are declining and why. At the national level, we would highly recommend that there is need to strengthen the research and development, because lack of climate information in the high mountains has made it difficult for the researchers to authenticate any findings. It is very important that concerned authorities like Department of Hydrology and Meteorology to install the instruments to read weather in the cordyceps collection sites. The cordyceps seasons vary every year depending on the weather conditions and the climate factors. Although not many, Bhutan has managed to formulate some rules and regulations on cordyceps. The laws regulate the collection, harvesting, and marketing of precious fungus. But are they enough to make the fungus thrive? The question persists. Things are seen not very sustainable. And one thing that I feel we should explore is the possibility of farming it. This is, I think, being tried in other countries. Why not we try it also? But then now just trying, I mean, saying is easy, but doing is difficult. So while trying to explore possibility of farming, we need to have enough resources to research whether, firstly, whether we can do farming. Secondly, whether the farmed cordyceps will be equally good in quality like the one in the wild. Even with some of the best practices, as they say, it has become a challenge for Bhutan to implement the laws. Particularly monitoring illegal harvesters and invaders from across the border has put the lead agencies in the country in a difficult situation to make monitoring a comprehensive one. That itself is a challenge for the Department of Forest to actually monitor and, you know, manage this illegal or the, I mean, or the poachers, to manage the poachers. So we do have guidelines and things, but then I think we also need to have some legal provisions to be developed for, you know, management of this illegal harvesters. Secondly, even for those who are eligible to harvest, I feel that we need to have mechanisms to not to uproot everything or not to, you know, actually wipe out everything in 1 year or two. We would highly recommend the government to have a proper management and the consistent monitoring system in place. Because researchers attributed the reduced growth to the lack of proper management and over harvesting la. Although the collection is well regulated, but monitoring is weak. And such lack of monitoring would contribute to over harvesting, which would lead to disruption in its ecology of cordyceps. Before cordyceps collection was legalized in 2004, highlanders were dependent on yak rearing. The animals were the main source of income. But today, the fungus has overtaken yak rearing as the main source of income. And with the fungus disappearing by the year, this raises a concern about highlanders' income sustainability. We are also trying to increase the agricultural opportunities by, for example, by supplying greenhouses for controlled agriculture. For the time being, tourism is badly, I mean, it's totally blocked by the pandemic. But then, in the long run, we need to improve tourism facilities in the highlands so that, you know, tourism also becomes an income resource for our highlanders. So similarly, even for electricity and other energy sources, if we can diversify, you know, the renewable energy opportunities in the highlands, so that way there will be other, some technocratic, you know, crafting opportunities for highlanders to again generate their income. Cordyceps existence should be linked with the ecosystem driven. You know, when we say everything in the mountains, they coexist together. So definitely when there is a decline in the yak population, then there is also a perception that the cordyceps in the highlands have drastically been reduced. In the face of such uncertainties, Bhutan is devising more plans and programs to give highlanders the means to earn a livelihood. The National Highland Development Program looks after such issues. It was identified as a program in the 12th Five-Year Plan to deliver a holistic set of targeted interventions to improve the livelihoods of highland communities in Bhutan. Yak is a very valuable animal. It doesn't exist anywhere in all the countries in the world. It is limited to few countries. Therefore, as a highly valued animal, and also looking at the number of animals that we have in the country, we should take advantage of this. We should target to a low volume, high value products, niche products for the high-end hotels, and also countries who really want to look at the organic products. Therefore, the highlanders, they have a huge opportunity in branding their products. Legalization of cordyceps has not only brought down the slaughter of yaks, but also brought about an element of equality among the highland communities la. Therefore, we would highly recommend the government to give importance to the Highland Development Flagship Program, and also the We recommend the government to consider providing allowances or incentives for the yak herders to remain them in their district. While debates on the gradual disappearance and quality of the fungi are ongoing, researchers and policymakers are finding ways to protect them. But one thing everyone knows is that the highlanders should be wary of the fact that if not taken care of, it won't be long the much prized fungus will disappear from the face of the earth. The Ministry of Labour and Human Resources notifies that in view of the suspension of entry of expatriates in the country, the approval of foreign workers is suspended with immediate effect until the suspension of entry is lifted. Furthermore, since the border towns are under lockdown, the employers of foreign workers are requested to retain them at work sites to ensure that they are not stranded at border exit points. For further clarification, please contact the Department of Labour at 02 339 922 during office hours. The Bhutan Broadcasting Service would like to announce vacancies for three security guards. Interested nationals aged between 25 to 39 years, holding security training certificate and preferably ex-armed personnel may apply along with all relevant documents to HR section within 4th of May 2021. Please note that the candidates must produce all documents in original during the time of selection interview. For more details, please log on to our website www.bbs.bt. The Royal Insurance Corporation of Bhutan thereby notifies its valued clients that the motor vehicle insurance should be always in the name of the owner of the vehicle. Therefore, RICB urges all motor vehicle owners to check your insurance documents and accordingly update the insurance policies should they be in name of someone other than the current owner of the vehicle. Thereafter, they request all the clients to update your insurance policies as and when there is a change in the ownership of a motor vehicle. The Phuentsholing Thromde and the peripheral areas are currently under the lockdown. The monthly meter reading and billing for the following areas under Phuentsholing has not been completed due to the lockdown. BPC would like to inform our valued customers that the meter readings in the above areas are suspended. The meters shall be read only after the movement restrictions are lifted. The bills will be prepared and delivered to customers based on the consumption as per the actual meter reading by providing the applicable block tariff advantage. The College of Natural Resources re-invites sealed bids from eligible bidders for the supply of the server and its accessories and network and ICT accessories. For further details, please visit www.cnr.edu.bt. It has been noticed that many Bhutanese citizens are being informed via calls routed through WhatsApp, Viber, Telegram and other apps, informing them about lottery wins and asking them to share their bank details and other information with the callers. Therefore, the Bhutan National Bank requests you to be mindful that sharing such details, especially your CID number, bank account number, mobile number or numbers, OTPs and etc., can result in handing over the control of your banking app to the scamsters, which will lead them to siphon off your bank balance. Please secure your devices and avoid unauthorized transactions. The Gelephu Thromde notifies the land lessees of the Industrial Service Center in Gelephu Thromde to settle the monthly land lease rental dues within 30th of April 2021. Failure to settle the dues within the given timeline shall result in discontinuation of water and electricity services without any further notification. Henceforth, the Thromde shall not provide any reminder notice with regard to monthly payment of the land lease rents, and water and electricity services will be disconnected automatically without any notification if land lease rents are not paid consecutively for 2 months. Reconnection charges of both water and electricity will have to be borne by the lessees. The Bhutan Telecom Limited is offering 10% bonus on every mobile voice and data recharge made via bNEWAL. Please register for bNEWAL using either My BT app or by following the link http://vas.bt/. bNEWAL services can be accessed from My BT app or by dialing USSD code *111# once your registration is complete.